ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་འདི་ད་རིས་བཙག་འཐུ་འབད་ཡོདཔ་ད་ཏེ་དེ་སྒང་ཆུ་ཁ་རྫོང་ཁག་གི་འཐུས་མི་སངས་རྒྱས་རྡོ་རྗེ་གིས་ཏེ་ཚོགས་རྒྱན་ཡོངས་བསྡོམས་25འབད་ས་ལས་13ཐོབ་སྟེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་གོ་ཚེ་རིང་ལགས་བཙག་འཐུ་གྲུབ་ཡོདཔ་ད་ཁོ་གིས་ཚོགས་རྒྱན་དགུ་ཐོབ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱི་གོ་གནས་ཀྱི་དོན་ལུ་འཐུས་མི་བཞི་དང་ཁྲི་འཛིན་འོགམ་གྱི་དོན་ལུ་ཡང་འཐུས་མི་བཞི་གིས་དོ་འགྲན་འབད་ནུག། དེ་དང་གཅིག་ཁར་ད་རིས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཡང་ཏེ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་10པའི་དོན་ཚན་18པའི་གི་དགོངས་དོན་དང་འཁྲིལ་ཏེ་གོ་གནས་དམ་བཅའ་གི་ངོས་ལེན་ཕུལ་ཡི། དོ་རུང་ཁོང་འཐུས་མི་ཚུ་གིས་སྲིད་ཚོགས་ཚུ་དང་འབྲེལ་གཏོགས་མེད་པའི་གི་མཚན་རྟགས་བཀོད་ཡོདཔ་མ་ཚད་མི་དབང་མངའ་བདག་རིན་པོ་ཆེ་ལུ་ཞབས་ཏོག་ཡང་ཕུལ་ནུག། ཏེ་ལས་རིམ་འདི་ནང་ལུ་རྒྱལ་ཡོངས་ཚོགས་འདུ་གི་ཚོགས་དཔོན་དང་ལྡོག་ཕྱོགས་འགོ་ཁྲིདཔ་དེ་ལས་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ཧེ་མའི་ལོ་ལྔ་གི་རིང་རྒྱལ་གཞུང་འབྲུག་གི་དགའ་སྡེ་ནང་ལུ་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་2500དེ་ཅིག་ཐོ་བཀོད་འབད་ནུག། ཏེ་ཁྲིམས་སྲུང་དགའ་སྡེ་དང་འཁྲིལ་བ་ཅིན་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་དེ་ཡར་སེང་འགྱོ་སྟེ་ར་འབད་རུང་གྱངས་ཁ་གི་ཐད་ཁར་ལུ་ཚ་གྱང་ལང་དགོཔ་མེད་ཟེར་ཨིན་མས། དོ་རུང་ཁྲིམས་སྲུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་ནང་འཁོད་རྩུབ་སྤྱོད་ལུ་བརྟེན་ཏེ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཁྲིམས་སྲུང་འགག་སྡེའི་སྡེ་ཚན་བརྒྱད་ཀྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2019ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་2481ལྷོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2019ལུ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་421དང་སྤྱི་ལོ་2020ལུ་476། དེ་ལས་སྤྱི་ལོ་2021ལུ་574དང་སྤྱི་ལོ་2022ལུ་སྙན་ཞུ་817ལྷོད་དེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་དུས་ཅི་ཟླཝ་གསུམ་གྱི་ནང་འཁོད་ལུ་ཡང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་193སྙན་ཞུ་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ནང་འཁོད་རྩུབ་སྤྱོད་དང་འབྲེལ་བའི་སྙན་ཞུ་འབད་མི་ཚུ་ལེན་ནིའི་དོན་ལས་རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་སོ་སོ་སྦེ་ར་བཙུགས་ཡོདཔ་ཨིན་མས། ཁྲིམས་སྲུང་བྱ་ངན་བཀག་ཐབས་ལས་ཚན་གྱི་གཙོ་འཛིན་འོགམ་དམག་སྤྱི་པ་སངས་རྡོ་རྗེ་གིས་སླབ་མི་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། དེ་ཡང་རྫོང་ཁག་དེ་ཚུ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་བྱ་ངན་འབད་མི་གི་གྱངས་ཁ་མཐོ་ཤོས་ཅིག་སྦེ་ཐོན་ནི་དེ་གིས་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ལ་ལུ་ཅིག་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་ལས་ཚན་ཚུ་ཡོདཔ་ཨིནམ་ད་མེད་མི་ཚུ་ནང་ལུ་ཡང་གཞི་བཙུགས་འབད་ནི་ཟེར་ཨིན་མས། ཏེ་གཙོ་འཛིན་འོགམ་གིས་སླབ་མི་ནང་སྡེ་ཚན་དང་ལས་ཚན་ཚུ་གིས་ཕོ་སྐྱེས་ཉམས་རྒུད་བྱུང་མི་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་བལྟ་དོ་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་སྡོད་སའི་ཁྱིམ་དང་བསླབ་སྟོན་གྱི་རྒྱབ་སྐྱོར་དགོ་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་བཏངམ་ཨིན་མས། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་ཡང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཁྲིམས་སྲུང་འགག་སྡེ་ལུ་ལྷོད་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཧོངས་ལས་སེམས་ཁམས་དང་འབྲེལ་བའི་ཉམས་རྒུད་བྱུང་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏང་མི་མས། དེ་ལས་ཨ་ལུ་ཚུ་ཨིན་པ་ཅིན་སྨན་ཁང་དང་སློབ་གྲྭ་ཚུ་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏང་དོ་ཡོདཔ་སྦེ་བཤད་ཅི། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་སྙན་ཞུ་གི་གྱངས་ཁ་ཡར་སེང་འགྱོ་མི་དེ་རྟགས་མཚན་ལེགས་ཤོམ་ཅིག་ཨིནམ་སྦེ་བཤད་ཅི། དེ་ཡང་ཉམས་རྒུད་བྱུང་མི་ཚུ་གིས་གདོང་ཁར་འཐོན་ཏེ་སྙན་ཞུ་འབད་དེ་ཞབས་ཏོག་ཚུ་ལེནམ་མས་ཟེར་ཨིན་མས། དེ་མེན་པ་ཅིན་གནད་དོན་དེ་ཚུ་སྙན་ཞུ་མ་འབད་བར་དེ་སྦེ་ར་ལུསཔ་མས་ཟེར་བཤད་ཅི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ཁོང་གི་ཧོངས་ལས་གནད་དོན་གྱི་དབྱེ་ཞིབ་ཚུ་འབད་དེ་ཉེས་རྩོད་དང་འབྲེལ་བ་ཡོད་པ་ཅིན་ཁྲིམས་སྲུང་ལུ་བཏངམ་ཨིན་མས། ཨིན་རུང་གནད་དོན་ཚུ་ཉེས་རྩོད་དང་འབྲེལ་བ་མེད་པ་ཅིན་བསླབ་སྟོན་དང་གཞན་མི་ཞབས་ཏོག་ཚུ་བྱིན་ཏེ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕུན་ཚོགས་གླིང་དང་རྩི་རང་སྤ་རོ་དང་སྤུ་ན་ཁ་དེ་ལས་བུམ་ཐང་ལུ་མི་སྡེའི་ཞབས་ཏོག་ལྟེ་བ་ཚུ་བཙུགས་ཏེ་ཡོདཔ་ཨིན་མས། ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་མི་སྡེའི་ཞབས་ཏོག་བྱིན་མི་སྦྱོང་བརྡར་འབད་མི་ཁས་བླངས་པ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་གི་རང་བཞིན་སོ་ནམ་སྡེ་ཚན་གྱིས་ཏེ་ཁོང་ར་གི་ཐོན་སྐྱེད་ཚུ་མཐོན་པོ་ལུ་ཡོད་པའི་གི་གནས་རིམ་ཆེ་བའི་ཟ་ཁང་ཚུ་གིས་ཁོང་གིས་བཀྲམ་མི་དང་འཁྲིལ་ཏེ་ལེན་མ་ཚུགས་པའི་གི་ཤུལ་མ་ད་རེས་ཐབས་ལམ་སོ་སོ་ཅིག་བཏོན་ཏེ་འདུག། ཏེ་དེ་ཡང་འཐུས་མི་16ཡོད་མི་སོ་ནམ་མཉམ་ལས་ཚོགས་པ་དེ་གིས་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་བཟོ་ནི་འགོ་བཙུགས་ཏེ་ཡོདཔ་ཨིན་མས། རང་བཞིན་སོ་ནམ་སྡེ་ཚན་འདི་མགར་ས་རྫོང་ཁག་ནང་རང་བཞིན་སོ་ནམ་གྱི་སྡེ་ཚན་སྦེ་ངོ་སྦྱོར་འབད་མི་འདི་སྡེ་ཚན་འགོ་དང་པ་ཅིག་ཨིནམ་ད་དེ་ཡང་སྤྱི་ལོ་2017ལུ་ཐིམ་ཕུག་གི་ཟ་ཁང་ཚུ་ནང་ཚོད་བསྲེ་ཚུ་བཀྲམ་ནི་སྦེ་གཞི་བཙུགས་འབད་ནུག། ཨིན་རུང་ཧེ་མའི་ལོ་ཚུ་ནང་ལས་ཟ་ཁང་ཚུ་གིས་ཁོང་རའི་ཐོན་སྐྱེད་གོ་བདེ་བཀལ་ནི་འདི་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་སྡེ་ཚན་འདི་གིས་ཚོད་བསྲེ་ཐེབས་ཐོན་མི་ཚུ་ཐོན་སྐྱེད་མ་འདྲཝ་ཚུ་བཟོ་དོ་ཡོདཔ་ཨིན་མས། ད་ང་བཅས་ཀྱི་ཚོད་བསྲེ་དང་དེ་ལས་གཞན་མི་འབྲུ་སྣ་དགུ་གི་རིགས་འདི་ཚུ་ཏེ་འདི་སྐམ་ཞིནམ་ལས་ཏེ་འདི་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་ལགས། ལ་ལུ་ཅིག་ང་བཅས་ཨིང་སྐད་ནང་འབད་བ་ཅིན་ཝེ་ལུ་ཅེན་ཟེར་སླབ་མས་པ། དེ་ལས་ཝེ་ལུ་ཨེཌ་འབད་སྦེ་ལགས། ཅིག་འབད་བ་ཅིན་ང་བཅས་ཀྱི་ཀེ་བ་ཨིན་མས། ཀེ་བ་འདི་ཅིཔསི་ནང་ལུ་བཟོ་ཞིནམ་ལས་དེ་སྦེ་པེ་ཀེ་ཇིང་རྐྱབ། དེ་ལས་ཀེ་རོཊ་ཨིན་མས་ལགས། ད་ལ་ཕུག་དམརཔོ་འདི་ལགས། ཨ་ནི་ཡང་ཏེ་ང་བཅས་ཀྱིས་འདི་ཀེན་ཌི་འདི་ཚུ་བཟོ་སྦེ་དེ་ལས་ཁོང་མི་འདི་ཚུ་ལུ་ཏེ་ཕར་ང་བཅས་ཀྱི་སྤ་རོ་གི་NPSC གཅིག་ཁར་ང་བཅས་ཀྱིས་ཁོང་དང་གཅིག་ཁར་སྦེ་ཏེ་ལཱ་འབད་ཞིནམ་ལས་ཁོང་འདི་ཚུ་ལུ་སྦྱོང་བརྡར་བྱིན་ཞིནམ་ལས་ཏེ་ད་ལས་ཕར་ང་བཅས་ཀྱིས་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་འབད་སྦེ་འདི་ཚུ་ཚོང་འབྲེལ་འབད་ནི་གི་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ཏེ་སྡེ་ཚན་འདི་གིས་ན་ཧིང་སྤ་རོ་ལུ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་དང་མཉམ་འབྲེལ་འབད་དེ་ཁོང་རའི་འཐུས་མི་བཞི་ལུ་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཏེ་ཨ་ནི་གི་གྲལ་ཁར་ང་ར་བཟུམ་ཅིག་འབད་རུང་ཡང་ཉིནམ་གསུམ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ཏེ་ཀེག་བཟོ་ནི་ཁ་ཟས་བཟོ་ནི་དེ་ལས་ད་ཨ་ནི་བཟོ་ནི་ནང་ལས་འབདཝ་ད་ཏེ་ཅིཔསི་བཟོ་ནི་ནང་ལས་འབདཝ་ད་ཏེ་ང་བཅས་ལུ་ཀེ་བ་སྤོ་བཀོ་ཞུ་ནི་ལས་ར་རོགས་བསྟུན་ཏེ་ར་ཨ་ནི་སྦྱོང་བརྡར་བྱིན་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ཏེ་རོགས་ནཱ་སོ་ནམ་གྱི་ཏེ་རོགས་སོན་ནཱ་ཏེ་ད་ཀོ་པི་གི་སོན་བྱོ་གི་སོན་ཏེ་ང་བཅས་ནཱ་གི་ཀ་གི་སོན་རོགས་ཨ་ནི་ཚུ་ག་ར་ཏེ་རོགས་དུས་ཅི་སྟོངམ་སྦེ་ར་གནང་ཡི་ཟེར་ཞུ་དོ་ལགས། ལོ་གཅིག་འོ་གཅིག་ར་ཏེ་ཨ་ཙི་ཅིག་སྤྲོ་དགའ་ཐོན་དོ་ཟེར་ཞུ་དོ་ལགས། དེ་ལས་ཅིཔསི་བཟོ་དེ་ལས་ཨ་ནི་ད་དཔེ་འབད་བ་ཅིན་བྱོ་ཕྱེ་སྨོ་ལགས། དེ་ལས་གེ་རེ་ཕྱེ་ཨ་ནི་ཚུ་གི་ཨ་ནི་ཀུ་ཀིསི་འདི་ཚུ་བཟོ། ད་ཨ་ནི་ལས་འགུལ་ཨ་ནི་མ་འདྲཝ་མ་འདྲཝ་བཟོ་སྟེ་ལགས། ཁོང་གིས་གནས་སྐབས་མ་འདྲཝ་མ་འདྲཝ་བཟོ་སྦེ་ཏེ་བཙོང་ད་ཡི་ལགས། ཏེ་ཨ་ནི་ཅིཔསི་འདི་ཏེ་ང་བཅས་ཀྱིས་ད་17ཌི་སེམ་བར་ནང་ཨིན་མས་ལགས། ད་ཨ་ནི་ན་ཧིང་གི་17ཌི་སེམ་བར་ནང་ཏེ་ལེགས་ཤོམ་སྦེ་འགྱོ་ཡི་ལགས། ཨ་ནི་བཙོང་ཚུགས་ཅི། ཏེ་ད་ནཱ་ལས་ཕར་ཚུ་ཏེ་བཙོང་ཚུགས་འོང་ཟེར་མནོ་བསམ་བཏང་དོ་ལགས། ཧེ་མ་དང་ཕྱདཔ་ད་མེན་ནི་ད་མང་སུ་ས་ཅིག་བྱིན་ཡི་ལགས། ང་བཅས་ལུ་འབོར་ཆེ་ཏོག་ཏོ་སྦེ་ར་གནང་ཡི། ཏེ་སབ་ཇི་ཚོང་འབྲེལ་འཐབ་ནི་འབད་རུང་ང་བཅས་ཀྱིས་ཧ་ལམ་ཅིག་གོ་སྐབས་ཐོབ་ཅི་ཟེར་ཞུ་དོ་ལགས། ནཱ་ལས་ཕར་ཚུ་གིས་འདི་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕར་དང་ཚུར་ལས་འཚོལ། ཏེ་གྲོགས་རམ་ཕར་དང་ཚུར་ལས་འཚོལ་ཞིནམ་ལས་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་འབད། ཏེ་ང་བཅས་སྡེ་ཚན་འདི་གནམ་མེད་ས་མེད་ཏེ་ཨ་རྟག་དང་ཕྱདཔ་ད་གནམ་མེད་ས་མེད་ཡར་རྒྱས་གོང་འཕེལ་བཏང་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་དམིགས་གཏད་འདི་འགྲུབ་ཚུགས་ནི་གི་དོན་ལས་རྫོང་ཁག་གིས་ཐོན་སྐྱེད་ཚུ་སྐམ་ནི་དང་འཐག་ནི་དེ་ལས་ཕྱེ་འཐག་ནི་དང་མར་ཁུ་བཙིར་ནི་བཟུམ་གྱི་འཕྲུལ་ཆས་མ་འདྲཝ་ཚུ་ཡང་མཁོ་སྒྲུབ་འབད་དེ་འདུག། ད་རུང་མགྱོགས་པ་ར་མེདཔ་ཐལ་མི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ཁ་སྟོད་རྒེད་འོག་ནང་ཐོན་སྐྱེད་མེ་ཊིག་ཊོན་20ཤོང་པའི་བསིལ་མཛོད་ཁང་ཅིག་ཡང་རྐྱབ་སྟེ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་དང་འཁྲིལཝ་ད་ཚོང་ལམ་མེད་མི་དང་ནད་འབུབ་ཚུ་ཐོན་མི་དེ་གིས་མི་ཚུ་སོ་ནམ་གྱི་ལཱ་ཚུ་འབད་ནི་ནང་དཔའ་ཞུམ་བཅུག་སྟེ་ཡོདཔ་ཨིན་མས། ཨིན་རུང་རྫོང་ཁག་གི་ཁ་ཐུག་ལས་སྡེ་ཚན་དེ་ལུ་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཚུ་བྱིན་ཏེ་ཟས་སྦྱོར་མེད་པའི་འབུབ་སྨན་ཚུ་ཡང་བཀྲམ་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབང་མོ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་རྩེད་ཐང་ནང་སྦེ་གནམ་ལྷ་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་རྩེད་འགྲན་དེ་བར་མཚམས་མ་ལེན་པའི་གི་ཧེ་མ་གནམ་ལྷ་FC་གིས་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་ལྔ་བཙུགས་ཏེ་རྒྱལ་ཁ་ཐོབ་ཅི། ཨིན་རུང་ཐིམ་ཕུག་རེ་ཝེན་FC་གིས་བར་མཚམས་ཀྱི་ཤུལ་ལུ་གོལ་གསུམ་ལས་བརྒལ་བཙུགས་མ་ཚུགས་པས། དེ་འབདཝ་ལས་ད་རེས་འགྲན་བསྡུར་དེ་ནང་ལུ་གནམ་ལྷ་FC་དེ་གནས་རིམ་དང་པ་དང་BFF ཨེ་ཀ་ཌེ་མི་FC་དེ་གནས་རིམ་གཉིས་པ་ནང་ལུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནངས་པ་ཉིནམ་ཆུ་ཚོད་2་ལུ་ཕུན་ཚོགས་གླིང་སི་ཊི་FC་དང་རྩི་རང་FC་གི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་དུས་ཡུན་ཆུ་ཚོད་24་གི་རིང་ཏེ་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་མོ་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་གསུམ་པའི་21་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཚིག་ལྷབ་ནི་དེ་ལས་གོ་གནས་གསརཔ་བསྐྱོན་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་རྟེན་འབྲེལ་བརྩི་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་ཏེ་མགྱོནམ་འགྱོ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་22་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐྱོན་ནི་དང་རིག་གནས་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་ཚིག་ལྷབ་ནི་དེ་ལས་སྡོད་གནས་སྤོ་ནི་དང་ཀླུ་ཐེབས་ཡོདཔ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་སྦྱིན་སྲེག་ཕུལ་ནི་དེ་བཟུམ་སྦེ་ར་བང་མཛོད་ཁ་ཕྱེ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་8་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་ཏེ་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100་གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24་གི་ཉིན་མ་ཆུ་ཚོད་12་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111 དང་ཡང་ཅིན་ཐད་ཀར་ཨང་100་2 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་འཁོར་ཡོ་ཏོང་ལའི་བར་ན་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6་གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10་པ་དང་12་པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོཝ་རྒྱག་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོཝ་རྒྱག་ག་མ་རྒྱག་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོཝ་རྒྱག་དེས་ག་མ་རྒྱག་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི། བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན། བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་བོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་4པའི་ཚེས་9་སྤྱི་ཟླ་5པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་5པའི་སྤྱི་ཚེས་22་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་5པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་20སྤྱི་ཚེས་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་1760115དང་776011135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ང་བཅས་རའི་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབྱིན་ཟླ་3པའི་དབྱིན་ཚེས་2ལས་འགོ་བཙུགས་ཏེ་ཚེས་7ཚུན་ཚོད་ཉིན་གྲངས་དྲུག་གི་རིང་ཀྲོང་གསར་རྫོང་ཁག་གི་གནམ་ཕྱི་སྐོར་ཕུ་རྒེད་འོག་ནང་ཞབས་ཐང་སྦེ་ལམ་འགྲུལ་གནང་སྟེ་ལུས་འབྲེལ་ལས་སྤེལ་བའི་གི་ནད་གཞི་ཨེཆ་ཨའི་ཝི་ཨེཌསི་དང་སྐྱོ་གཅིན་བཀག་ཐབས། གཟུགས་ཁམས་འཕྲོད་བསྟེན་དང་ཨམ་སྲུ་ལོ་ན་ཆུང་ཀུའི་སྒང་ལས་ཨ་ལུ་སྐྱེ་མི་ལུ་ཉེན་ཁ་ཡོད་པའི་གི་སྐོར་ལས་གོ་བ་བརྡ་སྤྲོད་དང་བསླབ་བྱ་ཚུ་གནང་ནི་གི་དོན་ལུ་བྱོན་གནང་ཡི། ཏེ་མི་དབང་རྒྱལ་ཡུམ་མཆོག་གིས་དེ་སྦེ་བྱོན་ཏེ་གོ་བ་བརྡ་སྤྲོད་གནང་དགོ་པའི་གི་དམིགས་ཡུལ་གཙོ་བོ་ར་རྫོང་ཁག་དེ་གི་གཡུས་ཚན་ལ་ལུ་ཅིག་ལྟ་བཤལཔ་ཚུ་ལམ་འགྲུལ་འབད་སའི་གི་ས་ཁོངས་ཅིག་ཨིན་པའི་ཁར་གཡུས་ཚན་ལ་ལུ་ལྟ་བཤལ་འབད་སའི་གི་ས་ཁོངས་གཙོ་བོ་ཅིག་འབདཝ་ལས་བརྟེན་ཏེ་མི་སེར་ཉམ་ཆུང་ཚུ་ལུས་འབྲེལ་ལས་སྤེལ་བའི་གི་ནད་གཞི་ཐོབ་ནི་གི་ཉེན་ཁ་ཚུ་ཡོདཔ་མི་དབང་རྒྱལ་ཡུམ་ཨ་ཞེ་མཆོག་གི་ཐུགས་ལུ་ཚ་གྱང་བཞེས་ཡོདཔ་ལས་བརྟེན་ཏེ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་གོ་བ་བརྡ་སྤྲོད་གནང་ནི་གི་དོན་ལས་ལས་རིམ་དང་པ་ར་དབྱིན་ཟླ་3པའི་དབྱིན་ཚེས་3ལུ་སྟོང་སྟོང་ཕལ་གྱི་མི་སེར་ཚུ་དང་གཅིག་ཁར་མཇལ་འཕྲད་མཛད་གནང་ཡི། ནད་གཞི་ཨེཆ་ཨའི་ཝི་ཨེཌསི་ད་རེས་ང་བཅས་ར་རྒྱལ་ཁབ་ཅིག་ནང་མེན། འཛམ་བུ་གླིང་འདི་ནང་ལུ་ག་ཏེ་འབད་དེ་འབད་རུང་ར་ཏེ་ནད་གཞི་ཨེཆ་ཨའི་ཝི་ཨེཌསི་གིས་དབུལ་ཕོངས་ཀྱི་སྡུག་བསྔལ་མྱོང་བ་གིས་མ་ཚད་ཏེ་ཕམ་མེད་པའི་གི་དྭ་ཕྲུག་ མང་རབས་ཅིག་ལུས་ཏེ་སྦེ་ཡོད། ཏེ་འདི་དཀའ་ངལ་སེལ་དགོ་པ་ཅིན་རྩ་བ་ར་ཏེ་གཞུང་ཞབས་ལས་སྲིད་བྱུས་དང་ཏེ་འཆར་གཞི་འདི་ཚུ་ག་དེམ་ཅིག་ལེགས་ཤོམ་ཡོད་དེ་འབད་རུང་ར་ཏེ་མི་སེར་ཚུ་གིས་ལག་ལེན་ལེགས་ཤོམ་སྦེ་མ་འཐབ་པ་ཅིན་ཏེ་ང་བཅས་ར་འདི་སྡུག་བསྔལ་དང་དཀའ་ངལ་འདི་སེལ་ནི་འདི་ལུ་གནམ་མེད་ས་མེད་ཀྱི་ལཱ་ཁག་འོང་ནི་མས། ཏེ་འདི་རྩ་བ་ར་ཏེ་མི་སེར་ཚུ་གི་སྤྱོད་ལམ་བསྒྱུར་བཅོས་འདི་ཏེ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་སྦེ་ཨིན། དེ་ལས་མི་དབང་རྒྱལ་ཡུམ་མཆོག་གིས་ཁོང་མི་སེར་དང་སློབ་ཕྲུག་ཚུ་ལུ་གསལ་བཤད་འབད་མི་ཚུ་ཁོང་གིས་ག་དེམ་ཅིག་ཧ་གོ་ཚུགས་ཏེ་ཡོདཔ་ཨིན་ན་གཟིགས་ནི་གི་དོན་ལུ་དྲི་བ་ཚུ་བཀོད་དེ་སྦེ་བརྟག་དཔྱད་མཛད་གནང་ཡི། སྐུ་ལས་དང་པ་ར་དམ་ཚིག་གི་སྐོར་ལས་བསྟེན་དགོ་ཟེར་གསུངས་ཏེ་ལགས། དེ་གཉིས་པ་ལས་ལྷོད་དེ་ཏེ་ལུས་འདུག་ག་ལྷོད་ལྷོད་འབད་བ་ཅིན་ཏེ་དེ་གིས་ཏེ་སྟབས་མ་བདེ་ཟེར་ཞུ་ནི། ཏེ་གསུམ་པ་ལུ་ཏེ་ཨ་ལུ་ཕར་ནང་འབད་རུང་ཏེ་བཟའ་ཚང་གི་བཀྲ་མ་ཤིསཔ་ག་ནང་སོ་འབད་བ་ཅིན་ཏེ་ཨ་ལུ་ཡང་འབྱུང་། ཏེ་ཁྲག་གི་ནང་ལས་འབྱུང་། ཏེ་ལྕགས་ཀྱི་ནང་ལས་ཕར་ཚུར་བཙུགས་པ་ཅིན་ཁབ་ཀྱི་ནང་ལས་དཔེ་འདི་འབྱུང་ཟེར་ནཱ་ལས་གསུངས་ཏེ་ལགས། མོ་དེ་བཏུབ་སྟེ་གོ་ཡི་ལགས། ད་མངམ་གིས་ར་གོ་ཡི། སློབ་ཕྲུག་ཚུ་ཅིག་གིས་ལེགས་ཤོམ་སྦེ་ཤེས་ག་ད། དྲི་བ་ཡོད་ག། HIV ཨེཌསི་འདི་འགོ་དང་པ་ར་རྒྱལ་ཁབ་ག་ཏེ་ལུ་ཐོབ་སྟེ་འབྲུག་རྒྱལ་ཁབ་ནང་ལུ་ནདཔ་ག་གིས་འབག་འོང་ཨིན་ན་གི་སྐོར་ལས་དུམ་གྲ་ཅིག་གསུང་གནང་པ་ཅིན་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ནཱ་ལུ་རྒྱལ་ཁབ་ག་ཏེ་ལས་སྦེ་ང་བཅས་ནཱ་རྒྱལ་ཁབ་ནང་ལུ་མི་ག་དང་ག་གིས་སྐྱེ་སྐྱེཝ་ཨིན་ན་འདི་རྩ་ལས་ཁག་མི་ཆེ། གཙོ་བོ་ར་ང་བཅས་ར་གི་བཀག་ཐབས་འདི་ག་དེ་སྦེ་ཐོབ་ཨིན་ན། འདི་ཚུ་བཀག་ཐབས་ག་དེ་འབད་ན། ཏེ་ང་བཅས་ར་ནཱ་ལུ་འབྲུག་རྒྱལ་ཁབ་ནང་ལུ་ད་ལྟོ་མི་གྲངས་ག་དེམ་ཅིག་ཡོདཔ་ཨིན་ན། ཏེ་འདི་ཚུ་ལུ་ཏེ་བཀག་ཐབས་འདི་ག་དེ་འབད་ན། ཨ་ནི་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། གཙོ་བོ་ར་བཀག་ཐབས་ཟེརཝ་ད་ལུ་ད་ང་བཅས་ར་གི་དང་པ་འདི་ཏེ་ཐ་དམ་ཚིག་བསྟེན་ནི་འདི། གཉིས་པ་འདི་ཡང་ལུས་འབྲེལ་རྩ་ལས་མ་འབད་བར་གལ་སྲིད་ག་དེམ་ཅིག་སྦེ་ད་འཐུས་ཤོར་ནི་མས། ལུས་འབྲེལ་འཐབ་དགོཔ་འགྱོ་ནི་མས་ཟེར་བ་ཅིན་ཕོ་མཚན་ཤུབས་འདི་ལག་ལེན་འཐབ། ཏེ་གཙོ་བོ་ར་ང་བཅས་ནད་གཞི་HIV ཨེཌསི་འདི་མི་འདི་གདོང་བལྟ་སྟེ་གཟུགས་བལྟ་སྟེ་སྦེ་ང་བཅས་ཀྱིས་ནད་གཞི་HIV ཨེཌསི་ཐོབ་ག་མ་ཐོབ་ཟེར་རྩ་ལས་དེ་སྦེ་སླབ་མི་ཤེས། ཨིན་ཅི་མིན་ཅི་ངེས་པར་དུ་ཁྲག་འདི་བརྟག་དཔྱད་འབད་དགོ། ཏེ་དེ་འབདཝ་ད་ལུ་ད་ལྟོ་ཁྲག་བརྟག་དཔྱད་འབད་དགོ་ཟེརཝ་ད་ལུ་ད་ང་ད་ལྟོ་ནཝ་མས། ད་ཁྲག་ཅིག་བརྟག་དཔྱད་འབད་དགོ་པས་ཟེར་མེན་པར་འབད་ཞིནམ་ལས་ཁས་བླངས་ཀྱི་ཐོག་ང་ད་ནད་གཞི་HIV ཨེཌསི་ཙམ་ཅིག་མེན་ཏེ་གྲང་བ་གྲང་བཞི་ཡང་ཐོབ་ལེ་ཤ་ཅིག་ར་ཡོད། ང་བཅས་ར་ཨ་ནི་གྲང་བ་གྲང་བཞི་འདི་ཚུ་གིས་ང་བཅས་སྨན་བཅོས་འདི་ཚུ་ཁར་ལུ་མ་འབད། ངོས་འཛིན་འདི་ཚུ་ཁར་མ་འབད་བ་ཅིན་འདི་ཡུན་རིངམོ་སྦེ་འབདཝ་ད་ལུ་ང་བཅས་གཟུགས་ཀྱི་སྟོབས་ཤུགས་ནུས་ཤུགས་འདི་ཚུ་མེདཔ་བཏང་ཞིནམ་ལས་འདི་ལས་བརྟེན་ཏེ་ནད་གཞི HIV ཨེཌསི་ཐོབ་ཨིན། ཏེ་ཨ་ནི་འབདཝ་ད་ལུ་རྩ་བ་ར་སེམས་ཁར་བཞག་དགོཔ་འདི་བཀག་ཐབས་འདི། བཀག་ཐབས་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་འབདཝ་ད་ལུ་ད་རིས་ནཱ་ཁྱོད་འཛོམས་མི་ཚུ་གིས་ནཱ་མ་ལྷོད་མི་ཚུ་ལུ་མི་དབང་རྒྱལ་ཡུམ་མཆོག་ནཱ་བྱོན་ཏེ་སྦེ་ཏེ་གསལ་བཤད་གནངམ་ད་ལུ་ཨ་ནི་སྦེ་གནང་དེས་ཟེར། ད་ང་བཅས་ར་ཨ་ནི་འབད་དགོཔ་འདུག་ཟེར་བསླབ་བྱ་འདི་ཅིག་ཅིག་ཕར་ཚུར་སྤེལ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་སྦེ་ཨིན། དེ་ཅིག་ཧ་གོ་དགོཔ་འདི་ཨ་ནི་ནད་གཞི་འདི་སྨོ་ཐིམ་ཕུག་རྒྱལ་ས་ལྟེ་བ་རྐྱངམ་ཅིག་མེན། ཕུན་ཚོགས་གླིང་ཁྲོམ་སྦོམ་ནང་རྐྱངམ་ཅིག་མེན། ང་བཅས་ནཱ་རྫོང་ཁག་20ནང་ལས་མར་ཨ་ནི་ནད་གཞི་འདི་ཐོན་སོ་ནུག་ཟེར་སླབ་ནི་སྦེ་ཨིན། ཏེ་ད་རིས་ནངས་པ་ཅིག་ནཱ་ཊུ་རིསིཊ་གི་ལཱ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས་སྨོ། ཏེ་འདི་འགོ་འདི་ང་བཅས་སེམས་ཡང་དགའ་ཡི། ཏེ་མ་དངུལ་ཅིག་ཐོབ་ནི་མས། ཏེ་འདི་དང་གཅིག་ཁར་ཨ་ཙི་འདྲཝ་མ་འདྲཝ་རེ་ཐོབ་ནི་ཡོད། ཏེ་ག་ཅི་སྨོ་ཟེར་བ་ཅིན་འདི་ང་བཅས་སེམས་སྒྲིང་སྒྲིང་སྦེ་མ་སྡོད་པར་ཏེ་སྤྱོད་ལམ་འདི་དག་ས་སྦེ་མ་སྡོད་པར་ཏེ་ག་ཧེ་ཧེ་ལུས་འབྲེལ་འབད་ཨ་ནི་འབད་བ་ཅིན་འདི་ཐོབ་ནི་གི་ཉེན་ཁ་གནམ་མེད་ས་མེད། ཏེ་རང་གཅིག་གིས་ཐོབ་པ་ཅིན་ཁྱེད་ཕྱི་ཁ་ལས་འབད་རུང་ནཱ་ཡོད་དེ་འབད་རུང་ཕྱི་ཁ་གཅིག་གིས་ཐོབ་སོང་པ་ཅིན་རང་བཟའ་ཚང་ནང་ན་སྤེལ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཡོད། ཨ་ནི་འབད་ནི་འདི་གིས་སྤྱོད་ལམ་འདི་དག་ས་འབད་དགོ། ཏེ་འདི་འབད་མ་ཚུགས་ཨིན་ཅི་མིན་ཅི་ཨ་ནི་ཀོན་ཕོ་མཚན་གྱི་ཤུབས་འདི་ལག་ལེན་འཐབ་དགོ་ཟེར་ཨ་ནི་སྦེ་གསུངམ་མས། གླིང་ཨ་ནི་ནད་གཞི་འདྲཝ་མ་འདྲཝ་སྐོར་ལས་ལེགས་ཤོམ་སྦེ་ཧ་གོ་བ་ཅིན་ཏེ་ཁྱོད་ར་ལུ་ཕན་ཐོགས་པས། ཁྱོད་རའི་བུ་ཚུ་ལུ་ཕན་ཐོགས་པས། ཨ་ནི་ཟེར་ཏེ་ཁྱེད་ཕམ་ཚུ་གིས་ལེགས་ཤོམ་སྦེ་བསླབ་བྱ་ཚུ་སྤྲོད་དགོ་པས་འབད་བ་ཏེ་གོ་ཤིག། ནད་གཞི HIV ཨེཌསི་ཡོད་ག་མེད་ག་ཁྱོད་ར་ཅེཀ་རྐྱབ་ཚུགས་པ་ཅིན་ལེགས་ཤོམ་མས། ཏེ་གོ་ཤིག། མ་ཤེས་པ་འདི་ཤེསཔ་འཐབ། དེ་ལས་མི་དབང་རྒྱལ་ཡུམ་མཆོག་དང་ཕྱག་ཞུ་མི་ཚུ་གིས་སྟོང་སྟོང་ཕུད་ལས་དུས་ཡུན་ཆུ་ཚོད་3གྱི་རིང་ལམ་འགྲུལ་གནང་སྟེ་སྦེ་ལྗང་བུ་ལུ་བྱོན་གནང་ཡི། ཏེ་ལྗང་བུ་ལུ་བྱོན་པའི་གི་བྱོན་ལམ་ཁར་མི་སེར་ཚུ་གིས་མི་དབང་རྒྱལ་ཡུམ་མཆོག་ཁོང་གི་གཡུས་ཁར་བྱོན་གནང་མི་གི་དགའ་བསུ་ལུ་བྱོན་ཞུ་འབད་མི་ཡང་ལེ་ཤ་མཐོངམ་ཨིན་མས། ཨ་རྒས་ནཱ་ལས་ཨིན་ནོ་ཤིག། ནཱ་ལས་ར་ཨིན་ན། དེ་ལས་མི་དབང་མཆོག་དང་ཕྱག་ཞུ་མི་ཚུ་གིས་སྟོང་སྟོང་ཕུད་ལས་དུས་ཡུན་ཆུ་ཚོད་3གྱི་རིང་ལམ་འགྲུལ་གནང་སྟེ་ལྗང་བུ་ལུ་ཕེབས་ཞིནམ་ལས་ མི་དབང་མཆོག་གིས་གཡུས་དེ་ནང་གི་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་ཡི། ཏེ་ད་རེས་ནཱ་ང་བཅས་ར་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ཏེ་དེ་བཟུམ་སྦེ་བྱོན་དགོ་པའི་གི་གནད་དོན་འདི་གཙོ་བོ་ར་ཏེ་ཁྱོད་མི་སེར་ཚུ་ལུ། ཏེ་མགོན་པོ་རྡོ་རྗེ་གིས་ནད་གཞི་HIV་ཨེཌསི་གི་སྐོར་ལས་མི་སེར་ཚུ་ལུ་གསལ་བཤད་དང་གོ་བ་བརྡ་སྤྲོད་ཚུ་འབད་ཚར་བའི་ཤུལ་ལས་སློབ་ཕྲུག་བུ་ཚ་ཚུ་གིས་མི་དབང་རྒྱལ་ཡུམ་མཆོག་ཐུགས་སྤྲོ་བ་འབྱུང་ནི་གི་དོན་ལུ་ཁོང་ར་གི་སློབ་གྲྭ་གི་ཐབ་གསརཔ་བསོད་ནམས་ཚེ་རིང་གི་སྐོར་ལས་ཚིག་བཟོ་སྟེ་ཡོད་མི་ཞབས་ཁྲ་འདི་འཐེན་ཏེ་ཕུལ་ཡི། དེ་ལས་ཁོང་རྒན་ཤོས་ཚུ་གིས་ཡང་མི་དབང་རྒྱལ་ཡུམ་མཆོག་གིས་ཁོང་གི་གཡུས་ཁར་བྱོན་གནང་མི་གི་དགའ་ཚོར་ལུ་གླུ་གཞས་ཁག་དག་པ་ཅིག་ཕུལ་ཡི། ཏེ་མི་དབང་རྒྱལ་ཡུམ་མཆོག་གིས་དེ་ཁར་འཛོམས་ཡོད་མི་རྒན་ཤོས་ཚུ་ལུ་གུར་དང་དཀྱི་ར་དེ་ལས་མལ་ཆ་དང་ལམ་འགྱོ་དང་བཙུགས་ནི་གི་ཁཝ་ཚུ་གནངམ་མ་ཚད་ཁོང་སློབ་ཕྲུག་ཚུ་ལུ་གསུང་གི་ཀི་དེབ་ཚུ་གནང་ཡི། ད་ལྷབ་དགོ་པས་མས། ཀི་དེབ་ལེགས་ཤོམ་སྦེ་བཏུབ་གོ་ཤིག། ཀི་དེབ་ལེགས་ཤོམ་ད་ཏེ་ཁྱོད་ར་གིས་འདི་ལྷབ་ཚུགས་ད་གཅིག་གཅིག་ལས་ཏེ་ཀི་སྦེ་ལྷབ་མས། བཏུབ་གོ་ཤིག། ཏེ་ཀི་དེབ་ལེགས་ཤོམ་ལྷབ་ཚུགས་པས་པ་མས། བཏུབ་གོ་ཤིག། གཅིག་གཅིག་ལས་ཕར་ཚུར་ལས་ཉམས་སྦེ་སྦེ་ཏེ་ལྷབ་མས། བཏུབ་གོ་ཤིག། ད་ཅི་ང་བཅས་སླབ་དོ་བཟུམ་སྦེ་HIV་ཨེཌསི་ལོ། དེ་ལས་ནད་གཞི་འདྲཝ་མ་འདྲཝ་ཐོབ། ད་ཨ་ནི་འབདཝ་ད་ཏེ་ཁྱོད་ར་དང་བཟའ་ཚང་ལུ་ད་མ་ཉུང་བཏུབ་གོ་ཤིག། བཏུབ་ག། ད་ཨ་ནི་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་མས། ཨེ་མ་ཤེས་པ་ཅིན་ཨེ་ཤེས་མི་ཚུ་ལུ་དྲི་བ་འབད་བ་སོང་མས། བཏུབ་གོ་ཤིག། བཏུབ་ག། ཏེ་མི་དབང་རྒྱལ་ཡུམ་མཆོག་གིས་མི་སེར་ག་ར་ལུ་ཕྱུ་རུའི་ལྟོ་ཁ་གནངམ་མ་ཚད་ཨམ་སྲུ་ལོ་ན་ཆུང་ཀུའི་སྒང་ལས་ཨ་ལུ་སྐྱེས་ཏེ་སྟབས་མ་བདེཝ་ཐོན་ཡོད་པའི་སྐོར་ལས་བཟོ་ཡོད་མི་གྲུབ་པའི་གློག་བརྙན་ཡང་བསྟན་ཡི། Thank you རིག་གསལ། ཁྱོད་ཀྱིས་ང་ལུ་དགའ་བ་དང་བརྩེ་བ་ཡོད་མི་དོན་ལུ། ངེའི་ལྷ་བཟུམ་ཅིག་སྦེ་ང་ལུ་སྐྱབས་ཟེར་མི་དོན་ལུ། ཁྱོད་དཔེ་ཆ་ལེགས་ཤོམ་སྦེ་ལྟ་མས། ཁྱོད་བཏུབ་གོ་ཤིག། དཔེ་ཆ་ལེགས་ཤོམ་སྦེ་ལྟ་མས། ཏེ་དབྱིན་ཚེས་4གི་དྲོ་པ་མི་དབང་རྒྱལ་ཡུམ་མཆོག་གིས་སྐུ་དགྲ་སེལ་བའི་གི་གཡུས་དེ་ཁར་བྱོན་ནི་གི་ལམ་འབྲས་འགོ་བཙུགས་གནང་ཡི། ཁྱོད་ནཱ་གི་ས་ནང་ལས་ཨིན་ན། ང་འབོ་ལོ་ཨ་ནཱ་ཨིན་ན། ཏེ་མི་དབང་མཆོག་གིས་དུས་ཡུན་ཆུ་ཚོད་7ལྷག་ཙམ་ལམ་འགྲུལ་གནང་སྟེ་སྐུ་དགྱེས་ཏེ་ར་འབད་རུང་སྐུ་དགྲ་ལུ་ཕེབས་ཞིནམ་ལས་གཡུས་དེ་ནང་གི་མི་སེར་ཚུ་དང་གཅིག་ཁར་བཞུགས་ཏེ་ནད་གཞི་HIV་ཨེཌསི་གི་སྐོར་ལས་གོ་བ་བརྡ་སྤྲོད་ཚུ་གནང་ཡི། ཨ་ལོ་ལོ་གཅིག་མན་ཆད་དང་ཏེ་ཨམ་སྲུ་ཤི་རྐྱེན་འདི་མང་སུ་ཅིག་ང་བཅས་ནང་ལུ་འབྱུངམ་མས། ཏེ་ཨ་ནི་ཚུ་གནམ་མེད་ས་མེད་ཁྲག་ཤེད་འདི་སྦེ་ཁྲག་ཤེད་ཀྱིས་སྦེ་ད་ཐོབ་ཨིན་པས། ཏེ་གཉིས་པ་ལུ་ང་བཅས་ར་གིས་ད་སྨན་ཁང་ནང་བརྟག་དཔྱད་འབད་བར་མ་འགྱོ། སྨན་ཁང་ཆེ་འབྲིང་ཆུང་གསུམ་ནང་ལས་ཕར་བརྟག་དཔྱད་འབད་བར་མ་འགྱོ། ང་དང་ཕུ་དིང་ཕུ་ལས་ར་ཨ་ལོ་15སྐྱེས་ཡི་ལོ། བརྒྱད་སྐྱེས་ཡི་ལོ། 12སྐྱེས་ཡི་ལོ། ཌོག་ཊར་དྲུང་འཚོ་སྨན་པ་ཚུ་ག་གིས་བརྟག་དཔྱད་མ་འབད་ཟེར་དེ་སྦེ་སྡོདཔ་ད་མི་བཏུབ། ད་རིས་ནངས་པ་འདི་ད་གཞུང་ཞབས་བཀའ་དྲིན་ཆེ་ནི་འདི་གིས་སྨན་ཁང་སྦོམ་དང་ཆུང་ཀུ་ཡན་ལག་ག་ར་ཚངམ་སྦེ་གནང་འདི་གིས་ཤི་རྐྱེན་ད་རིས་ནངས་པ་འདི་མ་བྱུང་ཟེར་ཞུ་ནི། ཏེ་མི་དབང་མཆོག་གིས་མི་སེར་ཚུ་ལུ་ཆང་ལས་བརྟེན་ཏེ་གཟུགས་ལུ་ནད་གཞི་མ་འདྲཝ་ལེ་ཤ་ཐོབ་པའི་ཁར་བཟའ་ཚང་ནང་ལུ་སྟབས་མ་བདེཝ་ཡང་ལེ་ཤ་ཐོན་དོ་ཡོདཔ་ལས་ཆང་འཐུང་ནི་འདི་བཞག་དགོ་པའི་བཀའ་རྒྱ་གནངམ་མ་ཚད་ཁོང་མི་སེར་ཚུ་ལུ་དྲི་བ་ཡང་བཀོད་གནང་ཡི། ནཱ་ལུ་ཆང་འཐུང་དོ་ག། ལོ་དག་པ་ཅིག་ཤུགས་སྦེ་ར་འཐུང་སྦེ་དུས་ཅི་ཕར་ཐིམ་ཕུག་སྨན་ཁང་ནང་ཟླཝ་ཕྱེད་དང་གཉིས་སྡོད་དགོཔ་ཐོན་ཅི། ཨ་ནི་གིས་ད་ཆང་མི་དགོ་པས་ཟེར་ང་ར་བཅད་ད་ཡི། བཅད་ད་ཡི། ད་ཆ་རོགས་ཚུ་ལུ་ཡང་སླབ་ཨིན་ལགས། ཆང་འདི་བཞག་ར་བཞག་དགོ་པས། ད་མ་ཤི་ནི་འོ་ཧེ་མས་ཟེར། ད་རུང་ཆ་རོགས་ཚུ་གིས་སླབ་ནི་འདུག་ལགས། ཏེ་ཁྱེད་མར་འགྱོ་ནི་གི་ཏི་ཀ་ཏོག་ས་ནོ་ཟེར་གསུངས་ཏེ་ལགས། ད་ང་གིས་དུས་ཅི་སྦེ་ད་ང་གིས་སླབ་ཨིན་ལགས། ད་ཆང་མ་པ་ལས་བཅད་དགོ་པས། ཏེ་ད་མ་ཤི་ནི་གི་ཞག་ལོ་གསུམ་སྡོད་ནི་གི་ལོ་གཅིག་འགྱོ་འགྱོ་ནི་མས་ཟེར་ཡང་དེ་སྦེ་སླབ་སྟེ་ཡོད་ལགས། ཆ་རོགས་ཚུ་ལས་ལེགས་ཤོམ་སྦེ་ར་ལོག་ཅི་ལོག་ཅི་བཤད་སླབ་དགོ་པས་མས། མ་ཐོན་སྲིད་པོ། ཏེ་གཡུས་འདི་ནང་གི་མི་སེར་ཚུ་ལུ་ཡང་མི་དབང་རྒྱལ་ཡུམ་མཆོག་གིས་གསོལ་རས་དང་ཕྱི་རུའི་ལྟོ་ཁ་གནང་ཡི། དེ་ལས་ཨིན་ཚེས་ལྔ་གི་དྲོ་པ་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྐུ་དྲག་གཡུས་འདི་ཁ་ལས་གནམ་ཕྱི་ལུ་བྱོན་གནང་ནི་གི་ལམ་འགྲུལ་འགོ་བཙུགས་གནང་ཡི། ཏེ་སྐུ་དྲག་གཡུས་འདི་ཁ་ལས་གནམ་ཕྱི་ཚུན་ཚོད་དུས་ཡུན་ཆུ་ཚོད་ལྔ་ལྷག་ཙམ་ལམ་འགྲུལ་འབད་དགོ་དོ་ཡོདཔ་ཨིན་མས། ཏེ་ལམ་འགྲུལ་འབད་ནི་ལུ་དཀའ་ངལ་ཡོད་དེ་ར་འབད་རུང་གནམ་ཕྱི་གཡུས་ཚན་འདི་ཁར་ལྷོད་དེ་ས་ཆ་གི་ཆགས་སྲོལ་མཐོངམ་ད་འུ་སྡུག་ཡང་སངསམ་མ་ཚད་སེམས་ཁར་ཚོར་སྣང་ཡང་མ་འདྲཝ་ཅིག་སྦེ་ར་བྱུངམ་ཨིན་མས། ཏེ་གཡུས་འདི་གི་མིང་ཡང་གནམ་ཕྱི་ཟེར་སླབ་དགོ་མི་འདི་ཡང་། ནཱ་གནམ་ཕྱི་གཡུས་ཀྱི་ཆགས་སྟངས་ཀྱི་སྐོར་ལས་ཞུ་བ་ཅིན་དང་པ་ར་གནམ་ཕྱི་ཟེར་མི་འདི་མིང་ཐོབ་དགོ་མི་ངོ་མ་ར་སྔོན་མ་དུས་རབས་བརྒྱད་པའི་ཧེ་མ་ཨོ་རྒྱན་རིན་པོ་ཆེ་མར་རྒྱ་ལས་སྦེ་ཡར་བོད་ལུ་བྱོནམ་ད་ལུ་ནཱ་ལས་སྦེ་བྱོན་བྱོནམ་ཨིན་པས་ཟེར། ནཱ་ལས་བྱོནམ་ད་ལུ་དེ་ལས་མར་གནམ་ཕྱི་ལུ་མར་ཐང་ནང་ཕེབས་སྦེ་འབདཝ་ད་ལུ་རྡོ་རིངམ་ཅིག་མཛད་ནི་འདི་གིས་ལྷ་ཁང་གི་ལུང་བསྟན་མཛད་སྦེ་ཏེ་ལྷ་ཁང་གི་ལུང་བསྟན་ཅིག་གནང་སྟེ་གིས་སྦེ་དེ་ལས་ཡར་བྱོན་ནུག་ཟེར་ཞུ་ནི་ལགས། དེ་སྦེ་བྱོན་ཞིནམ་ལས་དེ་ལས་ཡར་ལས་ནཱ་ལས་ཡར་སྦེ་ཡར་བུམ་ཐང་བྱོན། བུམ་ཐང་སྐུར་རྗེས་ལུ་ཏེ་ཡར་སྒྲུབ་གྲྭ་ནང་དེ་སྦེ་བཞུགས་སྦེ་འབདཝ་ད་ལུ་ཏེ་མཁའ་འགྲོ་སྨན་པའི་བཀྲ་ཤིས་མཁན་སྒྲོན་ཟེར་མི་ལུ་མར་གནམ་ཕྱི་ལུ་ལྷ་ཁང་གི་ལུང་བསྟན་ཅིག་ཡོད། ཏེ་མར་ལྷ་ཁང་ཅིག་བཞེངས་དགོ་པས་ཟེར་དེ་སྦེ་བཀའ་གནང་ཞིནམ་ལས་ཏེ་མཁའ་འགྲོམ་གྱིས་སྦེ་ནཱ་གནམ་ཕྱི་ལྷ་ཁང་འདི་ཏེ་མཁའ་འགྲོམ་གྱིས་བཞེངས་བཞེངསམ་ཨིན་པས་ཟེར་ཞུ་ནི་ལགས། ཏེ་མི་དབང་རྒྱལ་ཡུམ་མཆོག་གནམ་ཕྱི་ལུ་ཕེབས་ཞིནམ་ལས་གནམ་ཕྱི་ལྷ་ཁང་ནང་ལུ་བྱོན་ཏེ་ཕྱག་དང་སྙན་དར་དེ་ལས་དཀར་མེ་ཚུ་ཕུལ་གནང་ཡི། ཏེ་ལྷ་ཁང་འདི་གུ་རུ་རིན་པོ་ཆེ་མཆོག་གིས་ལུང་བསྟན་གནང་བཞིན་དུ་མཁའ་འགྲོམ་ཚུ་གིས་བཞེངས་གནང་གནངམ་ཨིན་མས། དེ་ལས་མཁའ་འགྲོམ་གྱིས་བཞེངས་ཞིནམ་ལས་མཁའ་འགྲོམ་གྱིས་བཞེངས་ཞིནམ་གྱི་བར་ན་ར་ཏེ་སྔོན་མ་ད་གནམ་ནུབ་སྟོང་བཟུམ་ཅིག་ཨིན་པས། མི་གནམ་མེད་ས་མེད་ཅིག་མེད་པའི་ས་ཁར་འབད་ནི་དེ་གིས་གནམ་མེད་ས་མེད་ལྷ་འདྲེ་ཐོན་ཏེ་ལགས། ཏེ་ལྷ་ཁང་འདི་བཞེངས་མ་ཚུགས་པར་ཏེ་ནུབ་མ་སྣང་སྲིད་ལྷ་འདྲེ་གིས་དེད་ཡར་བཏང་། ཏེ་ཉི་མ་མཁའ་འགྲོམ་ཚུ་གིས་བཞེངས་སྦེ་དེ་ལས་བཞེངས་མ་ཚུགས་པར་ཡུདཔ་ཅིག་ལས་ལོག་སྟེ་དོ་རུང་ཨོ་རྒྱན་རིན་པོ་ཆེ་ལུ་གསོལ་འདེབས་ཞུ་ནུག་ཟེར་ཞུ་ནི། ཏེ་ཨ་ནཱ་ལུ་ལགས་མཁའ་འགྲོ་མའི་གི་ཏེ་ཉི་མ་བཞེངས་ར་ནུབ་མ་དེད་འབདཝ་ད་ལུ་ཏེ་མཁའ་འགྲོ་མའི་གི་ཏེ་ཐུགས་ནེམ་སྦེ་ཞིནམ་ལས་ཏེ་ཝའི་གནམ་བཟོ་ག་སྨོ་ཟེར་ཡར་བལྟ་བལྟཝ་ཨིན་ཟེར་མས་ལགས། ཨ་ནི་འདི་ཨ་ནི་མཁའ་འགྲོ་མའི་གི་སྲུང་མ་ཨིན་ལགས། ཕྱག་པར། དེ་ལས་ཨོ་རྒྱན་རིན་པོ་ཆེ་གིས་དེ་ལས་ད་དེ་སྦེ་མེན་པས། ད་སྣང་སྲིད་ལྷ་འདྲེ་གི་དོན་ལས་ང་ར་གིས་ག་དེ་སྦེ་ར་ང་ར་གིས་འབད་ནི་ཟེར་ཞིནམ་ལས་ཏེ་ཕྱི་རུ་གནམ་སོ་ཁ་ཅིག་ཁར་ལུ་ཏེ་མར་ལྷ་ཁང་བཞེངས་ས་གི་གདོང་ཁ་ལུ་སྦེ་ཏེ་མེ་དཔུང་སྦེ་དེ་ལས་གྱལ་མ་སྦེ་འཆམ་རྐྱབ་སྟེ་དེ་སྦེ་བཞུགས་ནུག་ཟེར་ཞུ་ནི་ལགས། ཏེ་དེ་སྦེ་གྱལ་མ་སྦེ་འཆམ་རྐྱབ་སྟེ་བཞུགསཔ་ད་ལུ་ཏེ་སྣང་སྲིད་ལྷ་འདྲེ་ཚུ་ག་ར་དེ་ནང་ལུ་ཏེ་ལྟདམོ་ལྟ་ད་རིས་ཏེ་མི་མ་འདྲཝ་ཅིག་འདུག་ཟེར། ཏེ་ག་ར་ཧ་ལས་ཏེ་གིས་མར་གནམ་མེད་ས་མེད་དགའ་སྟེ་སྐད་རྐྱབ་སྟེ་འདུག་གི་བར་ན་མཁའ་འགྲོམ་ཚུ་གིས་ནུབ་མ་ཡང་ལྷ་ཁང་བཞེངས་ཨིན་པས། དེ་ལས་གནམ་ནུབ་མེད་པར་ལྷ་ཁང་བཞེངས་ར་འབག་སྟེ་དེ་ལས་ལྷ་ཁང་འདི་གྲུབ་ནུག་ཟེར་ཞུ་ནི་ལགས། ད་ཨ་ནི་ཡར་བཏབ་སྟེ་མཁའ་འགྲོམ་ཚུ་གིས་བཞེངས་བཞེངསམ་ཨིན་ཟེར། ཨ་ནི་འདི་ང་བཅས་ར་གི་མི་གི་ཤུལ་ལས་ཏེ་མཁའ་འགྲོམ་ཚུ་གིས་བཞེངས་ཚར་ཞིནམ་ལས་ང་བཅས་ར་མི་གིས་བཞེངས་བཞེངསམ་ཨིན་ཟེར་ལྷ་ཁང་འདི། ད་ནཱ་ལུ་གཅིག་འདི་ཨ་ནཱ་སེང་ལྡེང་ཤིང་སྨོ་ལགས། ཨ་ནི་སེང་ལྡེང་ཤིང་འདི་ཡང་གུ་རུ་རིན་པོ་ཆེ་གི་ཕྱག་འཁར་གཅིག་འདི་ནཱ་ནབ་ཇི་ལུ་བཞག་བཞགཔ་ཨིན་ཟེར་མས་ལགས། གཅིག་འདི་ཡར་བུམ་ཐང་སྐུར་རྗེས་ལུ་ལགས། ཨ་ནི་འབད་ནི་འདི་གིས་ཏེ་གཅིག་འདི་ནཱ་གཅིག་བུམ་ཐང་སྐུར་རྗེས་དང་དབྱེ་བ་མེད་ཟེར་མས་ལགས། དེ་འབདཝ་ད་ནཱ་གཉིས་འདུག་པ་ཏེ་ད་ཨ་ནི་འབདཝ་ད་ག་ཏེ་གཅིག་འདི་ང་བཅས་ཀྱིས་བཙུགས་བཙུགསཔ་ཨིན་ཟེར་མས་ལགས། སྔོན་མ་གི། ངོ་མ་འདི་ག་འདི་སྨོ་ལགས། ལྟག་གི་འདི་ལགས། ལྷ་ཁང་དང་གཅིག་ཁར་ཡོད་མི་འདི། ནཱ་འོག་གི་འདི་ང་བཅས་མར་པདྨ་ཆོས་གླིང་ལས་ཕར་འོངམ་སྦེ་འབད་ཞིནམ་ལས་ཏེ་ཨ་ནི་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ལགས། ང་བཅས་ཀྱི་ནང་ལུ་མ་འོངས་པ་ལུ་དུས་མཇུག་སྦེ་འབདཝ་ད་ལུ་སྐུ་གསུང་ཐུགས་སྦེ་སྐུ་འདི་ཨའི་ལྟག་གི་རྡོ་འདི་རྡོ་སྦོམ་འདི་བསིལ་ནི་ཨིན་ཟེར་ཞུ་ནི་ལགས། ཨ་ཡ་ ཡར་གྱི་རྡོ་སྦོམ་འདི་ལགས། ད་འོག་གི་འདི་གསུང་མཁའ་འགྲོ་མ་གི་བརྡ་ཡིག་ཡོད་སྨོ་ལགས། མཁའ་འགྲོ་མ་གི་བརྡ་ཡིག་སྐུ་གསུང་ཐུགས་འདི་ང་བཅས་ར་གི་མནའ་རྡོ་ལགས། རྡོ་རིང་འདི་ལགས། ཨ་ནི་འདི་ཨིན་ཟེར་ཞུ་ནི། ད་ང་བཅས་ཀྱི་ནང་ལུ་དེ་ལས་ཕར་གཏེར་བྲག་ལགས། གཏེར་བྲག་ལགས། ཕར་ད་ཨ་ནི་ག་ཅི་ར་ད་གནམ་གང་དུས་བཟང་ལུ་རེ་ཅིག་ཟླཝ་དང་པའི་གི་ཚེས་15ལུ་རེ་ཅིག་ཁ་ལུ་བྱམས་ཆོས་སྦེ་ཕུལ་ནི་ཡོད་ལགས། རེ་ཅིག་ཁ་ལུ་དཀར་མེ་ཚེམ་པར་སྦོམ་ཅིག་སྦེ་ཕུལ་ནི་ཡོད་ཟེར་ཞུ་ནི། འདི་ནཱ་ལས་ཕུལཝ་སྨོ། ཡར་ར་མཇལ། ཡར་མཇལ་ནི་ལགས། ནཱ་ལས་བལྟཝ་ད་ལུ་ཡར་ལས་མཇལ་བས་ལགས། ཨིན་ལགས། ཨ་ནི་ཡ་མཚན་ད་འདི་ང་བཅས་ཀྱིས་ད་ཚར་གསུམ་གསུམ་བཞི་བཞི་རེ་མཇལ་ཡི་ལགས། དེ་ལས་དབྱིན་ཚེས་6ལུ་སྣ་སྦྱིས་ལས་དུས་ཡུན་ཆུ་ཚོད་2ཀྱི་རིང་ལམ་འགྲུལ་གནང་སྟེ་སྐོར་ཕུ་གི་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་ནི་གི་དོན་ལུ་བྱོན་གནང་ཡི། ཏེ་སྐོར་ཕུ་ལུ་བྱོན་པའི་གི་བྱོན་ལམ་ཁར་མི་དབང་རྒྱལ་ཡུམ་མཆོག་དང་ཕྱག་ཞུ་མི་ཚུ་གིས་སྐོར་ཕུ་སློབ་གྲྭ་ཆུང་བའི་གི་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་གནང་སྟེ་སློབ་ཕྲུག་ཚུ་ལུ་གསུང་གི་ཀི་དེབ་ཚུ་གནང་ཡི། ཏེ་ཁོང་སློབ་ཕྲུག་ཚུ་གིས་མི་དབང་རྒྱལ་ཡུམ་མཆོག་ཞལ་མཇལ་ཚུགས་པའི་གི་དགའ་ཚོར་ལུ་ཞབས་བྲོ་ཁག་དག་པ་ཅིག་ཕུལ་ཡི། ཁྱོད་ལེགས་ཤོམ་སྦེ་བལྟ། ཏེ་ག་ཅི་འབད་ནི་སྦོམ་འདུག། ཌོག་ཊར་འབད་ནི་ཡ། ཨ་མ་སེམས་ལེགས་ཤོམ་མས། དེ་ལས་མི་དབང་རྒྱལ་ཡུམ་མཆོག་གིས་སྐོར་ཕུ་ལུ་བྱོན་གནང་ཡི། ད་རེས་མི་སེར་ཚུ་གིས་གཡུས་ཀྱི་མིང་སྐོར་ཕུ་ཟེར་སླབ་ཨིན་རུང་ཧེ་མ་འབད་བ་ཅིན་གོར་ཕུ་ཟེར་སླབ་ཨིན་མས། པདྨ་གླིང་པ་འདི་མར་ལས་ནབ་ཇི་ལས་སྦེ་ཡར་བྱོན། སྐོར་ཕུ་ལུ་ཐུགས་དམ་གནང་བར་བྱོན། ཐུགས་དམ་གནང་བར་བྱོན་ཞིནམ་ལས་དེ་ལས་གནས་ཡང་མར་ལས་ཡར་སྦེ་མར་སྤང་ཟེར་ཅིག་ཡོད། གཡུས་ཀྱི་མཇུག་ལུ་ཨ་ནི་ཁ་ལུ་རྡོ་གི་བྱག་ཕུག་ཅིག་ཡོད་པའི་ཆུང་ཀུ་ཅིག། ཏེ་ཨ་ནི་ཁ་ལུ་རྫུ་འཕྲུལ་སྟོན་ཏེ་གི་སྦེ་ཏེ་མི་དུང་དཀར་བཟུམ་ཅིག་ལུ་སྤྲུལ་ཏེ་གི་སྦེ་ཆརཔ་གནམ་མེད་ས་མེད་ཆརཔ་ཕབ་སྟེ་གི་སྦེ་འབདཝ་ད་ལུ་ཨ་ནི་རྡོ་ཆུང་ཀུ་ལ་ཅིག་གི་ནང་ལུ་ཏེ་དུང་དཀར་བཟུམ་ཅིག་སྦེ་སྤྲུལ་ཏེ་གི་སྦེ་བཞུགས་བཞུགསཔ་ཨིན་ཟེར། དེ་ལས་མིང་ཡང་གོར་ཕུ་ཟེར་མི་འདི་ཏེ་ཨ་ནི་རྡོ་གི་འོག་ལུ་ཕུག་སྦེ་བྱག་ཕུག་ལས་བརྟེན་ཏེ་གི་སྦེ་ཏེ་གོར་ཕུ་ཟེར་མི་འདི་གི་གནས་འདི་དེ་ལས་བརྟེན་ཏེ་གི་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ད་ལྟོ་ནཱ་ལུ་སྐོར་ཕུ་ཟེར་མི་འདི་ད་སྐོར་ཕུ་མེན་པར་གོར་ཕུ་མས་ལགས། ང་བཅས་ཁེངས་ཁ་ལས་ཨ་ནི་ངོ་མ་འདི། འོ་ལགས། ང་བཅས་ཁེངས་ཁ་ལས་ཨ་ནི་གོར་ཟེར་སླབ་འོང་པ་ལགས། ཕུག་ལུ་ཏེ་བྱག་ཕུག་ལུ་ཕུག་ཟེར་སླབ་འོང་། དེ་ལས་གོར་ཕུ་ཟེར་སླབ་མི་ད་ཨ་ནི་མས། ཡང་འདི་ཏེ་ཁོང་རྒན་ཤོས་ཚུ་གིས་སླབ་ད་ལུ་གོར་ཕུ་ཟེར་སླབ་དགོ་མི་ཁུངས་འདི་ཨ་ནི་ཨིན་ཟེར། གོར་ཕུ་ཟེར། གོར་ཕུ་ཟེར། ཏེ་མི་དབང་རྒྱལ་ཡུམ་མཆོག་སྐོར་ཕུ་ལུ་ཕེབས་གནངམ་ད་མི་སེར་ཚུ་གིས་སྤྲོ་བ་དང་གུས་བཏུད་ཀྱི་ཐོག་ལས་གདན་འདྲེན་ཞུ་ཡི། ཏེ་མི་དབང་རྒྱལ་ཡུམ་མཆོག་གིས་གཡུས་འདི་ནང་ཡོད་པའི་གི་ལྷ་ཁང་ནང་བྱོན་ཏེ་ཕྱག་དང་སྙན་དར་ཚུ་ཕུལ་གནང་བའི་ཤུལ་ལས་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་སྟེ་HIV ཨེཌསི་དང་གཞན་ལུས་འབྲེལ་ལས་སྤེལ་བའི་གི་ནད་གཞི་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་གནང་ཡི། ཏེ་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དཔེར་ན་ཁྱོད་ར་ཏེ་དྲི་བ་དྲིས་ལན་རེ་ བསམ་འཆར་རེ་བཏོན་ནི་ཡོད་པ་ཅིན་ནཱ་མི་དབང་རྒྱལ་ཡུམ་མཆོག་ལུ་བཏོན་གནང་ཟེར་ཞུ་ནི། HIV འདི་རྩ་བ་འབུཔ་ཨིན་ཟེར་མས་ལགས། ཏེ་འདི་ག་ཏེ་ལས་འབྱུངམ་སྨོ་ཟེར་བ་ཅིན་གཅིག་ལུས་འབྲེལ་ལས་བརྟེན་ཏེ་འབྱུངམ་ཨིན་ཟེར་སླབ་མས་ལགས། ཏེ་གཅིག་ང་བཅས་ར་གི་མགུ་ཏོ་བཅག་བཏོགཔ་ད་ལགས་བླེཌ། ཏེ་ཁོང་གི་བསམ་འཆར་ཟེར་རུང་ནད་གཞི་HIV ཨེཌསི་གི་སྐོར་ལས་ག་དེ་ཅིག་ཧ་གོ་ཚུགས་ཏེ་ཡོདཔ་ཨིན་ན་གི་སྙན་ཞུ་དང་ལ་ལུ་ཅིག་གིས་རིག་གནས་ཀྱི་གོ་བ་བརྡ་སྤྲོད་གནང་མི་ལས་བརྟེན་ཏེ་ད་རེས་ཆང་འཐུང་ནི་དང་བཟའ་ཚང་ནང་འཐབ་འཛིང་འབད་ནི་ཚུ་མར་ཕབ་འགྱོ་སྟེ་ཡོད་ཟེར་ཞུ་ཡི། ཨམ་སྲུ་གིས་ཏེ་ནང་ན་ལགས་རེ་སྦེ་ཕོ་སྐྱེས་ཚུ་ཏེ་ཆང་རེ་འཐུང་ནི་མེན་པས། དེ་ལས་ཤོ་ཏག་ཏག་རེ་རྐྱབ་འབདཝ་ད་ཏེ་ཨ་ས་རེ་དྲང་སྦེ་ལགས་དྲང་ནི་ཨིན་ལགས། ད་ད་རེས་གཞུང་ལས་བཀའ་ཡང་དེ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་ཆང་ཡང་ཨ་ཙི་ཅིག་ཕབ་སུ་ཅིག་སྦེ་སྦེ་ཏེ་འཐབ་ནི་རྐྱབ་ནི་ཡང་ཉུང་སུ་ཅིག་སྦེ་སྦེ་དྲང་རྐྱབ་ནི་ཉུང་སུ་ཅིག་ཡར་སོ་ཡི་ལགས། བདེན་ལགས། ད་ཨ་ཙི་ཅིག་ལགས། གནམ་མེད་ས་མེད་ད་ལས་སྔོན་མ་འབད་བ་ཅིན་ཆང་འཐུང་དེ་ལས་འཛིང་འཐབ་བརྡུང་སྦེ་ད་བརྡུང་ནི་མེད། ཨ་ཙི་འཐབ་ནི་མེད་འཛིང་ནི་མེད་ལགས། ཆང་ཨ་ཙི་ཅིག་འབད་ཞིནམ་ལས་ཁྱིམ་ནང་འབད་རུང་ལྟོ་ཟ་རུང་ཇ་འཐུང་རུང་ར་ལེགས་ཤོམ་སྦེ་འཐུང་ནི། སྔོན་མ་འབད་བ་ཅིན་ཇ་འཐུང་རུང་ལྟོ་ཟ་རུང་ཅིག་མེད་ལགས། འཐབ་ནི་འཛིང་ནི་མེད། ད་ཅིག་ཆེ་ཟུག་ཏེ་སྦེ་ཟ་ནི་གོ་སྐབས་ཐོབ་པས། ཨ་ནི་འདི་སྦེ་གནམ་མེད་ས་མེད་ཁག་ཆེ། ཨ་ནི་ཚུ་ཁྱོད་ཀྱིས་ལེགས་ཤོམ་སྦེ་ཧ་གོ་བ་ཅིན་ཏེ་ཁྱོད་ར་ད་བཟའ་ཚང་ལུ་ཕན་ཐོགས་པས་པ་ཏེ་མེན། ཨ་ལུ་ཚུ་མ་ན་ཁྱོད་ར་བཟའ་ཚང་ནང་ན་མི་ག་ཡང་མེད་པའི་སྒང་ལས་ཏེ་ཁྱོད་ར་སེམས་སྐྱིད་པས་མེན། དེ་ལས་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་དང་གཅིག་ཁར་ལོགས་སུ་སྦེ་མཇལ་འཕྲད་གནངམ་མ་ཚད་དེ་ཁར་འཛོམས་ཡོད་མི་ག་ར་ལུ་གསོལ་རས་གནང་ཡི། ཡ་ཨ་ནི་ཁའུ་ཨིན་མས། ཁྱོད་ར་ལམ་འགྱོཝ་ད་གི། ཏེ་ཨ་ནཱ་གོ་ཆེ་ཡོད་ཁྱོད་ར་ལུ། ཏེ་སྟབས་མ་བདེཝ་ཐོན་ད་སྨན་ཁང་ནང་ཐང་ཐང་འགྱོ་དགོ་ཐུག་གོ་ཤིག། ད་རིས་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ང་བཅས་སྐོར་ཕུ་རྒེད་འོག་ནང་ལུ་བྱོན་ཏེ་གིས་སྦེ་མཐའ་ཟུར་གྱི་རྒེད་འོག་གི་མི་སེར་ཚུ་ལུ་བརྩེ་བ་གཟིགས་ཏེ་གིས་སྦེ་ཏེ་མི་སེར་རེ་རེ་དང་ཏེ་གསུང་བཤད་གནང་ཞིནམ་ལས་ཏེ་གནམ་མེད་ས་མེད་ཀྱི་ཏེ་ནད་གཞི་འདི་གི་སྐོར་ལས་བཀག་ཐབས་འབད་དགོཔ་དང་ཏེ་ཐབས་ཤེས་གནས་སྐབས་ལེ་ཤ་སྟོན་པའི་གི་སྐོར་ལས་ཏེ་ཨ་ཞེ་རིན་པོ་ཆེ་མཆོག་གིས་ཏེ་མི་སེར་ཚུ་ལུ་གོ་བ་ཁ་གསལ་སྦེ་གསུང་གནང་མི་འདི་ལུ་ཏེ་མི་སེར་ཚུ་གནམ་མེད་ས་མེད་ཀྱི་ཏེ་ཧེ་མ་ལས་ལྷག་སྟེ་གིས་སྦེ་ཧ་གོ་ཡི་ཟེར་ཞུ་ནི་ལགས། ལྷག་པར་དུ་ཡང་ཏེ་ཨ་ཞེ་རིན་པོ་ཆེ་མཆོག་འདི་ཏེ་མཐའ་ཟུར་གྱི་རྒེད་འོག་ནང་ལས་ཕར་ཞབས་བཅགས་ཏེ་གིས་སྦེ་མི་སེར་ཚུ་ལུ་ཏེ་སྟབས་བདེཝ་མ་བདེཝ་གི་གསུང་བཤད་རེ་གནང་། དེ་གིས་མ་ཚད་ཏེ་མི་སེར་ཚུ་ལུ་ཏེ་གསོལ་རས་ཏེ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་མི་སེར་ཚུ་གནམ་མེད་ས་མེད་ཀྱི་ཏེ་སེམས་དགའ་ཏེ་ཨ་ནི་སྦེ་ངལ་རངས་ཡིད་ཆེས་ཏེ་གིས་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ཏེ་དེ་གིས་ཡང་མ་ཚད་མི་དབང་རྒྱལ་ཡུམ་མཆོག་གིས་གཡུས་འདི་ནང་གི་མི་ལོ་ན་རྒན་ཤོས་འོང་མ་ཚུགས་མི་ཚུ་གི་ཁྱིམ་ནང་བྱོན་ཏེ་དམིགས་བསལ་དུ་མཇལ་འཕྲད་གནང་སྟེ་ཁོང་གི་སྟབས་མ་བདེཝ་ཚུ་གི་སྐོར་ལས་དྲི་བ་ཚུ་དཔྱད་གནང་བའི་ཁར་གསོལ་རས་གནང་ཡི། ལོ་ཕྱེད་ཀྱི་མེ་ཨང་གི། དེ་ལས་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྐོར་ཕུ་ལས་ལོག་གནམ་བྱི་ལུ་བྱོན་གནང་ཡི། ཏེ་མི་དབང་རྒྱལ་ཡུམ་མཆོག་གིས་སྐོར་ཕུ་ལས་ལོག་གནམ་བྱི་ལུ་ཕེབས་ཞིནམ་ལས་དང་པ་ར་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་གནང་སྟེ་སློབ་ཕྲུག་ཚུ་ལུ་གསུང་གི་ཀི་དེབ་ཚུ་གནང་ཡི། ཏེ་མི་དབང་རྒྱལ་ཡུམ་མཆོག་གིས་ཁོང་སློབ་ཕྲུག་ཚུ་ལུ་དཔེ་ཆ་ལེགས་ཤོམ་སྦེ་ལྷབ་སྟེ་ཤུལ་ལས་རྒྱལ་ཁབ་དང་ཕམ་ཚུ་ལུ་ཕན་ཐོགས་ཚུགསཔ་ཐལ་དགོ་ཟེར་གསུངས་གནང་ཡི། ཏེ་ཁོང་སློབ་དཔོན་ཚུ་གིས་འབད་རུང་ཨ་ལུ་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་ཡོན་ཏན་བྱིན་དགོ་པའི་བཀའ་རྒྱ་གནང་ཡི། Knock knock, who is there? Jamanika. Jamanika who? Jamanika. དེ་ལས་མི་དབང་རྒྱལ་ཡུམ་མཆོག་དང་ཕྱག་ཞུ་མི་ཚུ་གིས་གཡུས་འདི་ནང་གི་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་སྟེ་ཕྱི་རུ་ཚུན་ཚོད་བཞུགས་གནང་ཡི། ད་རེས་མི་དབང་རྒྱལ་ཡུམ་མཆོག་གིས་ཆིབས་བསྒྱུར་གནང་སྟེ་སྦེ་ཏེ་སྨན་ཁང་སྒྲིག་མ་ནང་ལུ་སྐོར་ཕུ་ལུ་ཏེ་གཟིགས་ཞིབ་གནང་ད་ལུ་འདི་ནང་ལུ་ཏེ་ཨམ་སྲུ་ཚུ་ཨ་ལོ་སྐྱེ་སྐྱེཝ་མིན་འདུག། རྩ་བ་ར་ང་བཅས་ཨ་ནི་དུས་ཚོད་ཁར་ལུ་སྨན་ཁང་ནང་ལུ་བརྟག་དཔྱད་བཀལ་བ་མ་ཚུགསཔ་ད་ཏེ་ཨ་ལོ་སྐྱེ་བ་སྨན་ཁང་ནང་མ་འགྱོཝ་ལས་བརྟེན་ཏེ་ཨིན་པས། ང་བཅས་ཀྱི་འཆར་གཞི་འདི་རྩ་བ་ར་སྨན་ཁང་ནང་ལུ་འདི་བཟུམ་གྱི་ཞབས་ཏོག་བཙུགས་མི་འདི་རྩ་བ་ར་ཨ་ལོ་ཨའི་ཚུ་གིས་ཨ་ལོ་འདི་སྨན་ཁང་ནང་སྐྱེ་དགོ་པས། ཏེ་ཨ་ནི་འབདཝ་ད་ལུ་ང་བཅས་ར་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་སླབ་ནི་སྦེ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་གཡུས་ཚན་གཞན་ཁག་གི་མི་སེར་ཚུ་ལུ་གནང་ཡོདཔ་བཞིན་དུ་གནམ་བྱཱར་གྱི་མི་སེར་ཚུ་ལུ་ཡང་ལྟོ་ཁ་དང་གསོལ་རས་ཚུ་གནང་ཡི། ཏེ་དབྱིན་ཚེས་བདུན་གྱི་དྲོ་པ་མི་དབང་མཆོག་གིས་ལྷ་ཁང་ནང་ཕྱག་དང་སྨོན་འདེབས་ཚུ་ཕུལ་གནང་ཡི། དེ་ལས་གནམ་བྱཱར་ལས་ནེམ་གཤོང་ཁ་ཐུག་ལམ་འགྲུལ་གནང་ཡི། ཏེ་ནེམ་གཤོང་ལུ་བྱོན་པའི་གི་བྱོན་ལམ་ཁར་མི་སེར་ཡུལ་མི་ཚུ་དང་གཅིག་ཁར་དུས་ཡུན་རིངམོ་སྦེ་བཞུགས་ཏེ་ཁོང་གི་དཀའ་ངལ་དང་སྟབས་མ་བདེཝ་ཚུ་གི་སྐོར་ལས་དྲི་བ་ཚུ་དཔྱད་གནང་ཡི། ཏེ་མི་དབང་རྒྱལ་ཡུམ་མཆོག་གིས་བྱམས་པ་དང་སྙིང་རྗེ་ལུ་བལྟ་སྟེ་སེམས་ཁར་འཁྲུལ་སྣང་ལངས་ཏེ་སྡོད་པའི་གི་བར་ན་མི་དབང་མཆོག་གིས་གསོལ་རས་གནངམ་ད་མིག་ལས་མིག་ཆུ་རང་དབང་མེད་པར་ཤོརཝ་ཨིན་མས། ཏེ་ཁོང་སྤུན་ཆ་གསུམ་འདི་སྐོར་ཕུ་ལུ་དཔེ་ཆ་ལྷབ་ཨིན་མས། ད་རེས་ཁོང་བདུན་ཕྲག་གི་ངལ་གསོ་ཨིནམ་ལས་སྐོར་ཕུ་ལས་དུས་ཡུན་ཆུ་ཚོད་གཉིས་ལྷག་ཙམ་ལམ་འགྲུལ་འབད་དེ་ནོར་བུ་བྱང་ས་ཨའི་ཕྱད་ནི་དང་ཞོར་ཁར་ཚལ་ལུ་ཡང་བཙོང་པར་འོང་ཡོདཔ་ཨིན་མས། ཏེ་ཨ་པ་དང་ཨའི་ཁ་བྱེལ་སོངམ་ལས་ཁོང་གསུམ་ཆ་ར་ཨའི་གིས་བདག་འཛིན་འཐབ་ཨིན་མས། ཏེ་ཁོང་ཨ་ལུ་ཚུ་ལོ་ན་ཆུང་དེ་ར་འབད་རུང་ཚལ་ལུ་བཙོང་ནི་ནང་ལས་ལེགས་ཤོམ་ཚུ་གདམ་ཁ་རྐྱབ་སྟེ་མི་དབང་རྒྱལ་ཡུམ་མཆོག་ལུ་ཕུལ་ཤེསཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་ཁོང་ལུ་ཐུགས་ངལ་རངས་བྱུང་ཡི་ཟེར་གསུངས་གནངམ་མ་ཚད་སློབ་གྲྭ་ནང་དཔེ་ཆ་ལེགས་ཤོམ་སྦེ་ལྷབ་སྟེ་ལྕོགས་གྲུབ་ཅན་ཐོན་དགོ་པའི་བཀའ་རྒྱ་གནང་ཡི། དེ་ལས་མི་དབང་རྒྱལ་ཡུམ་མཆོག་གིས་དུས་ཡུན་ཆུ་ཚོད་བཞི་གི་རིང་ལམ་འགྲུལ་གནང་སྟེ་ནེམ་གཤོང་ལུ་ཕེབསཔ་ད་གཡུས་དེ་ནང་གི་ཨམ་སྲུ་ཚུ་གིས་ཕེབས་བསུ་ཞུ་ཡི། དེ་ལས་མི་དབང་མཆོག་གིས་ནེམ་གཤོང་གཡུས་དེ་ནང་གི་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་ཡི། ད་ནཱ་ཁྱོད་པེབ་སི་མེར་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་འདི་ཏེ་ནཱ་འཛམ་བུ་གླིང་ནང་ལས་ད་རིས་དཀའ་ངལ་འདི་བྱུངམ་མས། ང་བཅས་ར་འབྲུག་རྒྱལ་ཁབ་ནང་འབད་རུང་འདི་བྱུངམ་མས། དཔེར་ན་ཕར་རྒྱལ་ཁབ་ཏེ་ཕར་ཨ་མི་རི་ཀ་ཨིན་པས། འོ་ཡར་རྒྱས་འགྱོ་སའི་རྒྱལ་ཁབ་མས། འདི་ནང་འབད་དེ་འབད་རུང་དཀའ་ངལ་འདུག། ད་ལྟོ་70%དེ་ཅིག་གིས་འབད་མ་ཚུགས་པས། ང་བཅས་ནཱ་འདི་16%དེ་ཅིག་ར་ཨིན་པས་འབད་མི། ད་ད་རིས་ནཱ་ནེམ་གཤོང་ལུ་ཁྱོད་ནཱ་ཨམ་སྲུ་ན་ཧིང་90ཐམ་དེ་ཅིག་གིས་མ་འབད། ད་སང་ཕོད་འདི་ཁྱོད་ཀྱིས་ཡོད་ཅི་50 60དེ་ཅིག་གིས་འབད་འོང་ཟེར་མནོ་བའི་རེ་བ་ཡོད། ཀི་ཏབ་ལྷབ་དགོ་མས། ཁྱོད་ཐུབ་གོ། ཀི་ཏབ་ཚུ་ལྷབ་མས། ཐུབ་ག། ཏེ་ང་བཅས་རའི་གི་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཉིན་གྲངས་དྲུག་གི་དཀའ་ཐུབ་ཆེ་བའི་གི་ལམ་འགྲུལ་གནང་སྟེ་མི་སེར་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་མཇུག་ར་ནེམ་གཤོང་ལུ་གནང་ཡི། ཏེ་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལོ་ལྟར་བཞིན་དུ་རྫོང་ཁག་སོ་སོ་གི་གཡུས་ཚན་ཚུ་ནང་བྱོན་ཏེ་མི་སེར་ཚུ་ལུ་ལུས་འབྲེལ་ལས་སྤེལ་བའི་གི་ནད་གཞི་དང་HIV ཨེཌསི་དེ་ལས་སྐྱེ་འབྱིན་བཀག་ཐབས་དང་གཟུགས་ཁམས་འཕྲོད་བསྟེན་ཚུ་གི་སྐོར་ལས་བསླབ་བྱ་དང་གོ་བ་བརྡ་སྤྲོད་གནང་མི་ཚུ་གིས་ང་བཅས་རའི་གི་འབྲུག་མི་ཚུ་ལུ་ཁེ་ཕན་སྦོམ་སྦེ་ར་བྱུང་ཚུགས་ཏེ་ཡོདཔ་ཨིན། ཏེ་ང་བཅས་ར་གི་ལཱ་འབད་བའི་ནམ་དུས་འདི་ལས་ང་བཅས་ར་གི་ལཱ་ཁག་ཆེ་སྟེ་གིས་འབད་རུང་འབད་དགོཔ་ཐོན་ཏེ་གིས་སྦེ་དེ་སྦེ་ལམ་འགྱོ་དགོ་པ་ཅིན་རྩ་དང་སྤུ་ལས་ར་འབད་མི་ཚུགས་ཟེར་ཞུ་ནི་ལགས། ཏེ་མི་དབང་ཨ་ཞེ་མཆོག་གིས་ཏེ་དཀའ་ཐུབ་ལུ་མ་གཟིགས་པར་སྦེ་མི་སེར་གྱི་འགྲོ་དོན་དེ་སྦེ་མཛད་པར་བྱོན་མི་འདི་ལུ་གནམ་མེད་ས་མེད་ཡིད་ཆེས་དང་ངལ་རངས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ག་ཅི་ལས་ཅིག་སྟེ་གིས་འབད་རུང་སྐུ་འོ་བརྒྱལ་བ་ལུ་མ་གཟིགས་པར་སྦེ་མི་སེར་གྱི་འགྲོ་དོན་དེ་སྦེ་མཛད་གནང་མི་འདི་ལུ་དཀོན་དྲགས་འོང་ཟེར་ཞུ་ནི་ལགས། ད་ལས་ཕར་ཚུ་ད་ནད་གཞི་ཨེཌསི་གིས་འབད་རུང་ར་160དང་ཅིག་དེ་སྦེ་ཐོབ་སྟེ་ཡོད་པའི་གི་ཏེ་གནས་ཚུལ་གོཝ་ཨིན་པས། ཏེ་ད་ལས་ཕར་ཚུ་མངམ་མ་འབྱུང་ནི་གི་དོན་ལུ་ཏེ་ཨ་ཞེ་གིས་བཀའ་སློབ་བཟང་པོ་གནང་མི་འདི་གིས་ཏེ་ཕན་ཐབས་སྦོམ་སྦེ་ར་བྱུང་ཞིནམ་ལས་ད་ལས་ཕར་ཚུ་དེ་སྦེ་འབྱུང་མ་བཅུག་ནི་གི་ཏེ་སྨོན་ལམ་དང་གཅིག་ཁར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ཞེ་རིན་པོ་ཆེ་བྱོན་མི་འདི་ལུ། ཏེ་ང་བཅས་ར་འབྲུག་མི་ཚུ་གིས་འབད་རུང་མི་དབང་རྒྱལ་ཡུམ་མཆོག་གིས་དེ་བཟུམ་མའི་གི་བསླབ་བྱ་དང་གོ་བ་བརྡ་སྤྲོད་གནང་མི་ཚུ་སེམས་ཁར་བཞག་སྟེ་རང་གི་སྤྱོད་ལམ་བསྒྱུར་བཅོས་འབད་ནི་འདི་ག་ནི་བ་ཁག་ཆེ་བའི་ཁར་གཞན་མ་ཤེས་མི་ཚུ་ལུ་འབད་རུང་ཁ་སྐད་རྐྱབ་སྟེ་གོ་བརྡ་ཚུ་བྱིན་ཚུགས་པ་ཅིན་ནད་གཞི་HIV ཨེཌསི་དར་ཁྱབ་མི་འགྱོ་ནི་ལུ་ཕན་པ་སྦོམ་འབྱུང་ཚུགས་ནི་ཨིན་པས་ཟེར་ཞུ་ནི། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་གི་གནས་སྤྲོད་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24གི་ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1*2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་འཁོར་ཡོ་ཏོང་ལའི་བར་ན་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2326**གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ་ནང་ན་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གི་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རིས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱག་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱག་ག་མ་རྒྱག་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱིས་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱག་དེས་ག་མ་རྒྱག་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན་ཏོ། ཡ་ཨ་ལུ་ཤོག། རྩེདམོ་རྩེ་གེ་ཏོ་བུ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊ੍རེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1760113དང་7760113ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་བོད་སྐད་ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གིས་ད་རེས་སངས་རྒྱས་རྡོ་རྗེ་འདི་ཁྲི་འཛིན་དང་དར་གོ་ཚེ་རིང་ལགས་འདི་ཁྲི་འཛིན་འོགམ་སྦེ་བཙག་འཐུ་འབད་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་སྟེ་ར་འབད་རུང་གྱངས་ཁ་གི་ཐད་ཁར་ཚ་གྱང་ལང་དགོཔ་ཅིག་མེད་ཟེར་ཨིན་མས། འབྲུག་ཉིན་འབྲེལ་སྡེ་ཚོགས་ཀྱིས་ན་གཞོན་ཚུ་གིས་ཡང་ཁས་བླངས་ཀྱི་སྒོ་ལས་མི་སྡེ་ནང་ལུ་རྒྱབ་སྐྱོར་འབད་ཚུགས་ནི་གི་དོན་ལས་ན་གཞོན་ཁས་བླངས་གཞི་བཞག་ལས་རིམ་ཅིག་སྒོ་འབྱེད་འབད་དེ་འདུག། གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཐིམ་ཕུག་ཆོས་གཞིས་དགོན་པ་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་མ་ཎི་དུང་སྒྲུབ་ཐེངས་17པ་འདི་དབུ་བཞུགས་མཛད་གནང་བའི་བསྒང་ར་འདུག། ཏེ་མ་ཎི་དུང་སྒྲུབ་གནང་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ད་དེ་ཁར་འཛོམས་མི་ཚུ་ལུ་ཐིམ་ཕུག་རྫོང་ཁག་གི་ཁ་ཐུག་ལས་གསོལ་ཚོགས་ཚུ་དྲངས་ཏེ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་གནང་མི་ལོ་ལྟར་མ་ཎི་དུང་སྒྲུབ་འདི་ནངས་པ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིན་མས། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་ད་རིས་ཏེ་བཙག་འཐུ་འབད་ཡོདཔ་ད་དེ་སྒང་ཆུ་ཁ་རྫོང་ཁག་གི་འཐུས་མི་སངས་རྒྱས་རྡོ་རྗེ་གིས་ཚོགས་རྒྱན་ཡོངས་བསྡོམས་ཏེ་25འབད་ས་ལས་13ཐོབ་སྟེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་གོ་ཚེ་རིང་ལགས་བཙག་འཐུ་གྲུབ་ཡོདཔ་ད་ཁོ་གིས་ཚོགས་རྒྱན་དགུ་ཐོབ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱི་གོ་གནས་ཀྱི་དོན་ལས་འཐུས་མི་བཞི་དང་ཁྲི་འཛིན་འོགམ་གྱི་དོན་ལུ་ཡང་འཐུས་མི་བཞི་གིས་དོ་འགྲན་འབད་ནུག། དེ་དང་གཅིག་ཁར་ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཡང་ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་10པའི་གི་དོན་ཚན་18པའི་དགོངས་དོན་དང་འཁྲིལ་ཏེ་གོ་གནས་དམ་བཅའ་གི་ངོས་ལེན་ཕུལ་ཡི། དོ་རུང་ཁོང་འཐུས་མི་ཚུ་གིས་སྲིད་ཚོགས་ཚུ་དང་འབྲེལ་གཏོགས་མེད་པའི་གི་མཚན་རྟགས་བཀོད་ཡོདཔ་མ་ཚད་དེ་མི་དབང་མངའ་བདག་རིན་པོ་ཆེ་ལུ་ཞབས་ཏོག་ཡང་ཕུལ་ནུག། ཏེ་ལས་རིམ་འདི་ནང་ལུ་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ལྡོག་ཕྱོགས་འགོ་ཁྲིདཔ་དེ་ལས་རྒྱལ་ཡོངས་ཚོགས་འདུའི་ཏེ་འཐུས་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། མགར་ས་རྫོང་ཁག་གི་རང་བཞིན་སོ་ནམ་སྡེ་ཚན་གྱིས་ཁོང་ར་གི་ཐོན་སྐྱེད་ཚུ་ཐིམ་ཕུག་ལུ་ཡོད་པའི་གི་གནས་རིམ་ཆེ་བའི་གི་ཟ་ཁང་ཚུ་གིས་ཁོང་གིས་བཀྲམ་མི་དང་འཁྲིལ་ཏེ་ལེན་མ་ཚུགས་པའི་གི་ཤུལ་མ་ད་རེས་ཐབས་ལམ་སོ་སོ་ཅིག་བཏོན་ཏེ་འདུག། ཏེ་དེ་ཡང་འཐུས་མི་16ཡོད་མི་སོ་ནམ་མཉམ་ལས་ཚོགས་པ་འདི་གིས་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་བཟོ་ནི་འགོ་བཙུགས་ཏེ་ཡོདཔ་ཨིན་མས། རང་བཞིན་སོ་ནམ་སྡེ་ཚན་འདི་མགར་ས་རྫོང་ཁག་ནང་རང་བཞིན་སོ་ནམ་གྱི་སྡེ་ཚན་སྦེ་ངོ་སྦྱོར་འབད་མི་འདི་སྡེ་ཚན་འགོ་དང་པ་ཅིག་ཨིནམ་ད་དེ་ཡང་སྤྱི་ལོ་2017ལུ་ཐིམ་ཕུག་གི་ཟ་ཁང་ཚུ་ནང་ཚོད་བསྲེ་ཚུ་བཀྲམ་ནི་སྦེ་གཞི་བཙུགས་འབད་ནུག། ཨིན་རུང་ཧེ་མའི་ལོ་ཚུ་ནང་ལས་ཟ་ཁང་ཚུ་གིས་ཁོང་རའི་ཐོན་སྐྱེད་བགོ་སྟེ་བསྐྱལ་ནི་འདི་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་སྡེ་ཚན་འདི་གིས་ཚོད་བསྲེ་ཐེབས་ཐོན་མི་ཚུ་ཐོན་སྐྱེད་མ་འདྲཝ་ཚུ་བཟོ་དོ་ཡོདཔ་ཨིན་མས། ད་ང་བཅས་ཀྱི་ཚོད་བསྲེ་དང་དེ་ལས་གཞན་མི་འབྲུ་སྣ་དགུ་གི་རིགས་འདི་ཚུ་ཏེ་འདི་སྐམ་ཞིནམ་ལས་ཏེ་འདི་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་ལགས། ལ་ལུ་ཅིག་ང་བཅས་ཨིང་སྐད་ནང་འབད་བ་ཅིན་ཝེ་ལུ་ཅེན་ཟེར་སླབ་མས་པ། དེ་ལས་ཝེ་ལུ་ཨེཌ་འབད་སྦེ་ལགས། ཅིག་འབད་བ་ཅིན་ང་བཅས་ཀྱི་ཀེ་བ་ཨིན་མས། ཀེ་བ་འདི་ཅིཔསི་ནང་ལུ་བཟོ་ཞིནམ་ལས་དེ་སྦེ་པེ་ཀེ་ཇིང་རྐྱབ། དེ་ལས་ཀེ་རོཊ་ཨིན་མས་ལགས། ད་ལ་ཕུག་དམརཔོ་འདི་ལགས། ཨ་ནི་ཡང་ཏེ་ང་བཅས་ཀྱིས་འདི་ཀེན་ཌི་འདི་ཚུ་བཟོ་སྦེ་དེ་ལས་ཁོང་མི་འདི་ཚུ་ལུ་ཏེ་ཕར་ང་བཅས་ཀྱི་སྤ་རོ་གི་NPSC གཅིག་ཁར་ང་བཅས་ཀྱིས་ཁོང་དང་གཅིག་ཁར་སྦེ་ཏེ་ལཱ་འབད་ཞིནམ་ལས་ཁོང་འདི་ཚུ་ལུ་སྦྱོང་བརྡར་བྱིན་ཞིནམ་ལས་ཏེ་ད་ལས་ཕར་ང་བཅས་ཀྱིས་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་འབད་སྦེ་འདི་ཚུ་ཚོང་འབྲེལ་འབད་ནི་གི་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ཏེ་སྡེ་ཚན་འདི་གིས་ན་ཧིང་སྤ་རོ་ལུ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་དང་མཉམ་འབྲེལ་འབད་དེ་ཁོང་རའི་འཐུས་མི་བཞི་ལུ་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཏེ་ཨ་ནི་གི་གྲལ་ཁར་ང་ར་བཟུམ་ཅིག་འབད་རུང་ཡང་ཉིནམ་གསུམ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ཏེ་ཀེག་བཟོ་ནི་ཁ་ཟས་བཟོ་ནི་དེ་ལས་ད་ཨ་ནི་བཟོ་ནི་ནང་ལས་འབདཝ་ད་ཏེ་ཅིཔསི་བཟོ་ནི་ནང་ལས་འབདཝ་ད་ཏེ་ང་བཅས་ལུ་ཀེ་བ་སྤོ་བཀོ་ཞུ་ནི་ལས་ར་རོགས་བསྟུན་ཏེ་ར་ཨ་ནི་སྦྱོང་བརྡར་བྱིན་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ཏེ་རོགས་ནཱ་སོ་ནམ་གྱི་ཏེ་རོགས་སོན་ནང་ཏེ་ད་ཀོ་པི་གི་སོན་ཇོ་གི་སོན་ཏེ་ང་བཅས་ནཱ་གི་ཀ་གི་སོན་རོགས་ཨ་ནི་ཚུ་ག་ར་ཏེ་རོགས་དུས་ཅི་སྟོངམ་སྦེ་ར་གནང་ཡི་ཟེར་ཞུ་དོ་ལགས། ལོ་གཅིག་འོ་གཅིག་ར་ཏེ་ཨ་ཙི་ཅིག་སྤྲོ་ཐོན་དོ་ཟེར་ཞུ་དོ་ལགས། དེ་ལས་ཅིཔསི་བཟོ་དེ་ལས་ཨ་ནི་ད་དཔེ་འབད་བ་ཅིན་ཇོ་ཕྱེ་སྨོ་ལགས། དེ་ལས་གི་རེ་ཕྱེ་ཨ་ནི་ཚུ་གི་ཨ་ནི་ཀུ་ཀིསི་འདི་ཚུ་བཟོ། ད་ཨ་ནི་ལས་འགུལ་ཨ་ནི་མ་འདྲཝ་མ་འདྲཝ་བཟོ་སྟེ་ལགས། ཁོང་གིས་གནས་སྐབས་མ་འདྲཝ་མ་འདྲཝ་བཟོ་སྦེ་ཏེ་བཙོང་ད་ཡི་ལགས། ཏེ་ཨ་ནི་ཅིཔསི་འདི་ཏེ་ང་བཅས་ཀྱིས་ད་17ཌི་སེམ་བར་ནང་ཨིན་མས་ལགས། ད་ཨ་ནི་ན་ཧིང་གི་17ཌི་སེམ་བར་ནང་ཏེ་ལེགས་ཤོམ་སྦེ་འགྱོ་ཡི་ལགས། ཨ་ནི་བཙོང་ཚུགས་ཅི། ཏེ་ད་ནཱ་ལས་ཕར་ཚུ་ཏེ་བཙོང་ཚུགས་འོང་ཟེར་མནོ་བསམ་བཏང་དོ་ལགས། ཧེ་མ་དང་ཕྱདཔ་ད་མེ་ནི་ད་མང་སུ་ས་ཅིག་བྱིན་ཡི་ལགས། ང་བཅས་ལུ་འབོར་ཆེ་ཏོག་ཏོ་སྦེ་ར་གནང་ཡི། ཏེ་སབ་ཇི་ཚོང་འབྲེལ་འཐབ་ནི་འབད་རུང་ང་བཅས་ཀྱིས་ཧ་ལམ་ཅིག་གོ་སྐབས་ཐོབ་ཅི་ཟེར་ཞུ་དོ་ལགས། ནཱ་ལས་ཕར་ཚུ་གིས་འདི་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕར་དང་ཚུར་ལས་འཚོལ། ཏེ་གྲོགས་རམ་ཕར་དང་ཚུར་ལས་འཚོལ་ཞིནམ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་འབད། ཏེ་ང་བཅས་སྡེ་ཚན་འདི་གནམ་མེད་ས་མེད་ཏེ་ཨ་རྟག་དང་ཕྱདཔ་ད་གནམ་མེད་ས་མེད་ཡར་རྒྱས་གོང་འཕེལ་བཏང་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་དམིགས་གཏད་འདི་འགྲུབ་ཚུགས་ནི་གི་དོན་ལས་རྫོང་ཁག་གིས་ཐོན་སྐྱེད་ཚུ་སྐམ་ནི་དང་འཐག་ནི་དེ་ལས་ཕྱེ་འཐག་ནི་དང་མར་ཁུ་བཙིར་ནི་བཟུམ་གྱི་འཕྲུལ་ཆས་མ་འདྲཝ་ཚུ་ཡང་མཁོ་སྒྲུབ་འབད་དེ་འདུག། ད་རུང་མགྱོགས་པ་ར་མེདཔ་ཐལ་མི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ཁ་སྟོད་རྒེད་འོག་ནང་ཐོན་སྐྱེད་མེ་ཊིག་ཊོན་20ཤོང་བའི་བསིལ་མཛོད་ཁང་ཅིག་ཡང་རྐྱབ་སྟེ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་དང་འཁྲིལཝ་ད་ཚོང་ལམ་མེད་མི་དང་ནད་འབུབ་ཚུ་ཐོན་མི་དེ་གིས་མི་ཚུ་སོ་ནམ་གྱི་ལཱ་ཚུ་འབད་ནི་ནང་དཔའ་ཞུམ་བཅུག་སྟེ་ཡོདཔ་ཨིན་མས། ཨིན་རུང་རྫོང་ཁག་གི་ཁ་ཐུག་ལས་སྡེ་ཚན་དེ་ལུ་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཚུ་བྱིན་ཏེ་ཟས་སྦྱོར་མེད་པའི་འབུབ་སྨན་ཚུ་ཡང་བཀྲམ་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབང་མོ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ལོ་ལྔ་གི་རིང་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་2500་དེ་ཅིག་ཐོ་བཀོད་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་དེ་ཡར་སེང་འགྱོ་སྟེ་ར་འབད་རུང་གྱངས་ཁ་གི་ཐད་ཁར་ལུ་ཚ་གྱང་ལང་དགོཔ་ཅིག་མེད་ཟེར་ཨིན་མས། དོ་རུང་ཁྲིམས་སྲུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་དེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་ལུ་ནང་འཁོད་རྩུབ་སྤྱོད་ལུ་བརྟེན་ཏེ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཁྲིམས་སྲུང་འགག་སྡེའི་སྡེ་ཚན་བརྒྱད་ཀྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2019་ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་2481་ལྷོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2019་ལུ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་421་དང་སྤྱི་ལོ་2020་ལུ་476། དེ་ལས་སྤྱི་ལོ་2021་ལུ་574་དང་སྤྱི་ལོ་2022་ལུ་སྙན་ཞུ་817་ལྷོད་དེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་དུས་ཅི་ཟླཝ་གསུམ་གྱི་ནང་འཁོད་ལུ་ཡང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་193་སྙན་ཞུ་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ནང་འཁོད་རྩུབ་སྤྱོད་དང་འབྲེལ་བའི་སྙན་ཞུ་འབད་མི་ཚུ་ལེན་ནིའི་དོན་ལས་རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་སོ་སོ་སྦེ་ར་བཙུགས་ཡོདཔ་ཨིན་མས། ཁྲིམས་སྲུང་བྱ་ངན་བཀག་ཐབས་ལས་ཚན་གྱི་གཙོ་འཛིན་འོགམ་དམག་སྤྱི་པ་སངས་རྡོ་རྗེ་གིས་སླབ་མི་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། དེ་ཡང་རྫོང་ཁག་དེ་ཚུ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་བྱ་ངན་འབད་མི་གི་གྱངས་ཁ་མཐོ་ཤོས་ཅིག་སྦེ་ཐོན་ནི་དེ་གིས་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ལ་ལུ་ཅིག་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་ལས་ཚན་ཚུ་ཡོདཔ་ཨིནམ་ད་མེད་མི་ཚུ་ནང་ལུ་ཡང་གཞི་བཙུགས་འབད་ནི་ཟེར་ཨིན་མས། ཏེ་གཙོ་འཛིན་འོགམ་གིས་སླབ་མི་ནང་སྡེ་ཚན་དང་ལས་ཚན་ཚུ་གིས་ཕོ་སྐྱེས་ཉམས་རྒུད་བྱུང་མི་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་བལྟ་དོ་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་སྡོད་སའི་ཁྱིམ་དང་བསླབ་སྟོན་གྱི་རྒྱབ་སྐྱོར་དགོ་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་བཏངམ་ཨིན་མས། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་ཡང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཁྲིམས་སྲུང་འགག་སྡེ་ལུ་ལྷོད་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཧོངས་ལས་སེམས་ཁམས་དང་འབྲེལ་བའི་ཉམས་རྒུད་བྱུང་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏངམ་ཨིན་མས། དེ་ལས་ཨ་ལུ་ཚུ་ཨིན་པ་ཅིན་སྨན་ཁང་དང་སློབ་གྲྭ་ཚུ་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏང་དོ་ཡོདཔ་སྦེ་བཤད་ཅི། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་སྙན་ཞུ་གི་གྱངས་ཁ་ཡར་སེང་འགྱོ་མི་དེ་རྟགས་མཚན་ལེགས་ཤོམ་ཅིག་ཨིནམ་སྦེ་བཤད་ཅི། དེ་ཡང་ཉམས་རྒུད་བྱུང་མི་ཚུ་གིས་གདོང་ཁར་འཐོན་ཏེ་སྙན་ཞུ་འབད་དེ་ཞབས་ཏོག་ཚུ་ལེནམ་མས་ཟེར་ཨིན་མས། དེ་མེན་པ་ཅིན་གནད་དོན་དེ་ཚུ་སྙན་ཞུ་མ་འབད་བར་དེ་སྦེ་ར་ལུསཔ་མས་ཟེར་བཤད་ཅི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ཁོང་གི་ཧོངས་ལས་གནད་དོན་གྱི་དབྱེ་ཞིབ་ཚུ་འབད་དེ་ཉེས་རྩོད་དང་འབྲེལ་བ་ཡོད་པ་ཅིན་ཁྲིམས་སྲུང་ལུ་བཏངམ་ཨིན་མས། ཨིན་རུང་གནད་དོན་ཚུ་ཉེས་རྩོད་དང་འབྲེལ་བ་མེད་པ་ཅིན་བསླབ་སྟོན་དང་གཞན་མི་ཞབས་ཏོག་ཚུ་བྱིན་ཏེ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕུན་ཚོགས་གླིང་དང་རྩི་རང་སྤ་རོ་དང་སྤུ་ན་ཁ་དེ་ལས་བུམ་ཐང་ལུ་མི་སྡེའི་ཞབས་ཏོག་ལྟེ་བ་ཚུ་བཙུགས་ཏེ་ཡོདཔ་ཨིན་མས། ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་མི་སྡེའི་ཞབས་ཏོག་བྱིན་མི་སྦྱོང་བརྡར་འབད་མི་ཁས་བླངས་པ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་ས་ལས་གཟའ་མིག་དམར་གྱི་ཚེ་ངང་ལམ་གྱི་ཁྲིམས་སྲུང་འགག་སྡེ་གི་བཀོད་ཁྱབ་འགོ་དཔོན་འཇམ་དབྱངས་རྡོ་རྗེ་གིས་ཨམ་སྲུ་ཁྲིམས་སྲུང་བཙུན་མ་ཅིག་ལུ་འདོད་སྤྱོད་ཀྱི་སུན་གཙེར་འབད་ཡོད་པའི་གི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ཟླཝ་དྲུག་གི་འཁྲུན་ཆོད་བཏོན་ནུག། ཏེ་རྫོང་ཁག་ཁྲིམས་ཀྱི་འདུན་ས་གིས་ན་ཧིང་བཏོན་ཏེ་ཡོད་མི་ཐོག་མའི་ཁྲིམས་དོན་གྱི་འཁྲུན་ཆོད་དེ་ར་ཆ་གནས་འབད་ནུག། ཏེ་རྫོང་ཁག་ཁྲིམས་དོན་གྱི་འཁྲུན་ཆོད་དང་འཁྲིལཝ་ད་བཀོད་ཁྱབ་འགོ་དཔོན་དེ་གིས་ཁྲིམས་མཐུན་དེ་དྲུང་ཁག་ཁྲིམས་ཀྱི་འདུན་ས་ལས་འཁྲུན་ཆོད་བཏོན་པའི་གི་ཉིནམ་ལུ་ར་བཏབ་སྟེ་འདུག་ཟེར་ཨིན་མས། ཏེ་ཉེས་ཅན་དེ་གིས་གནད་དོན་ཁག་12་གུ་གཞི་བཞག་སྟེ་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་དེ་ཡོད་རུང་གནད་དོན་ཆ་མཉམ་ར་ཆ་མེད་བཏང་ནུག། གནད་དོན་དེ་ཡང་མི་ངོ་མ་སྟོནམ་སྦེ་ན་ཧིང་སྤྱི་ཟླ་དང་པའི་ནང་ལུ་མི་སྡེ་བདག་གིས་ཚུ་ནང་ལུ་ཚུད་པའི་གི་ཤུལ་མ་ཧ་གོ་སྟེ་ཡོདཔ་ད་དེ་ཡང་མི་ངོམ་དེ་གིས་ཁྲིམས་སྲུང་ཨམ་སྲུ་དེ་ལུ་དྲང་ཁྲིམས་ཐོབ་དགོ་པའི་ཁྲིམས་སྲུང་གཙོ་འཛིན་ལུ་ཞུ་བ་གི་ཡི་གུ་བཙུགས་ཏེ་སྦེ་ཡོད་ནི་དེ་གིས་ཨིན་མས། ན་གཞོན་ཅིག་ཨིན་མི་གི་ཆ་ལས་མི་སྡེ་ནང་ལུ་རྒྱབ་སྐྱོར་འབད་ནི་གི་མནོ་བསམ་རེ་ཡོད་པ་ཅིན་འབྲུག་ཉེན་འགྲུལ་སྡེ་ཚོགས་ནང་ལུ་འཛུལ་ཏེ་ཞབས་ཏོག་ཞུ་ཚུགས་ནི་ཨིན་མས། ཏེ་དེ་ཡང་ཚོགས་པ་དེ་གིས་ན་གཞོན་ཚུ་ལུ་ཁས་བླངས་ཀྱི་སྒོ་ལས་ཞབས་ཏོག་ཞུ་ནི་དང་འགོ་ཁྲིད་པའི་གི་རིག་རྩལ་ཐོབ་བཅུག་ནི་གི་དོན་ལས་གཟའ་མིག་དམར་གྱི་ཚེ་ཐིམ་ཕུག་ལུ་སྦེ་ན་གཞོན་ཁས་བླངས་གཞི་བཞག་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་སྒོ་འབྱེད་འབད་མི་དང་བསྟུན་ཏེ་འབྲུག་རྒྱལ་མཚན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་མཐོ་རིམ་སློབ་གྲྭ་10་གྱི་ན་གཞོན་འགོ་འདྲེན་པ་ཚུ་ལུ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ཡོདཔ་ཨིན་མས། འབྲུག་ངན་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་གཞི་བཞག་གི་ལས་རིམ་དེ་ཡང་ཚོགས་པ་དེ་གཞི་བཙུགས་འབད་དེ་ལོ་དྲུག་འཁོར་བའི་དུས་སྟོན་དང་འབྲེལ་སྒོ་འབྱེད་འབད་ནུག། ལས་རིམ་སྒོ་འབྱེད་འབད་ས་མཐོ་རིམ་སློབ་གྲྭ་10ནང་ལས་ན་གཞོན་འགོ་འདྲེན་པ་30གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ལུ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ནུག། དེ་ཡང་ན་གཞོན་ཚུ་གིས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་མི་ཚུ་ལུ་ཞབས་ཏོག་ཞུ་ཚུགས་ནི་གི་དོན་ལུ་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་ལུ་ཉེན་སྲུང་དང་སྲུང་སྐྱོབ་དེ་ལས་དངུལ་འབྲེལ་ཤེས་ཡོན་དང་བརྡ་དོན་བརྒྱུད་འབྲེལ་གྱི་ཐད་ཁར་ཡང་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ང་བཅས་ནཱ་ལུ་ལྷབ་སྟེ་ཡོད་པའི་གི་ད་སྦྱོང་བརྡར་དེ་ལས་འདི་དང་འབྲེལ་བའི་གི་ལས་རིམ་བཅའ་མར་གཏོགས་ཏེ་ཡོད་མི་འདི་ཚུ་ད་ནཱ་ལས་ཕར་ང་བཅས་ར་གི་ས་ཁོངས་ནང་ལུ་མཐོ་རིམ་སློབ་གྲྭ་ནང་ལུ་ཏེ་འགྱོ་བའི་སྐབས་ལུ་ང་བཅས་ཀྱིས་ཏེ་ཕར་ལུ་ང་བཅས་ར་གི་སྡེ་ཚན་ནང་ལུ་ཡོད་པའི་གི་ཁས་བླངས་པ་འདི་ཚུ་ལུ་ཡང་ང་བཅས་ཀྱིས་ད་དེ་སྦེ་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། It's overwhelming to be the part of Bhutan Red ལས་རིམ་སྒོ་འབྱེད་ནང་གྲལ་ཁར་གཏོགས་ཚུགས་མི་ལུ་སེམས་དགའ་ཡི། ལས་རིམ་འདི་གིས་ན་གཞོན་ཚུ་རྒྱལ་ཁབ་གོང་འཕེལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་གི་གཙོ་རིམ་བཟུམ་ཨིན་མས། དེ་གིས་སྦེ་ན་གཞོན་ཚུ་སྒྲིང་སྒྲིང་བཟོ་ནི་ནང་ཕན་ཐོགས་ནི་མས། Future leader of humanitarian action. འབྲུག་ངན་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་སླབ་མིའི་ནང་ན་གཞོན་ཁས་བླངས་གཞི་བཞག་གི་ལས་རིམ་སྒོ་འབྱེད་འབད་མི་དེ་ན་གཞོན་ཚུ་མཁས་རིག་དང་ལྡནམ་སྦེ་བཟོ་ནི་གི་གོ་སྐབས་ཨིནམ་མ་ཚད་ཁོང་གི་ཁ་ཐུག་ལས་མཐོ་རིམ་སློབ་གྲྭ་ཚུ་ནང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་རྒྱབ་སྐྱོར་ཚུ་ཡང་འབད་ཚུགས་ནི་ཨིན་མས། ད་ལས་ཕར་ན་གཞོན་འགོ་འདྲེན་པ་ཚུ་གིས་ཚོགས་པ་དེ་ནང་འཐུས་མི་མང་སུ་ཅིག་བཙུགས་དགོ་ནི་ཨིནམ་ད་མཇུག་ལས་མཇུག་སུ་འཐུས་མི་ཚུ་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། After they are inducted as the youth focals in the colleges, they will be ན་གཞོན་འགོ་འདྲེན་པ་ཚུ་མགྲིན་ཚབ་སྦེ་ངོས་འཛིན་འབད་དེ་ཡོདཔ་ལས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ཁོང་ཆ་ཁྱབ་དང་གཅིག་ཁར་འབྲེལ་བ་འཐབ་ཚུགས། ཁས་བླངས་པ་ཚུ་དགོཔ་ཐོན་པའི་སྐབས་ལུ་ཡང་ཁོང་གི་ཁ་ཐུག་ལས་ངོ་ཚབ་ཀྱི་འགན་ཁུར་འབག་ཚུགས། At the same time, when we need volunteers, they will become the representative ལགས། ད་རེས་འབྲུག་ངན་འབྲེལ་སྡེ་ཚོགས་ནང་ན་གཞོན་ཁས་བླངས་པ་1000དེ་ཅིག་ཡོདཔ་ཨིན་མས། ཏེ་ཚོགས་པ་དེ་གིས་ན་གཞོན་ཚུ་གྲལ་ཁར་གཏོགས་བཅུག་ནི་དེ་ཚོགས་པའི་ཐབས་ཇུས་2030ཅན་མའི་དམིགས་གཏད་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་ཐིམ་ཕུག་རྒྱལ་མཚན་མཐོ་རིམ་སློབ་གྲྭ་གི་རྩེད་ཐང་ནང་ལུ་སྦེ་གནམ་ལྷ་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་རྩེད་འགྲན་དེ་བར་མཚམས་མ་ལེན་མི་གི་ཧེ་མ་གནམ་ལྷ་ཨེཕ་སི་གིས་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་ལྔ་བཙུགས་ཏེ་རྒྱལ་ཁ་ཐོབ་ཅི། ཨིན་རུང་ཐིམ་ཕུག་རེ་ཝེན་ཨེཕ་སི་གིས་ཏེ་བར་མཚམས་ཀྱི་ཤུལ་ལུ་གོལ་གསུམ་ལས་བརྒལ་ཚུགས་མ་ཚུགས་པས། དེ་འབདཝ་ལས་ད་རེས་འགྲན་བསྡུར་དེ་ནང་ལུ་གནམ་ལྷ་ཨེཕ་སི་དེ་གནས་རིམ་དང་པ་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་དེ་གནས་རིམ་གཉིས་པའི་ནང་ལུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནངས་པ་ཉིནམ་ཆུ་ཚོད་2ལུ་ཕུན་ཚོགས་གླིང་སི་ཊི་ཨེཕ་སི་དང་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ནིའུ་ཛི་ལེནཌ་ལུ་ཁྲོམ་ཚོགས་སྦོམ་ཤོས་ཅིག་ཨིན་མི་ཏེ་ཨོཀ་ལེནཌ་ལུ་ཁ་ཙ་ཆུ་རུད་སྦོམ་སྦེ་ཐོན་པའི་གི་ཤུལ་མ་དབང་འཛིན་ཚུ་གིས་ཚབས་ཆེན་གྱི་གནས་སྟངས་སྦེ་གསལ་བསྒྲགས་འབད་ནུག། ཏེ་བྱག་ཕུག་ཚུ་ནང་ལས་སློབ་ཕྲུག་བུཚ་ཅིག་གི་ཕུངམ་ཡང་ཐོབ་ཡོདཔ་ད་ཁོ་ར་སློབ་ཕྲུག་སྡེ་ཚན་ཅིག་དང་གཅིག་ཁར་ཨ་པའི་གི་བྱག་ཕུག་ནང་ལུ་བཤལ་ཏེ་འགྱོ་ཡོདཔ་ཨིན་མས། ད་ཅི་གི་སྙན་ཞུ་དང་འཁྲིལཝ་ད་སློབ་ཕྲུག་དེ་ཁ་ཙ་ཆུ་རུད་ཐོན་པའི་སྐབས་ཕྱག་འབག་ནུག་ཟེར་ཨིནམ་ད་ཁོང་སློབ་ཕྲུག་14དང་སློབ་དཔོན་གཉིས་དེ་བྱོག་ཐལ་ནུག་ཟེར་ཨིན་མས། ཏེ་ནིའུ་ཛི་ལེནཌ་གི་ཁྲིམས་སྲུང་འགག་པ་གིས་བཀོད་མི་ནང་ཕུངམ་དེ་ཁ་ཙ་ཕྱི་རུ་ཁམས་ཅིག་ཁར་ཐོབ་ཡོདཔ་ཨིན་རུང་གཞུང་འབྲེལ་དུ་ངོས་འཛིན་འབད་མ་ཚུགས་ཟེར་བཤད་ཅི། དེ་དང་གཅིག་ཁར་གློ་བུར་ཉེན་འཚུབ་སྡེ་ཚན་དང་འཁྲིལཝ་ད་ཆུ་རུད་ཐོན་པའི་ཤུལ་མ་རྒྱབ་སྐྱོར་འབད་དགོ་པའི་ཁོང་ལུ་བརྒྱུད་འཕྲིན་ཁག་200ལྷགཔ་ཅིག་ལྷོད་དེ་ཡོདཔ་ལས་ངོས་ལེན་འབད་ཡོདཔ་ཨིན་པས། ད་རེས་རེལ་དང་མི་མང་སྐྱེལ་འདྲེན་གྱི་ཞབས་ཏོག་ཚུ་གནས་སྐབས་ཅིག་གི་རིང་འགྲོ་འགྲུལ་འཐབ་བཅུག་ནི་ལས་བཀག་ཆ་འབད་དེ་ཡོདཔ་ཨིན་པས། ཏེ་དབང་འཛིན་ཚུ་གིས་མི་ཚུ་ལུ་རང་བཞིན་གྱི་རྐྱེན་ངན་ཚུ་ཐོན་པའི་སྐབས་འགྲོ་འགྲུལ་འབད་ནི་ལས་འཛེམ་དགོ་པའི་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ཚོགས་སྡེ་གིས་ད་རེས་སངས་རྒྱས་རྡོ་རྗེ་དེ་ཁྲི་འཛིན་དང་དར་གོ་ཚེ་རིང་ལགས་དེ་ཁྲི་འཛིན་འོགམ་སྦེ་བཙག་འཐུ་འབད་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་དེ་ཡར་སེང་འགྱོ་སྟེ་ར་འབད་རུང་གྱངས་ཁ་གི་ཐད་ཁར་ཚ་གྱང་ལང་དགོཔ་ཅིག་མེད་ཟེར་ཨིན་མས། འབྲུག་ངན་འབྲེལ་སྡེ་ཚོགས་ཀྱིས་ན་གཞོན་ཚུ་གིས་ཡང་ཁས་བླངས་ཀྱི་སྒོ་ལས་མི་སྡེ་ནང་ལུ་རྒྱབ་སྐྱོར་འབད་ཚུགས་ནི་གི་དོན་ལས་ན་གཞོན་ཁས་བླངས་གཞི་བཞག་ལས་རིམ་ཅིག་སྒོ་འབྱེད་འབད་དེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་དུས་ཡུན་ཆུ་ཚོད་24གི་རིང་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་མོ་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་21་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཡང་ཏེ་རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བཀོད་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། རྟེན་འབྲེལ་རྩིས་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་ཏེ་མགྱོནམ་སྐྱོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་22་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་དགའ་སྟོན་རྟེན་འབྲེལ་རྩིས་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཏེ་ཀླུ་ཐེབས་ཡོདཔ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་སྦྱིན་སྲེག་ཕུལ་ནི། བང་མཛོད་ཁ་ཕྱེ་ནི་དང་ཏེ་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ། དེ་ལས་དྲོ་པ་ཆུ་ཚོད་8་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ད་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ཤེས་རིག་བློན་པོ་དང་གཅིག་ཁར་ཤེས་རིག་དང་འབྲེལ་བའི་གི་གནད་དོན་གུ་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ན། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100་གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་གི་གནས་སྤྲོད་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24་གི་ཉིནམ་ཆུ་ཚོད་12་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1་ཀླད་ཀོར་2་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་གོར་ཡོ་ཏོང་ལའི་བར་ན་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6་གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གི་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གི་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རིས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གི་ད་རིས་ང་ལུ་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན་ཏོ། ཡ་ཨ་ལུ་ཤོག། རྩེདམོ་རྩེ་གེ་ཏོ་བུ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་17601135135དང་7760113ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཤེས་རིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་མ་འོངས་ང་བཅས་རའི་རྒྱལ་ཁབ་ཀྱི་རང་དབང་དང་དགའ་སྐྱིད་འདི་སྒྲིང་སྒྲི་ཡོད་དམ་མེད་འདི་ད་རེས་ཀྱི་ན་གཞོན་མ་འོངས་པའི་གི་འགོ་ཁྲིདཔ་འདི་ཚུ་ལུ་རག་ལས་ནི་ཨིན་པས་ཟེར་ཞུ་ནི། མ་འོངས་པའི་གི་འགོ་ཁྲིདཔ་ད་རེས་ཀྱི་ན་གཞོན་འདི་ཚུ་འཇོན་ཐང་ཅན་དང་ལྕོགས་གྲུབ་ཅན་འདི་ཡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གཞི་རིམ་དང་འབྲིང་རིམ་ཆེ་རིམ་གྱི་གནས་ཚད་ནང་ལས་ཕར་སློབ་དཔོན་ཉམས་མྱོང་ཅན་གྱི་སློབ་དཔོན་དང་མཁས་རིག་ཅན་གྱི་སློབ་དཔོན་ཚུ་དགོཔ་འདི་ཁག་ཆེ་ནི་ཨིན་པས་ཟེར་ཞུ་ནི། ཨིན་རུང་ལོ་ལྟར་བཞིན་དུ་ང་བཅས་ར་སྤྱིར་བཏང་སློབ་དཔོན་དགོངས་ཞུ་འབད་མི་དང་དེ་གི་ནང་ལས་མཁས་རིག་ཅན་དང་ཉམས་མྱོང་ཅན་གྱི་སློབ་དཔོན་དགོངས་ཞུ་འབད་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ཤེས་རིག་དང་འབྲེལ་བའི་གི་གནད་དོན་གྱི་ཐད་ཁར་ལུ་སྟབས་མ་བདེཝ་སྦོམ་ཤོས་ཅིག་སློབ་དཔོན་དགོངས་ཞུ་འབད་མི་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ད་རིས་ང་རའི་ལས་རིམ་གྱི་དོན་ཚན་འདི་ཤེས་རིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་བློན་པོ་ཇེ་བི་རའི་ནཱ་བཞུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་རེས་སྐབས་སུ་བབས་པའི་གི་མི་རྗེ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ནང་ལུ་ཕྱག་ཞུཝ་ཨིན་པས་ཟེར་ཞུ་ནི། ད་ང་རའི་གི་དྲི་བ་འདི་ལོ་དུས་ཅི་སང་ཕོད་ཟེརཝ་མེན་པར་ལོ་ལྟར་བཞིན་དུ་སློབ་དཔོན་དགོངས་ཞུ་འབད་མི་གི་གནས་ཚད་འབད་རུང་འདྲ་གྱངས་ཁ་འབད་རུང་འདྲ་འདི་ཡར་སེང་འགྱོ་མི་གི་ཐད་ཁར་ལུ་དཔྱེ་བཟུམ་ཅིག་འབད་བ་ཅིན་2021ལུ་བརྒྱ་ཆ་ལས་དཔྱེ་སོང་པ་ཅིན་1.9%ཨིན་པས་ཟེར་ལགས། 2021ལུ་ཨིནམ་འདྲཝ་ཅིག་འབད་བ་ཅིན་3.8%ཨིན་པས་ཟེར། 2022ལུ་ཨིནམ་འདྲཝ་ཅིག་འབད་བ་ཅིན་4.5%དེ་ཅིག་གུ་འཛེགས་ཡར་སོང་འདུག་ཟེར་ལགས། འདི་གྱངས་ཁ་བཟུམ་ཅིག་སྦེ་ཞུ་བ་ཅིན་2021ལུ་355ཨིན་པས་ཟེར་ལགས། 2022ལུ་ཨིན་པ་ཅིན་478། ད་རེས་2023གྱི་དུས་ཚོད་འདི་ཐོན་སྦེ་སྦེ་ཡོདཔ་ཅིག་ཟླཝ་བཞི་ལྔ་དེ་ཅིག་གི་ནང་འཁོད་ནང་ལུ་སློབ་དཔོན་དགོངས་ཞུ་འབད་མི་གི་གྱངས་ཁ་འདི་ཨིནམ་འདྲཝ་ཅིག་འབད་བ་ཅིན་531གུ་ལས་ཕར་བཞེས་ཅི་འདུག་ཟེར། དེ་ལུ་གཞུང་དང་ལྷན་ཁག་གི་ཁ་ཐུག་ལས་ཐུགས་ཀྱི་ས་ཆ་བཞེས་དགོ་པའི་གི་གནད་དོན་ཅིག་སྦེ་མི་གཟིགས་པས་ག་ཟེར་ལགས། ལགས། ཕུན་ཚོགས་ད་བཀའ་དྲིན་ཆེ། ད་རེས་ཁྱོད་རའི་ཁ་ཐུག་ལས་ནཱ་གནམ་མེད་ས་མེད་ཁག་ཆེ་བའི་གི་ད་གནད་དོན་ཚུ་ད་རེས་ད་རྒྱང་མཐོང་གི་ཐོག་ལས་སྦེ་ཏེ་མི་མང་ལུ་ཕམ་ཚུ་ལུ་དེ་ལས་འདི་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་འཆར་གཞི་བརྩམ་མི་སྲིད་བྱུས་བརྩམ་མི་འགོ་ཁྲིདཔ་ཚུ་ལུ་དེ་ལས་ཏེ་ང་བཅས་སློབ་ཕྲུག་ཚུ་འབད་དེ་འབད་རུང་ད་ལྟོ་རྒྱང་མཐོང་གཟིགས་བཞུགས་མི་ཏེ་ང་བཅས་ར་ལས་བྱེདཔ་ཚུ་འབད་དེ་འབད་རུང་ལས་རོགསཔ་ཚུ་འབད་དེ་འབད་རུང་ག་ར་གིས་ད་རེས་ཤེས་རིག་དང་འབྲེལ་བ་ཡོད་པའི་གི་ཚ་གྱང་ནང་ལས་སྦོམ་ཤོས་ར་ད་ལས་བྱེད་ཀྱི་ལས་བྱེད་མ་ལང་མི་གི་ཚ་གྱང་ཡོད་ས་གི་ལས་བྱེད་ད་ད་རུང་ནཱ་ལུ་དགོངས་ཞུ་འབད་བྱོནམ་ད་ལུ་ད་རྒྱལ་ཡོངས་ཀྱི་ར་ད་ཚ་གྱང་ཡོད་མི་གི་སྐོར་ལས་ཁྱོད་རའི་ཁ་ཐུག་ལས་གདམ་ཁ་རྐྱབ་སྟེ་ང་ལུ་ནཱ་འབོ་གནང་མི་འདི་ལུ་ཧིང་དྭངས་པའི་གི་ལས་བཀའ་དྲིན་ཆེ། ཏེ་ང་བཅས་ལྷན་ཁག་གི་ཁ་ཐུག་ལས་ང་རའི་ཁོངས་གཏོགས་ལས་འབད་དེ་འབད་རུང་ད་དམ་པའི་ཆོས་ར་ལུ་ཏེ་མ་གི་ཐད་ཁར་ད་ལུ་ཛ་དྲག་ལས་འཛིན་ལུ་ཏེ་ཧིང་དྭངས་པའི་གི་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གནད་དོན་གུ་མ་འགྱོ་སྔོན་མ་ད་རེས་ད་ཟླཝ་ད་ཟླཝ་ཡུན་རིངམོ་གི་རྒྱབ་ལུ་ད་རུང་ནཱ་བཅར་ནི་གི་གོ་སྐབས་ཐོབ་ཞུ་ནི་བཅར་ནི་གི་གོ་སྐབས་ཐོབ་འབདཝ་ད་ལུ་ད་གནམ་མེད་ས་མེད་སྐལ་བ་བཟང་ཡི། ཏེ་ད་རེས་སྐལ་བ་བཟངམ་ད་ལུ་འདི་དང་འབྲེལ་ཏེ་གིས་སྦེ་ད་རེས་འདི་ཚེ་ད་དཀར་ཆག་ཅིག་ནི་འདི་ཅིག་བཏོན་སྦེ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ད་ཆེ་བསྟོད་ཅན་གྱི་འཐུས་མི་ཚུ་ད་ཁོང་བཙག་འཐུ་གྲུབ་སྟེ་གིས་སྦེ་ད་བྱོན། འདི་ནང་དེ་འདི་ནང་ལས་ད་ང་བཅས་ར་གི་ད་འགོ་ཁྲིདཔ་ནང་ལས་ཁོང་ར་གདམ་ཁ་རྐྱབ་སྟེ་གིས་སྦེ་ད་རེས་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་ཚུ་སྦེ་ད་རེས་ཏེ་ཁོང་ར་བཙག་འཐུ་འབད་ཡི་ཟེར་གྱི་ལོ་རྒྱུས་གོ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་གྱི་ནང་འཁོད་ནང་ལས་ད་རེས་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་གནས་ཚུལ་བཟུམ་གོ་དོ་བཟུམ་ཅིག་འབད་བ་ཅིན་ཆུ་ཁ་རྫོང་ཁག་གི་ཏེ་ང་བཅས་ར་གི་འཐུས་མི་འདི་ང་ར་ཆུ་ཁ་རྫོང་ཁག་ལས་འབད་འབདཝ་ད་ལུ་འཐུས་མི་འདི་ཏེ་རོགས་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་སྦེ་ཐོབ་སྟེ་ཡོད་ཟེར་གྱི་ཏེ་གོཝ་ད་ལུ་ཏེ་ཁོ་ལུ་ཡང་ང་བཅས་ག་ར་གི་ཧོངས་ལས་བཀྲ་ཤིས་བདེ་ལེགས་ཕུལ་ནི་ཨིན་ཞུ་ནི་སྦེ་ཨིན་ལགས། ད་གནད་དོན་གནམ་མེད་ས་མེད་ཁག་ཆེ་བའི་གི་སྐོར་ལས་ད་ཁྱོད་ར་གི་ཁ་ཐུག་ལས་དྲི་བ་ཡང་དྲི་གནང་ཡི། ཏེ་གནད་བསྡུས་ཚུ་ཡང་ཞུ་གནང་ཡི་ལགས། ད་ང་བཅས་ར་ད་ཨིན་ད་2021ནང་ལུ་གཉིས་ནང་ལུ་གསུམ་ནང་ལུ་ག་དེམ་ཅིག་ང་བཅས་ཀྱི་ལས་བྱེད་ཚུ་དགོངས་ཞུ་འབད་ཡི་ག་ཟེར་གྱི་སྐོར་ལས་ཁྱོད་ར་ཞུཝ་ད་ལུ་ཐུགས་བདེན་ཅིག་ཞུ་ནི་མས་ལགས། ད་ང་ར་ཡང་མནོ་ཡི། ཏེ་རིགས་ཆེ་དོ་བཟུམ་སྦེ་ཏེ་ཧེ་མ་འབད་བ་ཅིན་ད་ཨ་ཙི་རེ་ཅིག་ཡར་ད་300དེ་ཅིག་བྱོན་ཚུགས་སྨ་རེ་ཟེར་གྱི་ད་མ་བྱོན་རུང་བཏུབ་པས་སྨོ་ཟེར་གྱི་ད་ནང་འཁོད་ནང་ལས་མནོ་བསམ་ཅིག་བཏང་ཡི་ལགས། ད་དེ་ལས་400དེ་ཅིག་དེ་ལས་800དེ་ཅིག་ཏེ་ཡར་ཨ་ནི་སྦེ་འགྱོཝ་ད་ལུ་ད་ཚ་གྱང་ད་གཞན་ཁག་མ་ཆེཝ་ཅིག་ཞུཝ་མེན་ལགས། ད་འདི་ནང་འདི་ང་བཅས་ར་གི་ལས་བྱེད་ཟེར་ཞུཝ་ད་ལུ་ལས་བྱེད་ཀྱི་འགན་ཁུར་འགན་འཁྲི་དང་ཁོ་ར་གི་ཕྱག་ལཱ་ཚུ་ཏེ་རྒྱལ་ཁབ་ནང་ལུ་ད་ད་ལྟོ་ཚུན་ཚོད་རྒྱལ་རབས་ནང་ལུ་ར་ད་ལྟོ་ཚུན་ཚོད་ཨ་ནེམ་ཅིག་ཏེ་རྒྱལ་ཁབ་འདི་ད་བསྐྱལ་གནང་མི་འདི་ཏེ་རོགས་ལས་བྱེད་ཚུ་གིས་ད་ལྟོ་ཤེས་ཤེསཔ་མཐོང་མཐོངམ་ང་བཅས་ལུ་བསྟན་ཏེ་གིས་སྦེ་ཏེ་ཕུལ་ཏེ་གིས་སྦེ་ཨ་ནེམ་ཅིག་བསྐྱལ་གནང་མི་འདི་ལས་བྱེད་ཚུ་ར་ཨིན་མས་ཞུ་ནི་མས་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ད་ ད་ཧེ་མ་ལས་ར་ང་ནི་འདི་ཚུ་ག་དེམ་ཅིག་ཏེ་ད་དགོངས་ཞུ་འབད་དེ་གིས་སྦེ་ཏེ་ཁས་བླངས་ཀྱི་ཐོག་ལས་ལགས། ད་རུང་ད་ཁོ་ར་ད་དུས་ཡུན་ཚང་སྟེ་གིས་སྦེ་སུ་པར་ཨེ་ནུ་ཨེཊ་ཟེར་སླབ་མི་སྨོ་ལགས། ད་དུས་ཡུན་ཚང་སྟེ་གིས་དགོངས་ཞུ་འབད་མི་འདི་ཏེ་ག་མིན་འདུག། ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནེ་སྦེ་འགྱོཝ་ད་ལུ་ད་ཨ་ནཱ་ལུ་ཚ་གྱང་འདི་ཞུ་ནི་མས་ལགས། ཨིན་རུང་ད་ཁག་ཆེ་ལགས། ད་ལེགས་སྦེ་ཤ་ཞུཝ་ད་ལུ་འདི་ད་ང་གིས་འདི་ནང་ལུ་ཐོ་ཚུ་ཡང་མཛད། ད་འབདཝ་ད་ལུ་ད་གཞན་ཧེ་མ་གི་ལོ་རྒྱུས་ཕར་བཞག་སྦེ་དུས་ཅི་ད་ཟླཝ་ལྔ་དེ་ཅིག་གི་ཏེ་གནད་དོན་ཚུ་ད་འབདཝ་ད་ལུ་ད་དེ་ཅིག་འབད་དེ་འབད་རུང་ད་ཟླཝ་ལྔ་དེ་ཅིག་གི་ནང་འཁོད་ནང་ལུ་ད་ལེགས་སྦེ་དགོངས་ཞུ་འབད་མི་416་མས། འདི་ཡང་ཁས་བླངས་ཀྱི་ཐོག་ལས་ཞུ་ནི་མས་ལགས། བསྡོམས་ཏེ་འབད་བ་ཅིན་འདི་ད་531་འདུག་ལགས། ད་ཨ་ནི་འབདཝ་ད་ལུ་ཁྱོད་ར་གིས་ད་ཅི་ཞུ་དོ་བཟུམ་ཅིག་ར་ཨིན། ད་ཚ་གྱང་འདི་ལང་དགོཔ་འདུག་ཟེར་ཞུ་ནི་མས་ལགས། ཨིན་རུང་ང་བཅས་ལེགས་སྦེ་འབདཝ་ལས་བརྟེན་ཏེ་ལེགས་སྦེ་ཟེར་ཞུཝ་ད་ལུ་ད་ང་བཅས་ལུ་ཤེས་རབ་ཅན་གྱི་ལེགས་སྦེ་རིག་རྩལ་ཅན་གྱི་ལེགས་སྦེ་ད་ཡོན་ཏན་ཅན་གྱི་ལེགས་སྦེ་ཏེ་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ཀྱིས་ལེགས་སྦེ་ཅིག་འཐོན་འགྱོཝ་ད་ལུ་ཅིག་འདི་ཕར་ལས་འཐུ་ཕར་བཙུགས་ནི་འདི་འཇམ་མས་པ་ལགས། དེ་འབདཝ་ད་ལུ་ད་ཕར་ལེགས་སྦེ་གི་ཉམས་མྱོང་ལེགས་སྦེ་གི་དང་འདོད་ལེགས་སྦེ་གི་རིག་རྩལ་ད་ལེགས་སྦེ་གི་ཤེས་རབ་ལེགས་སྦེ་གི་ཡོན་ཏན་ཚུ་འདྲ་མཉམ་འདི་འདྲན་འདྲ་ཐོབ་ག་ཟེར་སླབ་པ་ཅིན་འདི་དོགས་པ་ཡོད་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ད་ཚ་གྱང་ཡོད་ག་ཟེར་སླབ་པ་ཅིན་ཚ་གྱང་ཡོད་ཞུ་ནི་སྦེ་ཨིན་ལགས། ཚ་གྱང་ལང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཅིག་ཕབ་ད་སྦེ་ཅིག་དང་ཅིག་འབད་བ་ཅིན་དཔེ་འབད་བ་ཅིན་ད་ལྟོ་ད་ལེགས་སྦེ་531་དེ་ཅིག་ད་དགོངས་ཞུ་འབད་བ་ཅིན་ཏེ་ང་བཅས་འདི་531་གི་འདི་ཏེ་ཡར་ད་ང་བཅས་ཀྱི་ཏེ་ཁ་ཙ་ཁ་ཉིནམ་ལས་ར་ཏེ་ལ་ལུ་ཕར་བཙུགས་ཡང་བཙུགས་ཡི། ད་ལྟོ་ང་བཅས་ཀྱི་ཏེ་མར་རྫོང་ཁག་ནང་ལུ་ནང་ལས་ཕར་ད་ཁོང་ལུ་ད་ཌི་སེན་ཊྲ་ལའིཛ་ཟེར་ཞུ་བས་ལགས། ད་ཁོང་ལུ་ཁོང་ར་གིས་ད་རུང་རི་ཀུ་རུཊ་འབད་ནི་གི་ད་ང་བཅས་ཀྱིས་དབང་ཚད་ཁོང་ལུ་བྱིན་ཏེ་ཡོད། ཨ་ནི་འབདཝ་ད་ལུ་རུང་རི་ཀུ་རུཊ་འབད་ཕར་བཙུགས་ཨ་ནི་འབད་མི་འདི་རུང་ནམ་བར་ནང་ལུ་འདི་བཏུབ་པས་པ་ལགས། ད་གྱངས་ཁ་ནང་ལུ་བཏུབ་པས་པ་ལགས། དེ་འབདཝ་ད་ལུ་ང་བཅས་ཀྱིས་ད་ཚ་གྱང་ལང་དགོཔ་འདི་ར་ཏེ་ཁོང་གི་ཏེ་ཉམས་མྱོང་ཏེ་ཁོ་ར་གི་ཏེ་རིག་རྩལ་ཏེ་སི་ཀིལསི་ཏེ་ཨ་ནི་ཚུ་ལུ་ཏེ་དུམ་གྲ་ཅིག་ང་བཅས་ཀྱིས་ཏེ་ད་ཁོང་དང་འདྲན་འདྲ་སྦེ་ར་ད་ཚར་གཅིག་ཏེ་ལེགས་སྦེ་འདི་དགོངས་ཞུ་འབད་འགྱོཝ་ད་ལུ་ཏེ་ད་རུང་ཏེ་ཁོ་བཟུམ་སྦེ་ར་ཐོབ་པའི་འདི་ཏེ་ག་དེ་སྦེ་འོང་ག་ཟེར་གྱི་ཚ་གྱང་འདི་ཡོད། ལགས། ཨིན་རུང་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་ད་གྱངས་ཁ་གི་ཐད་ཁར་འབདཝ་ད་ལུ་འདི་ང་བཅས་ཀྱིས་ཕར་བཙུགས་ཏེ་ར་ཡོད། དེ་འབདཝ་ད་ལུ་རིག་རྩལ་དང་ཉམས་མྱོང་གི་ཐད་ཁར་འབདཝ་ད་ལུ་དེ་འབདཝ་ད་དེ་ལས་ཏེ་ཁོང་ར་གི་ད་སྤུས་ཚད་ཀྱི་ཐད་ཁར་འབདཝ་ད་ལུ་ད་ང་བཅས་ཀྱིས་ཨ་ནི་གུ་ད་ལྟོ་ང་བཅས་ཀྱིས་ལེགས་ཤོམ་སྦེ་ར་ད་ལྟ་རྟོག་ལེགས་ཤོམ་སྦེ་ར་འབད་དོ་ཞུ་ནི་སྦེ་ཨིན་ལགས། ལགས་སོ། ལྷན་ཁག་དང་གཞུང་གི་ཁ་ཐུག་ལས་ཐུགས་ཀྱི་ཚ་གྱང་སྦོམ་སྦེ་ར་བཞེས་པ་གིས་མ་ཚད་ཐབས་ལམ་འདི་ཚུ་ཡང་འདྲ་མི་འདྲ་སྟོན་པའི་གི་ལོ་རྒྱུས་སྦེ་གསུངས་གནང་དེས་ལགས། ད་ཅི་འདི་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་ན་གཞོན་ཚུ་ལུ་དགོཔ་འདི་ལྕོགས་གྲུབ་ཨིན་པས། འཇོན་ཐང་ཨིན་པས། ཤེས་རིག་གི་སྤུས་ཚད་ཨིན་པས་ཟེར་ལགས། ལོགས་ཅིག་ཁ་ལས་ན་གཞོན་ཚུ་གིས་འདི་ཚུ་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་སློབ་དཔོན་ཚུ་མེད་ཐབས་མེདཔ་ཅིག་ཨིན་པའི་གི་ཁ་ལས་ཉམས་མྱོང་ཅན་དང་འཇོན་ཐང་ཅན་གྱི་སློབ་དཔོན་རིག་རྩལ་ཅན་གྱི་སློབ་དཔོན་ཤེས་རབ་ཅན་གྱི་སློབ་དཔོན་ཟེར་ནཱ་ལས་གསུངས་གནང་སྟེ་འདི་ཚུ་དགོཔ་འདི་ཨིན་པས་ཟེར། ཨིན་རུང་ད་རེས་ཀྱི་དུས་ཚོད་ནང་ཨིནམ་བཟུམ་ཅིག་འབད་བ་ཅིན་ལོ་རྒྱུས་སྦེ་མེན་པར་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་འདུག་ཟེར། སློབ་གྲྭ་ལེ་ཤ་ཅིག་ནང་ལུ་སློབ་དཔོན་མ་ལང་པའི་གི་དཀའ་ངལ། ལ་ལུ་ཅིག་ནང་ལུ་ཆོས་ཚན་གྱི་སློབ་དཔོན་མེད་པའི་གི་དཀའ་ངལ་ལེ་ཤ་ཐོན་འབདཝ་ད་ད་རེས་ལྷན་ཁག་གི་ཁ་ཐུག་ལས་འདི་ཚུ་དཀའ་ངལ་སེལ་ཐབས་ཀྱི་དོན་ལུ་ཐད་ཀར་དུ་གནས་སྐབས་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་ལགས། ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ད་རེས་ག་ར་གིས་ག་དེ་སྦེ་འབད་དོ་ག་ཟེར་གྱི་ད་ག་ར་ད་ཤེས་རིག་ལྷན་ཁག་གི་ཁ་ཐུག་ལས་ཤེས་རིག་དང་ད་རིག་རྩལ་ལྷན་ཁག་གི་ཁ་ཐུག་ལས་གོང་འཕེལ་ལྷན་ཁག་གི་ཁ་ཐུག་ལས་ག་ཅི་ར་ཐབས་ལམ་སྟོན་དོ་ག་གཞུང་གིས་ག་ཅི་སྟོན་དོ་ག་ཟེར་གྱི་ནཱ་བུ་གིས་ད་ག་ར་ད་རེས་རྫོང་ཐོག་གཞིས་མི་ཚུ་གིས་ཨ་ནི་ར་ཉན་ཤེས་ནི་གི་ད་ཉན་ཤེས་ནི་སྦེ་ཞུ་ཞུ་འོང་ལགས། ད་གཙོ་བོ་ར་ད་ཐབས་ལམ་ལེ་ཤ་ར་སྒྲིག་སྟེ་ཡོད་ཞུ་ནི་སྦེ་ཨིན་ལགས། ད་རང་རོགས་ནཱ་ལས་འབྱོན་མི་ཚུ་འབྱོནམ་ད་ལུ་མ་བྱོན་ཟེར་ཞུ་ནི་གི་ཞུ་ཐབས་ཅིག་མིན་འདུག། ཞུ་དགོཔ་ཅིག་མིན་འདུག། ད་ཁོང་ར་གི་དོན་དག་ལེ་ཤ་ཅིག་ཡོད་ནི་དེ་གིས་ད་ང་ར་ཡང་ཁོང་དང་གཅིག་ཁར་འབྲེལ་བ་འཐབ་ཁ་སླབ་ཝའི་ལེགས་སྦེ་ཏེ་མ་བྱོན་པར་མི་བཏུབ་ག་སྨོ་ཟེར། ད་ཁྱོད་ར་གིས་ཨ་ནི་སྦེ་ཞུ་ད་མི་བཏུབ་ག་སྨོ་ཟེར་གྱི་ཁྱོད་ག་ཅི་སྦེ་བྱོན་བྱོནམ་སྨོ་ཟེར་གྱི་ག་ཅི་སྦེ་ཨ་ནི་སྦེ་འབད་དོ་ག་སྨོ་ཟེར་གྱི་ང་ར་གིས་འབྲེལ་བ་ལེ་ཤ་འཐབ་ཅི་ལགས། ད་ཁོང་ར་གིས་ལོ་རྒྱུས་ཉན་ཉན་ཉན་འབདཝ་ད་ལུ་ད་ཁོང་ར་གིས་ད་དོན་དག་ད་ལེ་ཤ་ཅིག་ར་འདུག། དེ་ནང་ལས་ཁོང་ར་མ་བྱོན། ཨ་ནི་འབདཝ་ད་ལུ་ཏེ་ཁོང་ར་གི་ཁ་ཐུག་ལས་ཏེ་ཁོང་ར་ཚུ་ཡང་ཏེ་མར་ད་གཞན་རྒྱལ་ཁབ་ནང་ལས་རོགས་ནད་པ་ཤི་ཡང་ཏེ་བྱོན་བྱོནམ་མེན་པས། ཏེ་ཁོང་ར་ཕར་ཚུར་ཡོན་ཏན་བྱིན་པར་བྱོན་བྱོནམ་མས། ཏེ་ནཱ་ཉམས་མྱོང་ཐོབ་པས། རིག་རྩལ་ཐོབ་པས། ལྟ་རྒྱ་མཐོང་རྒྱ་ཐོབ་པས། དེ་ནང་ལས་ཨ་ཙི་རེ་ཏེ་དཔལ་འབྱོར་ཁོང་ར་གི་དཔལ་འབྱོར་ནང་ལུ་ཡང་ཁེ་ཕན་ཅིག་འདུག། ཏེ་ཨ་ནི་གིས་སྦེ་ཏེ་ཁོང་ཨ་ཙི་རེ་ཏི་རུ་འདི་ཏེ་ལཱ་ཡར་རེ་འབད་ཨ་ཙི་རེ་འབད་འབད་ཨ་ནི་ཡང་ཐོབ་ནི་འདུག། ཨ་ནི་ཚུ་འབད་ནི་འདི་གིས་ཏེ་ཁོང་ལུ་མ་འཛུགས་ཟེར་ཞུ་ནི་གི་ཐབས་ལམ་ཅིག་ཡང་མིན་འདུག། ཨ་ནི་ཚུ་དགོ་པས། ཏེ་ང་བཅས་ཁ་ཐུག་ལས་ཐབས་ལམ་ལེ་ཤ་ར་སྒྲིག་སྟེ་ཡོད་ཞུ་ནི་སྦེ་ཨིན་ལགས། དང་པ་ཅིག་འདི་ཏེ་ང་ན་བུ་ཡང་མཁྱེན། མདང་ཞག་ང་བཅས་ཀྱི་མར་བསམ་སྤྱི་ཤེས་རིག་མཐོ་རིམ་སློབ་གྲྭ་དང་དེ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ད་མཐར་འཁྱོལ་མི་ཏེ་ང་བཅས་ར་སྦྱོང་བརྡར་འབད་དེ་གིས་སྦེ་ཏེ་མཐར་འཁྱོལ་ཏེ་ཡོད་མི་སློབ་དཔོན་ཚུ་ག་ར་ཡར་མར་འབདཝ་ད་ལུ་ང་བཅས་ཀྱིས་560་དེ་ཅིག་ཚུད་ཡི་ཞུ་ནི་སྦེ་ཨིན་ལགས། ལགས་ལགས། ཐད་ཀར་ཚུད་ཡི་ཞུ་ནི་སྦེ་ཨིན་ལགས། ད་འདི་གིས་ཨ་ཙི་མ་ལང་ཞུ་ནི་སྦེ་ཨིན། ལགས། ཏེ་ག་ཅི་དགོངས་ཞུ་སྦེ་བྱོན་མི་འདི་སྟོང་ཕྲག་ལས་སྟོང་ཕྲག་དེ་ཅིག་འགྱོཝ་ད་ལུ་ད་རུང་མ་ལང་ཞུ་ནི་སྦེ་ཨིན་ལགས། དེ་ནང་འཁོད་ནང་ལས་ད་རུང་ད་ང་བཅས་རེ་གུ་ལར་ཀོན་ཊེཀཊ་ཟེར་ཁོང་ཕར་ད་རྒྱལ་ཡོངས་ཤེས་ཡོན་ལྷན་ཚོགས་ཀྱི་ཏེ་ད་ཁོང་ཚོད་འཛིན་རྐྱབ་སྟེ་གིས་སྦེ་གྲུབ་སྟེ་འཐོན་ཏེ་འབད་དེ་འབད་རུང་ཏེ་གྱངས་ཁ་ནང་ལུ་ཁོང་མ་ཚུད་མི་ཚུ་ད་རུང་ད་ཁོང་འཐོན་བཞག་མི་འདི་ད་རུང་ལོག་ང་བཅས་ཀྱི་ད་རེ་གུ་ལར་ཀོན་ཊེཀཊ་ནང་ལུ་སྦེ་ད་རུང་ཁོང་ཡང་བཙུགས་ཡི་ཞུ་ནི་སྦེ་ཨིན་ལགས། དེ་ནང་དེ་ནང་ད་རུང་ད་རུང་མ་ལང་སྦེ་སྡོད་མི་ཚུ་ཏེ་ལ་ལུ་མེ་ཊར་ནི་ཊི་ལིབ་ནང་ལུ་ལ་ལུ་བཀལ་ཏེ་བཞུགས་མི་ཚུ་ད་ལ་ལུ་ད་རུང་EOL ཟེར་ཨེགསི་ཊ་ར་ཨོར་ཌི་ནེ་རི་ལིབ་སྦེ་ལེན་སྦེ་བཞུགས་མི་ཚུ་གི་དོན་ལུ་ཡང་ཏེ་ང་བཅས་ཁ་ཐུག་ལས་ཏེ་ཁོང་ཚུ་ལུ་ཡང་ཏེ་ང་བཅས་ཀྱི་ཀོན་སོ་ལི་ཌེ་ཊེཌ་ཀོན་ཊེཀཊ་ནང་ལུ་ཏེ་ཁོང་ར་མར་རྫོང་ཁག་ཚུ་ལུ་ར་ཁྲོམ་སྡེ་ལུ་ར་ཏེ་ང་བཅས་ཀྱིས་གནང་བ་བྱིན་ཏེ་གིས་སྦེ་ཁོང་ར་གིས་ཕར་གཞིར་བཙུགས་འབད་མི་ཁོང་རི་ཀུ་རུཊ་འབད་མི་གི་ང་བཅས་ཀྱིས་བྱིན་ཏེ་གིས་ག་ནི་གིས་ད་ལྟོ་འདི་ཨ་ནི་བཟུམ་ཐབས་ལམ་བཏོན་ཏེ་ཡོད་ལགས། འདི་ཙམ་ཅིག་གིས་བཏུབ་པས་ག་ཟེར་སླབ་མི་བཏུབ་པས་ཞུ་ནི་མེད་ལགས། ཨ་ནཱ་ལུ་ང་བཅས་ཀྱིས་ཐབས་ལམ་གཞན་ཚུ་འདི་ཏེ་ནཱ་བུ་གིས་གཟིགས་གཟིགསཔ་འོང་། ཏེ་ང་བཅས་ཀྱི་ད་ཝེབ་སའིཊ་ནང་ལུ་གཟིགས་རུང་ཐོབ་ལགས། ད་ང་བཅས་ཀྱི་ད་ལར་ནིང་མེ་ནེཇ་མེནཊ་སིས་ཊམ་ཟེར་ད་ང་བཅས་ཊེཀ་ནོ་ལོ་ཇི་བེསཌ་ད་ཨ་ནི་ཚུ་ད་ཕར་ཚུར་ཏེ་ཕར་ཕམ་ཚུ་གིས་འབད་རུང་གཟིགས་ཏེ་གིས་སྦེ་རང་གི་ཨ་ལུ་ལུ་སྟོན་ཚུགས་པའི་གི་ཕར་ཨ་ལུ་ཚུ་འབད་དེ་འབད་རུང་ཁོ་ར་གིས་ར་ད་ཕར་ང་བཅས་ཀྱི་ཝེབ་སའིཊ་ནང་འཛུལ་ཏེ་གིས་སྦེ་ཏེ་ཁོ་ར་བལྟ་ནི་ཡོདཔ་ཅིག་སྦེ་ཏེ་ག་ར་སླབ་ནི་ཡོདཔ་ཅིག་སྦེ་ཏེ་ང་བཅས་ཀྱི་ཨོན་ལའིན་མེ་ཊི་རི་ཡལ་ཚུ་ལུ་བཟོ་ཕར་ཚུར་ཏེ་ཨ་ནི་ནང་ལར་ནིང་མེ་ཊི་རི་ཡལ་ཚུ་ག་ར་ད་ལྟོ་ཨོན་ལའིན་ལར་ནིང་མེ་ཊི་རི་ཡལ་ཚུ་ལེགས་ཤོམ་བཟོ་སྟེ་གིས་སྦེ་རོགས་ཁཱན་ཨེ་ཀེ་ཌེ་མི་ཛེན་ཨེ་ཀེ་ཌེ་མི་བཟུམ་སྦེ་ཨ་ནི་ཨོན་ལའིན་ནང་ལུ་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་འཕྲུལ་རིག་ལུ་ད་ལྟོ་ལག་ལེན་ལེགས་ཤོམ་མ་འཐབ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་ནང་ལུ་ཡང་ང་བཅས་མ་རྩ་བཙུགས་ད་ནཱ་སློབ་དཔོན་ནང་ལུ་ཡང་མ་རྩ་བཙུགས་སྦེ་ད་འདྲན་འདྲ་སྦེ་མི་བཏུབ་པས་ལགས། ད་ཨ་ནི་འབད་ནི་འདི་གིས་འཕྲུལ་རིག་དང་ད་སློབ་དཔོན་གྱི་ནང་ལུ་མི་སྟོབས་དང་འཕྲུལ་རིག་གཉིས་ཆ་ནང་ལུ་འགྱོཝ་ད་ལུ་འཕྲུལ་རིག་གིས་རྒྱབ་སྐྱོར་འབད་དགོ་པས་ལགས། ད་ཨ་ནི་གི་དོན་ལུ་ང་བཅས་འཕྲུལ་རིག་ནང་ལུ་ཡང་ཊེཀ་ནོ་ལོ་ཇི་བེསཌ་ཊི་ཅིང་ལར་ནིང་གུ་འབད་དེ་འབད་རུང་ང་བཅས་ཀྱི་ད་སྡེ་ཚན་ར་ད་ང་སི་ཊུ་ཌིའོ་ར་བཟོ་སྦེ་སྡེ་ཚན་ར་བཟོ་སྟེ་གིས་སྦེ་ཨ་ནཱ་ལུ་ཡང་མ་བཏུབ་བཏུབ་སྦེ་ད་ང་བཅས་ཀྱི་ཨ་ལུ་ཚུ་ད་རོགས་ད་ཁོང་ར་གིས་འབད་དེ་འབད་རུང་ལྷབ་ནི་ཡོདཔ་ཅིག་སྦེ་ད་རྫོང་ཁ་འབད་རུང་རྩིས་འབད་རུང་ག་ཅི་ནང་འབད་དེ་འབད་རུང་ད་ཁོང་ར་ལྷབ་ནི་ཡོདཔ་ཅིག་སྦེ་ཨ་ནི་སྦེ་བཟོ་སྟེ་ང་བཅས་ཀྱིས་ད་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨ་ནི་གི་ཆ་རོགས་འབད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་མི་རྗེ་གི་ཁ་ཐུག་ལས་སློབ་དཔོན་དེ་སྦེ་དགོངས་ཞུ་འབད་མི་འདི་ཅིག་ཁོང་ར་གིས་དེ་བ་ལྷག་པའི་གི་གོ་སྐབས་ཅིག་བལྟཝ་ཨིན་པས་ཟེར། ན་ཧིང་ང་ར་གིས་སྤྱི་ཟླ་དང་པའི་ནང་ལུ་མི་རྗེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཞུ་འབདཝ་ད་མི་རྗེ་གིས་དེ་སྦེ་གསུངས་གནང་ཡི་ཟེར་ལགས། དེ་གི་ཤུལ་ལས་ང་ར་གིས་སློབ་དཔོན་དགོངས་ཞུ་འབད་མི་ཚུ་དང་ཕྱད་འབདཝ་ད་ལུ་སློབ་དཔོན་ཚུ་གིས་གོ་སྐབས་བཟང་པོ་ཐོབ་སྟེ་གིས་སྦེ་མེན་པའི་གི་ལོ་རྒྱུས་སྦེ་བཤདཔ་མས་ཟེར་ལགས། དེ་ག་དེ་སྦེ་བཤདཔ་སྨོ་ཟེར་བ་ཅིན་ལཱ་འགན་གནམ་མེད་ས་མེད་ཅིག་དྲགས་ཡོད་ཟེར་ལགས། ལྷན་ཁག་གི་ཁ་ཐུག་ལས་དུས་ཚོད་དང་མ་བསྟུན་པའི་གི་སྲིད་བྱུས་འདྲཝ་མ་འདྲཝ་ད་རེས་ཨ་པ་ཟེར་ནངས་པ་ཨའི་ཟེར་བའི་གི་སྲིད་བྱུས་ཡང་ལེ་ཤ་ཅིག་ར་འོང་དོ་ཟེར་བའི་གི་ལོ་རྒྱུས་ལགས། གཅིག་འདི་འཛིན་སྐྱོང་དང་བདག་སྐྱོང་གི་ཐད་ཁར་ཡང་སྟབས་མ་བདེཝ་སྦོམ་ཡོད་པའི་གི་ལོ་རྒྱུས། ཨ་ནི་བཟུམ་འབདཝ་ད་མི་རྗེ་གི་ཁ་ཐུག་ལས་ཀྱི་གསུང་མི་འདི་དང་སློབ་དཔོན་དགོངས་ཞུ་འབད་མི་གི་བསམ་འཆར་གཉིས་རྟགས་མཐུན་ཏོག་ཏོ་སྦེ་མི་མཇལ་ཟེར་ལགས། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་ག་ཅི་ཟེར་ནི་ཡོད་ལགས་དེ་གུ། མ་པ་ནཱ་གིས་ཞུ་མི་ནང་ལུ་བདེན་ད་འདུག་ཞུ་ནི་མས་ལགས། ལགས། ད་ལ་ལུ་ད་བདེན་བདེན་མས་ཞུ་ནི་མས་ལགས། ད་མ་བདེན་པའི་མེན་ཞུ་ནི་མས་ལགས། ད་ལྟོ་འདི་ཧེང་སྐལ་ད་ལྟོ་སློབ་དཔོན་ཚུ་དགོངས་ཞུ་འབད་བཅུག། ད་སློབ་དཔོན་གཅིག་གིས་ཧེ་མ་སྡོདཔ་ད་ཡང་ཁོང་ལུ་ད་ལཱ་འགན་གྱི་ཚ་ལ་ཚུ་ལེ་ཤ་སྡོད་ཡོད་པའི་ནང་ལུ་ད་ལྟོ་སློབ་དཔོན་དགོངས་ཞུ་འབད་བཅུག་ད་ལུ་ད་ལ་ལུ་གིས་སློབ་དཔོན་གཉིས་གཉིས་གསུམ་གསུམ་རེ་གི་ལཱ་ད་ལྟོ་འབད་དེ་ར་ཡོད་ཞུ་ནི་མས་ལགས། ད་ལྟོ་འདི་ཐད་ཀར་འདི་ཨིན་མི་འདི་ཨིན་པས་ར་ཞུ་དགོ་པས། ཏེ་མེན་མི་འདི་མེན་པས་ར་ཞུ་དགོ་པས་ལགས། ལགས། ད་ཨ་ནི་འབདཝ་ད་ལུ་ད་རོགས་ཨ་ནི་སྦེ་འདི་བདེན་ཅེས་ཞུ་ནི་མས་ལགས། ལ་ལུ་ཨིན་ཨིན་འོང་། ལ་ལུ་གིས་ཏེ་ད་རོགས་ག་ར་བདེན་ཅེས་ང་ཞུ་ནི་མེད། དེ་འབདཝ་ད་ལུ་ད་སློབ་དཔོན་ཟེར་ཞུཝ་ད་ར་ད་སློབ་དཔོན་གྱི་ལཱ་འགན་འདི་ག་དེམ་ཅིག་མང་དྲགས་ཡོད་ག་ག་ར་མཁྱེན་ཞུ་ནི་མས། ད་རོགས་ད་གཞན་བཟུམ་སྦེ་ད་རོགས་ད་ཨ་ཙི་ཙི་ནད་ཚོར་ཏེ་གིས་སྡོད་ནི་གི་དུས་སྐབས་མིན་འདུག། སློབ་གྲྭ་ནང་ལུ་ལྷོད་ཚར་བའི་ཤུལ་ལས་རང་གིས་སློབ་སྦྱོང་འབད་ནི་གི་སློབ་སྦྱོང་མ་འབད་དེ་འབད་རུང་རང་གིས་ཕར་སློབ་ཁང་ནང་ལུ་མ་འཛུལ་ཏེ་འབད་དེ་འབད་རུང་ཏེ་འབད་དགོཔ་བྱ་དགོཔ་ལེ་ཤ་ཡོད། ཨ་ལུ་རང་གི་གདོང་ཁར་འཐོན་སློབ་ཕྲུག་ཚུ་འཐོནམ་ད་ལུ་ཨའི་ཅིག་ཨའི་ག་དེ་སྦེ་ཨིན་མས་ཟེར་གི་རུང་སྒྲིག་ཁྲིམས་ཚུ་བཙུགས་དགོཔ་ཅིག་འདུག། ལེགས་ཤོམ་སླབ་དགོཔ་ལེ་ཤ་ཡོད་ལགས། ཨ་ནི་འདི་ཕམ་གྱི་ལཱ་མེན་པ་ལགས། ད་ཨ་ནི་འབད་ནི་དེ་གིས་ཁོང་ལུ་འགན་ཁུར་དང་འགན་འཁྲི་ཡང་སྦོམ་སྦེ་ཕོག་སྟེ་གིས་ལཱ་འགན་ནི་མང་དྲགས་ཡོད་ཟེར་ཞུ་ནི་སྦེ། འདི་བདེན་ཟེར་ཞུ་ནི་སྦེ། ཨིན་རུང་ད་ཨ་ནི་ཡོད་པའི་ནང་ལས་ད་ང་བཅས་ཀྱི་ཁ་ཐུག་ལས་ད་ནཱ་བུ་གིས་ག་དེམ་ཅིག་མཁྱེན་ལགས། ད་ཧེ་མ་ག་ར་གིས་ཞུ་མས། ལས་འབད་འདི་ཁག་ཆེ་ཟེར། ཏེ་ལས་འབད་འདི་ཏེ་ང་བཅས་རྒྱལ་ཁབ་ལུ་ད་རྒྱལ་ཁབ་ལུ་ཕྱག་ཞུ་མི་ཏེ་ལས་འབད་ཅིག་ཨིན་ཟེར། ཏེ་ང་བཅས་མ་འོངས་པ་གི་ད་འགོ་ཁྲིདཔ་ཚུ་ལུ་སྒྲིང་སྒྲིང་བཟོ་ནི་གི་ལས་འབད་ཅིག་ཨིན་ཟེར་གི་ཏེ་ཞལ་གྱིས་འདི་ཨ་ནེ་སྦེ་ར་ཞལ་གྱིས་བཞེས་དེས་པ། ཏེ་ག་ར་གིས་ཞུ་དེས་པ་ལགས། ཏེ་ཁོང་ར་གི་ལཱ་ཡང་མང་དྲགས་འདུག་ཟེར་གི་འདི་ཨ་ནེ་སྦེ་ཏེ་ག་ར་གིས་ཞུ་དེས་པ་ལགས། དེ་འབདཝ་ད་ལུ་ཞལ་གྱིས་ཕར་ཞུ་སྟེ་འབད་དེ་འབད་རུང་ཕྱག་གིས་ཨ་ཙི་ཅིག་ཕར་ཕུལ་མི་འདི་གིས་ད་ཉེན་བརྡ་ཚུ་ཨ་ཙི་ཕུལ་མི་འདི་ད་གནམ་མེད་ས་མེད་འཐོན་མ་ཚུགས་པས་ལགས། དོན་དག་ལེ་ཤ་ཅིག་འོང་། ཏེ་ཁོང་ར་གིས་ག་དེ་སྦེ་ཨིན་ན་ང་གིས་ཞུ་ནི་མེད། དེ་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་ཚུ་ལེགས་ཤོམ་ཅིག་འདི་གིས་སྦེ་ར་ཏེ་ང་རའི་ཁ་ཐུག་ལས་ད་ཐད་ཀར་ཞུ་དགོ་པས་ལགས། ཨ་ནི་ཚུ་ཏེ་ང་ར་ཡང་ད་ནཱ་ལྷན་ཁག་ནང་ལུ་ད་ཕྱག་ཞུ་ནི་གི་གོ་སྐབས་ཐོབ་ཚར་བའི་ཤུལ་ལུ་ཏེ་ང་བཅས་ལེགས་ཤོམ་སྦེ་བསྟུན་གྲོས་འབད་སྦེ་ང་བཅས་གཞུང་གི་ཁ་ཐུག་ལས་ད་ཨ་ནི་ཚུ་འདི་ཏེ་ཁོང་ལུ་ཏེ་མ་པ་ད་ལྟོ་བྱིན་མི་ཏེ་འཐུས་ཏེ་ཨེ་ལ་ཝནསི་ད་ལྟོ་ཡོད་མི་གི་འདི་ད་ཨ་ནེམ་ཅིག་གིས་ལང་ག་ཟེར་སླབ་ད་འདི་ཏེ་མི་ལང་ཟེར་ཞུ་ནི་མས། ད་འདི་ར་ཞུ་དགོ། འདི་མི་ལང་ཟེར་ར་ཞུ་དགོ་པས། ཏེ་ཁོང་ར་གིས་ད་ལྟོ་ནཱ་འབྲུག་རྒྱལ་ཁབ་ནང་ཡོད་པའི་གི་ལས་འབད་དང་ད་ཏེ་ཕྱི་རྒྱལ་ཁབ་ནང་གཞན་ཁ་ལས་ཕར་ཡོད་མི་ལས་འབད་ག་དེམ་ཅིག་ཐོབ་དོ་ག་ཟེར། ཨ་ནེམ་ཅིག་ཉམས་མྱོང་ཨ་ནེམ་ཅིག་རིག་རྩལ་ཨ་ནེམ་ཅིག་ཡོན་ཏན་ཏེ་ཡོད་མི་ཏེ་འདི་ཨ་ནི་ཡོད་མི་གི་ལས་འབད་ཚུ་གིས་ག་དེམ་ཅིག་ཐོབ་དོ་ག། ནཱ་བཟུམ་སྦེ་ར་ད་སྟོང་ཕྲག་50 60 70 དེ་ཅིག་ཐོབ་དེས་ག་ཟེར་སླབ་པ་ཅིན་དཔེ་འབད་བ་ཅིན་སྟོང་ཕྲག་80ཐོབ་པ་ཅིན་ད་ལྟོ་གི་གང་ཌོ་ལར་གྱི་བེ་ལུ་ནང་འབད་བ་ཅིན་ཏེ་ཌོ་ལར་1000ར་ཨིན་མས་པ་ཏེ་སྨོ་ཤིག་ལགས། ལགས་ལགས། ད་རུང་1000ཌོ་ལར་ཙམ་ཅིག་མས་ལགས། ད་ཨ་ནེམ་ཅིག་མིན་འདུག། ད་ཕྱི་གཞན་ཁ་ལས་གཞན་རྒྱལ་ཁབ་ནང་འབད་བ་ཅིན་ཏེ་ཉུང་ཤོས་ར་1500མས། ལགས། དེ་ལས་ཡར་ལས་ཡར་འབད་བ་ཅིན་3000ལས་འདི་མར་ད་རྩ་དང་ཕུ་ལས་མིན་འདུག་ལགས། ད་ཨ་ནི་འབདཝ་ད་ལྟོ་ཨ་ནེམ་ཅིག་བྱིན་མི་གིས་བཏུབ་པས་ག་ཟེར་སླབ་པ་འདི་མི་བཏུབ་པས་ཞུ་ནི་སྦེ། ད་ལགས། འདི་འབདཝ་ད་ལུ་མ་བཏུབ་ད་ལུ་ད་ནཱ་ད་ཉེ་འཁོར་ནང་ཡང་ད་ནཱ་ང་བཅས་ནཱ་རྒྱལ་ཁབ་ཀྱི་བང་མཛོད་ནང་ཡང་འདུག་ག་ཟེར་སླབ་ད་ལུ་ཏེ་ཕར་ང་བཅས་ཕར་འཛུལ་ད་འབདཝ་ད་ལུ་ད་མིན་འདུག་པ་ལགས། ལགས། ད་མ་མེད་མི་ནང་ལས་མ་པ་ལས་ར་སྤྲོད་དེ་གིས་སྦེ་ནཱ་མི་ནང་ལས་ཏེ་ང་བཅས་ཀྱིས་ཨ་ནེམ་ཅིག་ཏེ་བྱིནམ་ད་ལུ་ཨ་ནེམ་ཅིག་གིས་ད་རུང་ལ་ལུ་གིས་སླབ་ད་ང་བཅས་དགོ་མས་ལོ་རྒྱུས་པ་ཨ་ནེམ་ཅིག་ཁོང་བྱིནམ་ད་ལུ་ད་ལས་འབད་ཚུ་ཏེ་ག་ཏེ་མི་འགྱོ་ནི་མས་ཟེར་གི། ལགས། ད་འདི་ནཱ་ར་བཞུགས་ནི་མས་ཟེར་ལེགས་ཤོམ་ཡར་སོ་མས། མ་པ་ལས་འབད་ཚུ་གིས་ཞུ་ནི་ཨིན་ལགས། ད་རུང་ལགས། ཧེ་མ་བ་འདི་དྲག་ཆེཝ་ད་འདི་ད་ལྟོ་ལེགས་ཤོམ་ཡར་སོ་ཟེར། ལགས། ཏེ་ཧེ་མ་ཁོང་ར་ད་ཧེ་མ་སྣུམ་འཁོར་འབད་དེ་འབད་རུང་ཧེ་མ་མ་རུ་ཏི་ནང་ལས་གནམ་མེད་ས་མེད་འཛུལ་མ་ཚུགས་ཟེར། ད་ལྟོ་ཀྲེ་ཊ་དང་སེལ་ཊོ་གུ་ཡར་སོ་མས་ལགས་ཟེར་གི་ཁོང་ལགས། ཞུ་ནི་ཅིག་འདི་འདུག་ལགས། ད་ལགས། ལེ་ཤ་ལེགས་ཤོམ་སྦེ་མོ་རལ་ཨོཕ་ཁོང་ར་གི་ཨ་ནི་འདི་འདུག་ཟེར་གི་དེ་རུང་ལགས། ལས་འབད་ཚུ་གིས་ཞུ་སྟེ་ཙང་ལེ་ཤ་འདུག། ལགས་ལགས། མི་རྗེ་གིས་ད་སློབ་དཔོན་དགོངས་ཞུ་འབད་མི་གི་དཀའ་ངལ་སེལ་ཐབས་ཀྱི་དོན་ལུ་ད་རེས་གཞུང་འདི་ཏེ་དབུ་བཙུགས་གནངམ་ཅིག་ར་ཏེ་གྲོས་བསྟུན་འབད་དགོཔ་ཚུ་སྦེ་དཀའ་ངལ་སེལ་བའི་གི་ཐབས་ལམ་ཅིག་འདི་དངུལ་ཕོགས་ཡར་སེང་དང་འཐུས་ཡར་སེང་འདི་ཨིནམ་སྦེ་གསུངས་གནང་དེས་ཟེར་ལགས། དངུལ་ཕོགས་ཡར་སེང་དང་འཐུས་ཡར་སེང་འབད་མི་འདི་དཀའ་ངལ་སེལ་ནི་གི་ཐབས་ལམ་ཨིནམ་འདྲཝ་ཅིག་འབད་བ་ཅིན་སློབ་དཔོན་ནང་འཛུལ་ནི་འདི་མང་སུ་མང་སུ་དགོངསམ་ཞུ་ནི་གི་གྱངས་ཁ་འདི་ཉུང་སུ་ཉུང་སུ་སྦེ་འགྱོ་དགོ་པས་ཟེར། ཨིནམ་ད་ལུ་མཐོ་སློབ་འདི་སེང་འཐུས་འདི་ཡར་སེང་འབད་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་སློབ་དཔོན་དགོངས་ཞུ་འབད་མི་འདི་ཡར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 ། དེ་ལས་ད་རེས་བཟུམ་ཅིག་འབད་བ་ཅིན་འདི་རྣམ་རྟོག་ལང་སི་སི་ཅིག་ནི་ཟླ་ངོ་ལྔ་དེ་ཅིག་གི་ནང་འཁོད་ནང་5031གིས་དགོངས་ཞུ་འབདཝ་ད་ལུ་ལོ་གཅིག་ནང་ལུ་ང་བཅས་སྟོང་ཕྲག་ལྷག་སྦེ་འགྱོ་དོ་སྨ་རེ་ཟེར་བའི་གི་ཉེན་བརྡ་ཅིག་འདི་ནང་འདུག་ཟེར་ལགས། ཨ་ནི་འབདཝ་ད་ལུ་མཐོ་སློབ་དང་འཐུས་ཡར་སེང་འབད་མི་འདི་ད་རེས་སློབ་དཔོན་དགོངས་ཞུ་འབད་མི་གི་དཀའ་ངལ་འདི་དང་ཐད་ཀར་དུ་འབྲེལ་བ་ཅིག་མིན་འདུག་ཟེར་ཐུགས་བཞེད་ཅིག་དེ་སྦེ་མི་གནང་པས་ག་ཟེར་ལགས། མ་པ་ཨ་ནཱ་ལུ་ཡང་ད་རུང་བདེན་པ་ཅིག་འདུག་ཟེར་ཞུ་ནི་སྦེ། མ་པ་རོགས་ཞིབ་དཔྱད་འབད་མི་ཚུ་ད་རུང་རོགས་ཀི་དེབ་ཚུ་འབྲི་མི་ཚུ་གིས་འབད་དེ་འབད་རུང་ད་རུང་ཁོང་གིས་བྲིས་ཏེ་འདུག་ལགས། ད་རུང་འཛམ་བུ་གླིང་ནི་འདི་ནང་ལུ་ར་ད་རུང་ཏེ་མ་དངུལ་དང་མ་དངུལ་ཚུ་གིས་ཏེ་ཁོང་ར་གི་མཐོ་སློབ་ཚུ་ཡར་སེང་འབད་དེ་གིས་སྦེ་ཏེ་མཐོ་སློབ་འདི་གིས་ར་ཏེ་ཁོང་ལཱ་འབད་མི་ཚུ་བཞག་ཚུགས་ག་ཟེར་སླབ་ད་བཞག་མི་ཚུགས་ཟེར་ར་འདུག་ལགས། ཏེ་ཁོང་ཞིབ་དཔྱད་འབད་མི་ཚུ་གིས་ཨ་ནེ་སྦེ་ར་འདུག་ལགས། ཏེ་ཁོང་ད་ཨ་ནེ་སྦེ་ཏེ་བཞག་མི་ཚུགས། དེ་འབདཝ་ད་ལུ་ཏེ་རང་རང་སོ་སོ་གི་དམིགས་གཏད་དང་དམིགས་ཡུལ་དང་འཁྲིལ་ཏེ་གིས་སྦེ་ཚ་སྣང་དང་འཁྲིལ་ཏེ་གིས་སྦེ་ཡར་འོང་ཟེར། ཏེ་ཁོང་ཨ་ནི་འབད་ནི་འདི་གིས་ཏེ་ད་ལྟོ་ཏེ་འདི་ད་ལྟོ་ང་བཅས་ཀྱི་ཏེ་མཐོ་སློབ་ཡར་སེང་འབད་བའི་ཙམ་ཅིག་གིས་བཞག་ནི་འདྲས་ཟེར་འདི་མི་བདེན་ཟེར་ཞུ་ནི་སྦེ། ཏེ་ཨ་ནཱ་ལུ་ཁེ་ད་ང་བཅས་ཀྱིས་ད་འབད་དགོཔ་བྱ་དགོཔ་ལེ་ཤ་ར་ཡོད་ལགས། ད་ལས་འབད་ཚུ་ལེགས་ཤོམ་ཅིག་ནང་བཞག་དགོ་པ་ཅིན་མཐོ་སློབ་ཙམ་ཅིག་གིས་འདི་མི་དོ། འདི་གིས་འདི་ཙམ་ཅིག་མི་དོ་ལགས། ད་ང་བཅས་ཀྱིས་ད་ཁོང་ནཱ་བཞུགསཔ་ད་ལུ་ཏེ་དཔེ་འབད་བ་ཅིན་ནཱ་ཕུན་ཚོགས་ས་གིས་ག་དེམ་ཅིག་མཁྱེན་དོ་འོང་། ད་ལས་འབད་ཚུ་སྡོད་ནི་འདི་ཁྱིམ་ཅིག་ལེགས་ཤོམ་དགོ་པས་ལགས། ལགས། ཏེ་ཁོང་ཚུ་ལུ་ད་ཕར་བསྟན་དཔེ་ཆ་སྟོནམ་ད་ལུ་ད་ཆ་རོགས་འབད་དགོཔ་ཅིག་ལེ་ཤ་འདུག་ལགས། ད་འདི་ནང་འདི་ནང་ང་བཅས་ཀྱིས་ཌི་ཇི་ཊའིཛ་ཚུ་ལེ་ཤ་འབད་དེ་གིས་སྦེ་ད་ཁོང་ལུ་ད་ཆ་རོགས་འབད་དགོཔ་ལེ་ཤ་འདུག་ཞུ་ནི་མས་ལགས། ད་ ཨ་ནི་ཚུ་སྒྲིག་གེ་སྒྲིག་གེ་བལྟ་སྟེ་གིས་སྦེ་ཏེ་ང་བཅས་ཀྱིས་འབད་བའི་གི་ཁར་ད་རུང་ད་ང་བཅས་ཀྱིས་མ་པ་ནཱ་ལས་ཕུན་ཚོགས་ཀྱིས་ཞུ་དོ་བཟུམ་ཅིག་ཧེ་མ་འབད་བ་ཅིན་ཏེ་ལས་འབད་ནང་ལུ་བྱིན་ནི་འདི་ཏེ་ད་གཞན་ག་ར་གཞན་སློབ་སྦྱོང་འབད་ས་ད་ག་ར་གང་ཚཝ་ད་ཙམ་ཅིག་མཛུབ་གུ་བཟུང་མི་ལགས། ད་མ་འོངས་པ་ར་ད་རེས་སྐབས་ཅིག་ནང་སྦེ་མེན་ཞུ་ནི་མེན་ལགས། མ་པ་ང་བཅས་ཀྱིས་གྲ་སྒྲིག་འབད་དོ་ཞུ་ནི་མེན་ལགས། ད་ད་ལྟོ་འབད་བ་ཅིན་ཧེ་མ་འབད་བ་ཅིན་མཛུབ་གུ་བཟུང་མས། ད་རེས་སྐབས་ཅིག་འབད་བ་ཅིན་ང་བཅས་ར་གི་རྒྱལ་སྤྱིའི་མཐོ་རིམ་སློབ་གྲྭ་ཅིག་ཁར་བསྟུན་གྲོས་འབད་འབད་ཏེ་ང་བཅས་ཀྱིས་ད་ལྟོ་འབད་བ་ཅིན་སྐུ་ཚེ་འབད་རུང་ད་80ལས་ཡར་ད་ཡོད་མི་ད་ཡང་ཅིན་འབདན་ད་75ལས་ཡར་ད་འབད་མི་ཙང་ཙ་གིས་ང་བཅས་ཀྱིས་མ་པ་ད་མཐོ་སློབ་ཚུ་ལེགས་ཤོམ་ཡར་སེང་འབད་ཁོང་ལུ་ལེགས་ཤོམ་སྦེ་ད་ཨ་ནི་ད་ང་བཅས་ཀྱིས་ཁོང་ར་གི་ལཱ་ཚུ་ངོས་འཛིན་འབད་གུས་ཞབས་འབད་ཨ་ནི་ཚུ་བྱིན་ཚར་བའི་ཤུལ་ལུ་འདི་ད་རེས་སྐབས་ཅིག་ང་བཅས་ཀྱི་ན་གཞོན་ཚུ་ཏེ་ད་སློབ་རིམ་12པ་མཐར་འཁྱོལ་ཚརཝ་ཅིག་དང་པ་ར་ང་ལས་འབད་ནང་འཛུལ་ནི་ཨིན་ཟེར་གྱི་ཐོན་ཏེ་གིས་སྦེ་ད་དགའ་སྤྲོ་རྐྱབ་སྟེ་གིས་དང་ཞག་གི་ང་བཅས་ཀྱི་ནང་ལུ་འབད་བ་ཅིན་ང་བཅས་ཀྱི་འབག་དགོཔ་འདི་170རེ་ཨིན་ལགས། ལགས། ཏེ་ཁོང་ཐོབ་འབད་མི་ཅིག་འདི་7500དེ་ཅིག་ཐོབ་འབད་ད་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ལས་འབད་ནང་ལུ་མི་འཛུལ་མི་འབད་མི་ཚ་འདི་མེན་མས་པ། ད་རུང་འབད་ནི་མས། དུས་ཅི་འབད་དེ་འབད་རུང་ང་བཅས་ཀྱི་ད་300དེ་ཅིག་གིས་ང་བཅས་ཀྱི་ད་ཕར་ཐོ་བཏོན་སྦེ་ཏེ་ལས་འབད་ནང་ལུ་ད་རུང་ཁོང་སྤྲོ་བ་ཡོད་མི་ཚུ་གིས་ཐོ་འབད་ཟེར་ཞུཝ་ད་ལུ་སྟོང་ཕྲག་ལས་བཅད་དེ་གིས་ཡོད་ཞུ་ནི་སྦེ། དེ་འབདཝ་ད་ང་བཅས་ཀྱིས་350 400དེ་ཅིག་ལས་འབག་མི་ཚུགས་འབག་མ་ཚུགས་ཞུ་ནི་སྦེ་ཨིན་ལགས། འགོ་དང་པ་ནང་ལུ། ད་རུང་གཉིས་པ་ནང་ལུ་ད་རུང་ང་བཅས་ཀྱི་ནཱ་ད་རུང་ད་ང་བཅས་ཀྱི་ནཱ་གི་མཁན་ད་རུང་ནང་རིག་གི་ཏེ་ད་ནཱ་ནང་རིག་ནང་ལས་མཐར་འཁྱོལ་མི་ཚུ་སློབ་རིམ་12པ་ཚུ་མཐར་འཁྱོལ་སྦེ་ཏེ་འཁྱོལ་ཚརཝ་ད་ལུ་ད་དུམ་གྲ་ཅིག་ད་རུང་མཐོ་རིམ་སློབ་གྲྭ་ནང་ལས་ཕར་ཁོང་ཧེ་མ་ལས་ར་ཡོད་པའི་གི་ཏེ་ཆོས་ཅན་ཚུ་མེདཔ་ད་ལུ་ཏེ་ཁོང་ག་ཏེ་འཛུལ་ནི་ཡང་མགུ་འཐོམ་ད་ལུ་ང་བཅས་གཞུང་གི་ཁ་ཐུག་ལས་ད་རུང་ལོག་ང་བཅས་ཀྱིས་170དེ་ཅིག་ད་རུང་ལོག་ལགས། ང་བཅས་ཀྱི་ལས་འབད་ནང་ལུ་བཙུགས་ཅི་ཞུ་ནི་སྦེ་ཨིན་ལགས། ལགས། ཨ་ནི་ནང་རིག་དང་འབྲེལ་བའི་གི་ལོ་རྒྱུས་ད་ལྟོ་མི་རྗེ་གིས་འགོ་བཙུགས་གནང་ཡི། ལགས། ལྟ་མ་ང་འཕྲོ་ནེམ་འདི་གིས་སྦེ་གོ་སྐབས་ཕུལ་གེ་ཟེར་ལགས། ད་ལྟོ་གི་ནང་ཅིག་ང་ར་གི་པུས་མོ་གུ་ལས་ཐུག་སླབ་སླབ་དང་རོགས་ཀྱིས་སླབ་སླབ་པའི་གི་ལོ་རྒྱུས་གནམ་ཆུ་ཁ་བསྒོར་ཏེ་གིས་སྦེ་བཤདཔ་མེན་ཟེར་ལགས། ད་ལྟོ་གི་ཐད་ཁར་ལྷོདཔ་ད་ལུ་སློབ་དཔོན་དགོངས་ཞུ་འབད་མི་གྲལ་ཁ་ལས་ང་ར་གི་སློབ་དཔོན་47དེ་ཅིག་དང་གཅིག་ཁར་དྲི་བ་དྲིས་ལན་རེ་འབད་ད་གདོང་ཁར་ཐོན་དགོཔ་འབདཝ་ད་ཁོ་གདོང་ཁར་ཐོན་ནི་ལུ་ཡང་ཟ་བག་ཟ་སྐྱེཝ་ཨིན་པས་ཟེར། ཨིན་རུང་ཁོང་ར་གི་བསམ་འཆར་ཅིག་ཉན་བལྟཝ་ད་ལུ་སློབ་གྲྭ་ནང་ལས་ཕར་སྲིད་བྱུས་སྟབས་མི་བདེ་ཁག་ཁ་ཅིག་འདི་IWP འདི་ཨིན་ཟེར་ལགས། སློབ་དཔོན་རེ་རེ་གི་ཉིན་ལྟར་གྱི་འཆར་གཞི་འདི་སྟབས་མི་བདེ་ཁག་ཁ་གི་གནས་སྟངས་ཅིག་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གནས་སྟངས་ལས་བརྟེན་ང་བཅས་དགོངསམ་ཞུ་དོ་ཟེར་སླབ་མི་ར་38ཀྱིས་སླབ་ཨིན་པས་ཟེར་ལགས། ཨ་ནི་འབདཝ་ད་མི་དགུ་གིས་ཉོགས་བཤད་གཞན་བཀོདཔ་ད་ལུ་མི་38དེ་ཅིག་གིས་ཉོགས་བཤད་འདི་གུ་བཀོདཔ་ད་ཨ་ནི་IWP གི་འདི་གི་སྲིད་བྱུས་འདི་དེ་སྦེ་ར་བཞག་དགོ་ག་ཟེར་ལགས། སློབ་དཔོན་དགོངས་ཞུ་འབད་མི་གི་གནད་དོན་འདི་ཅིག་ཤུགས་ཆེ་སུ་ཅིག་འདི་གུ་ར་ཨིནམ་འདྲཝ་ཅིག་འབད་བ་ཅིན་སྲིད་བྱུས་བསྒྱུར་བཅོས་འབད་ནི་གི་ཐབས་ལམ་ཅིག་ག་ཅི་སྦེ་གཟིགས་མ་ཚུགས་ག་ཟེར་ལགས་ལྷན་ཁག་གིས། མ་པ་མ་བརྗེདཔ་འདི་མེན་ལགས། ལགས། ད་ང་བཅས་ཀྱི་དབྱིན་ལོ་2019ནང་ལུ་ད་ང་ར་ཨིན། ལགས། ཏེ་ཕར་ཅིག་ར་འཛུལ་སྦེ་ཏེ་BPST ཟེར་ Bhutan Professional Standards གི་ཨ་ནི་ཏེ་ང་བཅས་འགོ་འབྱེད་འབད་མི་ང་ཨིན་ལགས། ལགས། ད་ཨ་ནི་འདི་འབད་མི་འདི་ཏེ་ཧེ་མ་འབད་བ་ཅིན་ཨིན་མས་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ད་IWP འདི་ད་ཞི་གཡོགཔ་གཞན་དང་ད་ང་བཅས་ལས་འབད་ཡང་འདྲན་འདྲ་སྦེ་གཙོ་ར་ཐེབས་སྦེ་མཛད་ནུག་ཟེར་ཞུ་ནི་སྦེ་ཨིན། དེ་འབད་ནི་འདི་གིས་དེ་འབདཝ་ད་ལུ་ད་གཞན་ཞི་གཡོགཔ་གི་ཚ་ལ་དང་ད་དམིགས་གཏད་དང་གྲུབ་འབྲས་ཚུ་ད་ང་བཅས་ལས་འབད་གི་རྩ་ཐག་པ་ལས་མི་འདྲ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་2019ནང་ལུ་ད་མ་བཏུབ་བཏུབ་སྦེ་ང་བཅས་ཀྱི་ལས་འབད་གི་ཞིབ་དཔྱད་འདི་ལས་འབད་གི་ད་ཞིབ་དཔྱད་འདི་འབད་ནི་འདི་འབད་དགོ་པས། ག་ཅི་ཟེར་བ་ཅིན་ད་ལས་འབད་གི་ཞིབ་དཔྱད་འབད་ཐངས་དང་ཁོ་ར་གི་ཨེ་སེསི་མེནཊ་སྨོ་ལགས་འབད་ཐངས་དང་ད་གཞན་ཞི་གཡོགཔ་གི་མི་འདྲ་ཞུ་ནི་སྦེ་ཨིན་ལགས། ལས་འབད་ཟེར་ཞུ་ཚར་བའི་ཤུལ་ལུ་ཁོང་གི་ཁྱད་ཆོས་ཚང་དགོཔ་འདི་ར་ཁོང་ར་ཁྱད་རིག་འདི་མེན་པ་ལགས། པོརོ་ཕེ་ཤ་ནཱལ་འདི་མེན་པ་ལགས། གཞན་ག་ཅི་བཞག་སྟེ་འབད་རུང་ཁོང་གི་ཨ་ནི་པོརོ་ཕེ་ཤ་ནཱ་ལི་ཛམ་ཨ་ནི་ཁྱད་རིག་འདི་མེན་པ་ལགས། ལགས། ཏེ་ཨ་ནི་མེན་པ་ཞིནམ་ལས་ཧེ་མ་གི་ད་ཧེ་མ་གི་ཏེ་IWP གི་དེ་ཁར་ཡོདཔ་ད་ལུ་ཏེ་ལས་འབད་གི་ཁ་ཐུག་ལས་གཞན་བཟུམ་སྦེ་ར་ད་རུང་ཨེ་བི་ཌེནསི་སྟོན་དགོ་པས་ལགས། ཏེ་ཁྱོད་ག་ཅི་ར་གྲུབ་འབྲས་སྟོན་ཡི་ག་ཟེར། ཁྱོད་ག་ཅི་ར་ད་འབད་ཡི་ག་ཟེར། ཏེ་ཁྱོད་ནང་ན་ལུ་ཁྱད་རིག་གི་རྐྱངམ་ཅིག་མེན་པ་ཞིནམ་ལས་གཞན་འཛིན་སྐྱོང་གི་ལཱ་ཚུ་ཡང་ག་ཅི་ར་འབད་ཡི་ག་ཟེར་གི་ཨ་ནི་སྟོན་དགོཔ་བཟུམ་ད་ལུ་ཏེ་ང་ར་གིས་ཤེས་ཤེསཔ་མཐོང་མཐོངམ་གིས་ང་ལུ་ད་རུང་ལ་ལུ་གིས་འབད་བ་ཅིན་ད་ཨ་ནི་ཅིག་སྟོནམ་ད་ལུ་ལ་ལུ་གིས་མཆོད་རྟེན་བཟོ་ནི་མཆོད་རྟེན་རྐྱབ་ནི་འགོ་བཙུགས་ནུག་ལགས། ལ་ལུ་གིས་དབྱེ་བ་ཕྱེ་ནི་འགོ་བཙུགས་ནུག་ལགས། ཏེ་ཕར་ལ་ལུ་ད་རུང་ད་གཞན་དང་གཞན་ལཱ་འབད་ནི་འགོ་བཙུགས་ནུག་ལགས། དེ་འབདཝ་ད་ལུ་ཕར་སློབ་ཁང་ནང་ལུ་ད་ལེགས་ཤོམ་ ད་ཁོང་ར་གི་ཁྱད་ཚན་ཚུ་ལེགས་ཤོམ་སྟོན་ཚུགསཔ་ཅིག་ག་ཟེར་ཧ་ན་ཐོ་ཕོག་ཕོགཔ་གི་ང་ར་མཐོང་ཡང་མཐོང་ཡི། ང་བཅས་ང་ར་གིས་གོ་ཡང་གོ་ཡི་ཞུ་ནི་མས་ལགས། ད་ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་མནོ་བསམ་བཏང་སྟེ་གི་སྦེ་ཞིབ་དཔྱད་འབད་དེ་གི་སྦེ་དེ་འདི་འབད་མི་དགོ་པས། ཁྱད་རིག་འདི་ཁག་ཆེ། ཏེ་ཁྱད་རིག་དང་བསྟུན་ཏེ་གི་སྦེ་ཏེ་རོགས་ལེགས་པའི་གི་གྲུབ་འབྲས་འདི་ཏེ་སློབ་ཕྲུག་ཚུ་ལུ་ཏེ་ཁོང་སྤུས་ཚད་འདི་ཏེ་རོགས་ལེགས་ཤོམ་ཡོད་མི་ལུ་ཏེ་ལེགས་ཤོམ་བཟོ་ནི་འཇམ་ཏོང་ཏོ་ཨིན་ལགས། ལགས། ཏེ་མ་པ་ལས་ར་ལྷབ་སྦྱོང་འབད་ནི་ལུ་དཀའ་ངལ་ཡོད་མི་ཨ་ལུ་འདི་ལུ་ལེགས་ཤོམ་བཟོ་ནི་འདི་ལཱ་ཁག་འདུག་པ་ལགས། ལགས། ད་ཨ་ནི་ལུ་ཁོང་ལུ་དུས་ཚོད་ཅིག་བྱིན་དགོ་པས་ཟེར་ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་ཨ་ནི་ཞིབ་དཔྱད་འདི་ཁོང་ཁྱད་རིག་གུ་ར་འབད་དགོ་པས། ད་གཞན་འཛིན་སྐྱོང་དང་འདི་གུ་འབད་མི་དགོ་པས་ཟེར་གི་ང་བཅས་ཀྱིས་ཨ་ནི་ཚུ་ག་ར་གྲ་སྒྲིག་འབད་ཞུ་ནི་མས་ལགས། ལགས། དེ་འབདཝ་ད་ལུ་ཏེ་ང་བཅས་ད་དེ་འབད་འབད་བཞུགས་ད་ལུ་ད་འདི་གུ་བསྒྱུར་བཅོས་དང་ད་ལེགས་བསྒྱུར་ཚུ་ལེ་ཤ་འོང་། འདི་འབད་ནི་འདི་གིས་ད་དེ་དེ་ལས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་འདི་ཚུ་བཏུབ་པས་ཟེར་གི་ངོས་ལེན་འབད་ཚར་སྦེ་འབད་ནཱ་ཐེབས་འབད་རུང་ད་ལུ་དུམ་གྲ་ཅིག་ད་རུང་ཏེ་ལེགས་བསྒྱུར་གྱི་ཆ་ལག་ཏེ་ཨ་ནི་འོངམ་ཚར་བའི་ཤུལ་ལུ་ཏེ་ང་བཅས་ཀྱི་ལྷན་ཁག་ཡང་ད་ལེགས་བསྒྱུར་འབད་དགོཔ་བྱུང་ཡི། ཏེ་ང་བཅས་ལས་ཁུངས་ཚུ་ཡང་ད་ཡར་མར་འབདཝ་ད་ལུ་འདི་དུམ་གྲ་ཅིག་ཏེ་ང་བཅས་ཀྱིས་ད་ལེགས་ཤོམ་སྦེ་ཏེ་ད་ཆ་བཀལ་མ་ཚུགས་ཅི་ཞུ་ནི་མས་ལགས། ད་མ་ཚུགསཔ་ད་ལུ་ད་ནཱ་ལས་ཕར་ད་ད་ལས་ཏེ་ད་རེས་སྐབས་ཅིག་འདུག་ལགས། ད་རུང་མོ་ཌེ་རེ་ཊར་ཚུ་ལགས། བེལ་ཀོབ་ཨིན་ལོ་ཏེ་5%འདི་ནིཌ་ཨིམ་པུ་རུབ་མེནཊ་ནང་བཏོན་དགོཔ་ལོ་ལེ་ཤ་བཏོན་ཏེ་འདུག་ཞུ་ནི་མས། ང་ལུ་ད་རེས་ད་ལས་བྱེད་ཚུ་གིས་ད་ལེ་ཤ་ར་ཉམས་མྱོང་བྱུང་སྟེ་འདུག་ཞུ་ནི་མས་ལགས། ཨིན་རུང་ད་རུང་མ་པ་འདི་ད་རུང་ད་རྡོ་གུ་རི་མོ་བྲིས་དོ་བཟུམ་རྩ་དང་པོ་ལས་མེན། ཏེ་ང་བཅས་ཁ་ཐུག་ལས་ད་རྒྱལ་ཡོངས་ཞི་གཡོག་ལྷན་ཚོགས་ལ་ལུ་ཏེ་ང་བཅས་ཁ་ཐུག་ལས་ཏེ་ག་དེ་སྦེ་འབད་ནི་ཨིན་ན་གི་ཞིབ་དཔྱད་ཚུ་ལེགས་ཤོམ་སྦེ་སྦེ་ཏེ་ང་བཅས་ག་ར་སྦེ་སྦེ་ཡར་ཕུལ་ཏེ་ཡོད། ཏེ་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་གཞན་ཞི་གཡོགཔ་དང་ད་ལས་བྱེད་དེ་ལས་ད་ང་བཅས་རའི་གསོ་བ་གི་ད་གསོ་བ་གི་ད་མི་སྟོབས་ནང་ལུ་འདི་བཟོ་མི་བཏུབ་པས་ཟེར་ཁོང་ཁ་ཐུག་ལས་ཏེ་ཁས་ལེན་འབད་དེ་གི་སྦེ་ཁོང་ར་ངོས་འཛིན་འབད་དེ་གི་སྦེ་ཏེ་ང་བཅས་ལུ་ལོག་སྟེ་ཁོང་ལུ་ག་དེ་སྦེ་དབྱེ་ཞིབ་འབད་དགོཔ་ཨིན་ན། ལགས། ཨ་ནི་ཚུ་ལེགས་ཤོམ་སྦེ་འབད་ན་ང་བཅས་ཁ་ཐུག་ལས་མ་བཏུབ་མེད་ཟེར་གི་འདི་གསུངས་ཏེ་ཡོད། ཨིན་དེ་སྦེ་དེ་འབད་རུང་ད་ཨ་ཙི་རེ་ཏེ་ད་རེས་ཅིག་གིས་སླབ་མི་ད་སོ་སོ་ལུ་ཐོན་མི་ཨ་ཙི་རེ་འདི་ཐོན་མས། འདི་ལགས། ང་བཅས་ར་གིས་དུམ་གྲ་ཅིག་ད་ཤེས་དགོཔ་བྱ་དགོཔ་ཅིག་ཡོད། དེ་འབདཝ་ད་ལུ་ཚ་གྱང་འདི་ཨ་ཙི་ད་རུང་ད་ལས་བྱེད་ཚུ་ལུ་བྱུང་སྟེ་ར་འདུག། ད་རུང་ང་བཅས་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ང་རའི་ཁ་ཐུག་ལས་ཡར་ཞུ་སྟེ་དྲུང་ཆེན་ལུ་ཞུ་སྟེ་ཡོད། ད་རུང་ཁོང་ལེགས་ཤོམ་སྦེ་ད་རུང་ཞི་གཡོག་ལྷན་ཚོགས་དང་གཅིག་ཁར་ཞུ་སྦེ་ཏེ་གཞན་དང་ང་བཅས་ལུ་འདི་དེ་སྦེ་རྩ་དང་པོ་ལས་མཛད་མ་དོ། ཁྱད་རིག་འདི་ལུ་གཙོ་བཏོན་ན་གཞན་འཛིན་སྐྱོང་དང་གཞན་ཚུ་གིས་འདི་མཛད་མི་དགོ་པས་ཟེར། ང་བཅས་ཀྱི་ཤེས་རིག་ཁྱད་རིག་ནང་ལུ་ཏེ་ང་བཅས་གཙོ་བཏོན་དགོཔ་འདི་ལས་བྱེད་འདི་ནིཌ་ཨིམ་པུ་རུབ་མེནཊ་ནང་ཡོད་མི་ལས་བྱེད་འདི་ཏེ་མ་པ་ལས་ར་ཕར་ཏེ་ང་བཅས་ཀྱི་སློབ་ཁང་ནང་མི་བཏང་ཟེར་ཞུ་ནི་མས་ལགས། ལགས། ཏེ་ཕར་མི་བཏང་ཟེར་ཞུ་ནི་མས་ལགས། ཏེ་ཨེག་སི་ལེནཊ་གུ་ར་བཏང་དགོ་པས་ལགས་ཕར། ལགས། ཏེ་ཨ་ནི་ཨེག་སི་ལེནཊ་ཡོད་མི་ལས་བྱེད་འདི་ཏེ་ང་བཅས་ཀྱིས་ཏེ་ཛ་བར་དསྟི་སྦེ་ཕར་ཏེ་ཁོང་བཏོན་སྦེ་ཕར་ཏེ་ལགས། ནིཌ་ཨིམ་པུ་རུབ་མེནཊ་ནང་བཀལ་བ་ཅིན་འདི་བཏུབ་པས་ག་ཟེར་གི་ད་རེས་ང་དྲི་བ་ཡང་འདི་དྲི་དགོ་པས། ལགས། ཏེ་མི་བཏུབ་པས་མེན་ན་ལགས། འདི་མ་པ་ལས་མི་བཏུབ་པས་པ། ཏེ་ཨ་ནི་འབད་ནི་འདི་གིས་ཨ་ནི་ཚུ་ད་འཐེན་དགོཔ་ནི་འདི་གིས་ཏེ་ང་བཅས་ཞི་གཡོག་ལྷན་ཚོགས་དང་ང་བཅས་ལཱ་འབད་དོ་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནང་ལུ་ང་བཅས་ཆུ་ཚོད་བརྒྱད་ཀྱི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་སྦེ་ད་མར་འཕྲོ་ནེམ་འདི་གི་སྦེ་གོ་སྐབས་ཕུལ་གེ་ཟེར་ལགས། ཏེ་མི་རྗེ་གི་ཁ་ཐུག་ལས་ནིཌ་ཨིམ་པུ་རུབ་མེནཊ་ནང་ཡོད་མི་འདི་ཚུ་ཁྱད་འཕགས་ཀྱི་གནས་ཚད་ཁར་བཙུགས་ཏེ་གི་སྦེ་སློབ་གྲྭ་ནང་བཏང་དགོ་པས་ག་ཟེར་སློབ་ཁང་ནང་བཏང་དགོ་པས་ག་ཟེར་གྱི་དྲི་བ་འདི་ང་ལུ་ཞུཝ་ཨིན་པས་ཟེར། དེ་གི་དྲི་བ་ད་མར་ང་ལོག་མི་རྗེ་ལུ་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ཤེས་རིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོར་སློབ་དཔོན་དགོངས་ཞུ་གི་དཀའ་ངལ་དང་སྟབས་མ་བདེཝ་ཚུ་གུ་གྲོས་བསྡུར་འབད་བའི་སྒང་ར་ཡོད་ཟེར་ཞུ་ནི། ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གཟིགས་གནང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་གི་གནས་སྤྲོད་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24གི་ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1་ཀླད་ཀོར་2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་གོར་ཡོ་ཏོང་ལའི་བར་ནའི་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་ཆེ་གྲས་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་གྲུབ་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair 2023 འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཐ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་ཏེ་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1760135དང་7760115ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གིས་ད་རེས་སངས་རྒྱས་རྡོ་རྗེ་འདི་ཁྲི་འཛིན་དང་དར་གོ་ཚེ་རིང་ལགས་འདི་ཁྲི་འཛིན་འོགམ་སྦེ་བཙག་འཐུ་འབད་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་སྟེ་ར་འབད་རུང་གྱངས་ཁ་གི་ཐད་ཁར་ལུ་ཚ་གྱང་ལང་དགོཔ་ཅིག་མེད་ཟེར་ཨིན་མས། འབྲུག་མཉམ་འབྲེལ་སྡེ་ཚོགས་ཀྱིས་ན་གཞོན་ཚུ་གིས་ཡང་ཁས་བླངས་ཀྱི་ཐོག་ལས་མི་སྡེ་ནང་ལུ་རྒྱབ་སྐྱོར་འབད་ཚུགས་ནི་གི་དོན་ལས་ན་གཞོན་ཁས་བླངས་གཞི་བཞག་ལས་རིམ་ཅིག་སྒོ་འབྱེད་འབད་དེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་སྤྱི་གཞི་དགོན་པ་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་མ་ཎི་དུང་སྒྲུབ་ཐེངས་17པ་འདི་དབུ་བཞུགས་མཛད་གནང་བའི་བསྒང་ར་འདུག། ཏེ་མ་ཎི་དུང་སྒྲུབ་གནང་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ད་དེ་ཁར་འཛོམས་མི་ཚུ་ལུ་ཐིམ་ཕུག་རྫོང་ཁག་གི་ཁ་ཐུག་ལས་གསོལ་ཚོགས་ཚུ་ཡང་དྲངས་ཏེ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་གནང་མི་ལོ་ལྟར་མ་ཎི་དུང་སྒྲུབ་འདི་ནངས་པ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིན་མས། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་ད་ཅི་ཉིནམ་བཙག་འཐུ་འབད་ཡོདཔ་ད་དེ་ཁར་ཆུ་ཁ་རྫོང་ཁག་གི་འཐུས་མི་སངས་རྒྱས་རྡོ་རྗེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་གོ་ཚེ་རིང་ལགས་འདི་བཙག་འཐུ་གྲུབ་ཡོདཔ་ཨིན་མས། ཏེ་དེ་བཟུམ་སྦེ་རྫོང་ཁག་ཚུ་ནང་ལས་ཏེ་བཙག་འཐུ་གྲུབ་མི་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གསརཔ་ཚུ་གིས་ཡང་ད་རིས་ལས་ཏེ་ཡིག་ཚང་ནང་ལུ་འཛུལ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཁྲི་འཛིན་གོ་གནས་ཀྱི་དོན་ལས་འཐུས་མི་བཞི་དང་ཁྲི་འཛིན་འོགམ་གྱི་དོན་ལུ་ཡང་འཐུས་མི་བཞི་གིས་གྲལ་ཁར་གཏོགས་ནུག། དེ་ཡང་ཁྲི་འཛིན་གྱི་གོ་གནས་ནང་ལུ་མོང་སྒར་གྱི་འཐུས་མི་ཚེ་རིང་དབང་ཆེན་དང་སྤ་རོ་གི་འཐུས་མི་ཨོ་རྒྱན་ཚེ་རིང་། དེ་ལས་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་དང་བཀྲ་ཤིས་སྒང་གི་འཐུས་མི་བསོད་ནམས་སྟོབས་རྒྱས་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཨིན་རུང་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་གིས་ཚོགས་རྒྱན་ཡོངས་བསྡོམས་25ནང་ལས་ཚོགས་རྒྱན་13ཐོབ་སྟེ་སྦེ་ཁྲི་འཛིན་སྦེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་གྱི་དོན་ལུ་ལྷུན་རྩེ་གི་འཐུས་མི་སྐལ་བཟང་ལྷུན་གྲུབ་དང་སྤུ་ན་ཁ་གི་འཐུས་མི་རྣམ་རྒྱལ་རྡོ་རྗེ། དེ་ལས་ཧཱ་གི་འཐུས་མི་དར་གོ་ཚེ་རིང་ལགས་དང་བཀྲ་ཤིས་གཡང་རྩེ་གི་འཐུས་མི་བསོད་ནམས་བསྟན་འཛིན་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཧཱ་གི་འཐུས་མི་དར་གོ་ཚེ་རིང་ལགས་ཀྱིས་ཚོགས་རྒྱན་9ཐོབ་སྟེ་སྦེ་ཁྲི་འཛིན་འོགམ་སྦེ་བཙག་འཐུ་གྲུབ་ཅི། དེ་དང་གཅིག་ཁར་ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཡང་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་10པ་དོན་ཚན་18པའི་གི་དགོངས་དོན་དང་འཁྲིལ་གོ་གནས་དམ་བཅའ་གི་ངོས་ལེན་ཕུལ་ཡི། ད་རུང་ཁོང་འཐུས་མི་ཚུ་གིས་འབྲུག་གི་རྒྱལ་ཡོངས་ཚོགས་སྡེའི་བྱ་བའི་གནས་སྤྱོད་དང་འཁྲིལ་ཏེ་སྲིད་ཚོགས་ཚུ་དང་འབྲལ་ཐབས་མེད་པའི་མཚོན་རྟགས་ཡང་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། མགར་ས་རྫོང་ཁག་གི་རང་བཞིན་སོ་ནམ་སྡེ་ཚན་གྱིས་ཁོང་ར་གི་ཐོན་སྐྱེད་ཚུ་ཐིམ་ཕུག་ལུ་ཡོད་པའི་གི་གནས་རིམ་ཆེ་བའི་ཟ་ཁང་ཚུ་གིས་ཁོང་གིས་བཀྲམ་མི་དང་འཁྲིལ་ཏེ་ལེན་མ་ཚུགས་པའི་གི་ཤུལ་མ་ད་རེས་ཐབས་ལམ་སོ་སོ་ཅིག་བཏོན་ཏེ་འདུག། ཏེ་དེ་ཡང་འཐུས་མི་16ཡོད་མི་སོ་ནམ་མཉམ་ལས་ཚོགས་པ་དེ་གིས་ཏེ་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་བཟོ་ནི་འགོ་བཙུགས་ཏེ་ཡོདཔ་ཨིན་མས། རང་བཞིན་སོ་ནམ་སྡེ་ཚན་འདི་མགར་ས་རྫོང་ཁག་ནང་རང་བཞིན་སོ་ནམ་གྱི་སྡེ་ཚན་སྦེ་ངོ་སྦྱོར་འབད་མི་འདི་སྡེ་ཚན་འགོ་དང་པ་ཅིག་ཨིནམ་ད་དེ་ཡང་སྤྱི་ལོ་2017ལུ་ཐིམ་ཕུག་གི་ཟ་ཁང་ཚུ་ནང་ཚོད་བསྲེ་ཚུ་བཀྲམ་ནི་སྦེ་གཞི་བཙུགས་འབད་ནུག། ཨིན་རུང་ཧེ་མའི་ལོ་ཚུ་ནང་ལས་ཟ་ཁང་ཚུ་གིས་ཁོང་རའི་ཐོན་སྐྱེད་བགོ་སྟེ་བསྐྱལ་ནི་འདི་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་སྡེ་ཚན་འདི་གིས་ཚོད་བསྲེ་ཐེབས་ཐོན་མི་ཚུ་ཐོན་སྐྱེད་མ་འདྲཝ་ཚུ་བཟོ་དོ་ཡོདཔ་ཨིན་མས། ད་ང་བཅས་ཀྱི་ཚོད་བསྲེ་དང་དེ་ལས་གཞན་མི་འབྲུ་སྣ་དགུ་གི་རིགས་འདི་ཚུ་ཏེ་འདི་སྐམ་ཞིནམ་ལས་ཏེ་འདི་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་ལགས། ལ་ལུ་ཅིག་ང་བཅས་ཨིང་སྐད་ནང་འབད་བ་ཅིན་ཝེ་ལུ་ཅེན་ཟེར་སླབ་མས་པ། དེ་ལས་ཝེ་ལུ་ཨེཌ་འབད་སྦེ་ལགས། ཅིག་འབད་བ་ཅིན་ང་བཅས་ཀྱི་ཀེ་བ་ཨིན་མས། ཀེ་བ་འདི་ཅིཔསི་ནང་ལུ་བཟོ་ཞིནམ་ལས་དེ་སྦེ་པེ་ཀེ་ཇིང་རྐྱབ། དེ་ལས་ཀེ་རོཊ་ཨིན་མས་ལགས། ད་ལ་ཕུག་དམརཔོ་འདི་ལགས། ཨ་ནི་ཡང་ཏེ་ང་བཅས་ཀྱིས་འདི་ཀེན་ཌི་འདི་ཚུ་བཟོ་སྦེ་དེ་ལས་ཁོང་མི་འདི་ཚུ་ལུ་ཏེ་ཕར་ང་བཅས་ཀྱི་སྤ་རོ་གི་NPSC གཅིག་ཁར་ང་བཅས་ཀྱིས་ཁོང་དང་གཅིག་ཁར་སྦེ་ཏེ་ལཱ་འབད་ཞིནམ་ལས་ཁོང་འདི་ཚུ་ལུ་སྦྱོང་བརྡར་བྱིན་ཞིནམ་ལས་ཏེ་ད་ལས་ཕར་ང་བཅས་ཀྱིས་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་འབད་སྦེ་འདི་ཚུ་ཚོང་འབྲེལ་འབད་ནི་གི་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ཏེ་སྡེ་ཚན་འདི་གིས་ན་ཧིང་སྤ་རོ་ལུ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་དང་མཉམ་འབྲེལ་འབད་དེ་ཁོང་རའི་འཐུས་མི་བཞི་ལུ་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཏེ་ཨ་ནི་གི་གྲལ་ཁར་ང་ར་བཟུམ་ཅིག་འབད་རུང་ཡང་ཉིནམ་གསུམ་བཅའ་མར་གཏོགས་ཅི་ཟེར་ཞུ་ནི་ཨིན་ལགས། ཏེ་ཀེག་བཟོ་ནི་ཁ་ཟས་བཟོ་ནི་དེ་ལས་ད་ཨ་ནི་བཟོ་ནི་ནང་ལས་འབདཝ་ད་ཏེ་ཅིབསི་བཟོ་ནི་ནང་ལས་འབདཝ་ད་ཏེ་ང་བཅས་ལུ་ཀེ་བ་སྤོ་བཀོ་ཞུ་ནི་ལས་ར་རོགས་བསྟུན་ཏེ་ར་ཨ་ནི་སྦྱོང་བརྡར་བྱིན་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ཏེ་རོགས་ནཱ་སོ་ནམ་གྱི་ཏེ་རོགས་སོན་ནང་ཏེ་ད་ཀོ་པི་གི་སོན་ཇོ་གི་སོན་ཏེ་ང་བཅས་ནཱ་གི་ཀ་གི་སོན་རོགས་ཨ་ནི་ཚུ་ག་ར་ཏེ་རོགས་དུས་ཅི་སྟོངམ་སྦེ་ར་གནང་ཡི་ཟེར་ཞུ་དོ་ལགས། ལོ་གཅིག་བ་གཅིག་ར་ཏེ་ཨ་ཙི་ཅིག་སྤྲོ་བ་ཐོན་དོ་ཟེར་ཞུ་དོ་ལགས། དེ་ལས་ཅིབསི་བཟོ་དེ་ལས་ཨ་ནི་ད་དཔེ་འབད་བ་ཅིན་ཇོ་ཕྱེ་སྨོ་ལགས། དེ་ལས་གེ་རེ་ཕྱེ་ཨ་ནི་ཚུ་གི་ཨ་ནི་ཀུ་ཀིསི་འདི་ཚུ་བཟོ། ད་ཨ་ནི་ལས་འགུལ་ཨ་ནི་མ་འདྲཝ་མ་འདྲཝ་བཟོ་སྟེ་ལགས། ཁོང་གིས་གནས་སྐབས་མ་འདྲཝ་མ་འདྲཝ་བཟོ་སྦེ་ཏེ་བཙོང་ད་ཡི་ལགས། ཏེ་ཨ་ནི་ཅིབསི་འདི་ཏེ་ང་བཅས་ཀྱིས་ད་17 ཌི་སེམ་བར་ནང་ཨིན་མས་ལགས། ད་ཨ་ནི་ན་ཧིང་གི་17 ཌི་སེམ་བར་ནང་ཏེ་ལེགས་ཤོམ་སྦེ་འགྱོ་ཡི་ལགས། ཨ་ནི་བཙོང་བ་ཚུ་ཅིག་ཏེ་ད་ནཱ་ལས་ཕར་ཚུ་ཏེ་བཙོང་ཚུགས་འོང་ཟེར་མནོ་བསམ་བཏང་དོ་ལགས། ཧེ་མ་དང་ཕྱདཔ་ད་མེན་ནི་ད་མང་སུ་ས་ཅིག་བྱིན་ཡི་ལགས། ང་བཅས་ལུ་འབོར་ཆེ་ཏོག་ཏོ་སྦེ་ར་གནང་ཡི། ཏེ་སབ་ཇི་ཚོང་འབྲེལ་འཐབ་ནི་འབད་རུང་ང་བཅས་ཀྱིས་ཧ་ལམ་ཅིག་གོ་སྐབས་ཐོབ་ཅི་ཟེར་ཞུ་དོ་ལགས། ནཱ་ལས་ཕར་ཚུ་གིས་འདི་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕར་དང་ཚུར་ལས་འཚོལ་ཏེ་གྲོགས་རམ་ཕར་དང་ཚུར་ལས་འཚོལ་ཞིནམ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་འབད་ཏེ་ང་བཅས་སྡེ་ཚན་འདི་གནམ་མེད་ས་མེད་ཏེ་ཨ་རྟག་དང་ཕྱདཔ་ད་གནམ་མེད་ས་མེད་ཡར་རྒྱས་གོང་འཕེལ་བཏང་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་དམིགས་གཏད་འདི་འགྲུབ་ཚུགས་ནི་གི་དོན་ལས་རྫོང་ཁག་གིས་ཐོན་སྐྱེད་ཚུ་བཀབ་ནི་དང་འཐག་ནི་དེ་ལས་ཕྱེ་འཐག་ནི་དང་མར་ཁུ་བཙིར་ནི་བཟུམ་གྱི་འཕྲུལ་ཆས་མ་འདྲཝ་ཚུ་ཡང་མཁོ་སྒྲུབ་འབད་དེ་འདུག། ད་རུང་མགྱོགས་པ་ར་མེདཔ་ཐལ་མི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ཁ་སྟོད་རྒེད་འོག་ནང་ཐོན་སྐྱེད་མེ་ཊིག་ཊོན་20ཤོང་བའི་སིལ་རྫས་ཁང་ཅིག་ཡང་རྐྱབ་སྟེ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་དང་འཁྲིལཝ་ད་ཚོང་ལམ་མེད་མི་དང་ནད་འབུབ་ཚུ་ཐོན་མི་དེ་གིས་མི་ཚུ་སོ་ནམ་གྱི་ལཱ་ཚུ་འབད་ནི་ནང་དཔའ་ཞུམ་བཅུག་སྟེ་ཡོདཔ་ཨིན་མས། ཨིན་རུང་རྫོང་ཁག་གི་ཁ་ཐུག་ལས་སྡེ་ཚན་དེ་ལུ་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཚུ་བྱིན་ཏེ་ཟས་སྦྱོར་མེད་པའི་འབུབ་སྨན་ཚུ་ཡང་བཀྲམ་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབང་མོ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ལོ་ལྔ་གི་རིང་རྒྱལ་གཞུང་འབྲུག་གི་དགའ་སྡེ་ནང་ལུ་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་2500དེ་ཅིག་ཐོ་བཀོད་འབད་ནུག། ཏེ་ཁྲིམས་སྲུང་དགའ་སྡེ་དང་འཁྲིལ་བ་ཅིན་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་དེ་ཡར་སེང་འགྱོ་སྟེ་ར་འབད་རུང་གྱངས་ཁ་གི་ཐད་ཁར་ལུ་ཚ་གྱང་ལང་དགོཔ་ཅིག་མེད་ཟེར་ཨིན་མས། དོ་རུང་ཁྲིམས་སྲུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་ནང་འཁོད་རྩུབ་སྤྱོད་ལུ་བརྟེན་ཏེ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཁྲིམས་སྲུང་འགག་སྡེའི་སྡེ་ཚན་བརྒྱད་ཀྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2019ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་2481ལྷོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2019ལུ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་421དང་སྤྱི་ལོ་2020ལུ་476། དེ་ལས་སྤྱི་ལོ་2021ལུ་574དང་སྤྱི་ལོ་2022ལུ་སྙན་ཞུ་817ལྷོད་དེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་དུས་ཅི་ཟླཝ་གསུམ་གྱི་ནང་འཁོད་ལུ་ཡང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་193སྙན་ཞུ་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ནང་འཁོད་རྩུབ་སྤྱོད་དང་འབྲེལ་བའི་སྙན་ཞུ་འབད་མི་ཚུ་ལེན་ནིའི་དོན་ལས་རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་སོ་སོ་སྦེ་ར་བཙུགས་ཡོདཔ་ཨིན་མས། ཁྲིམས་སྲུང་བྱ་ངན་བཀག་ཐབས་ལས་ཚན་གྱི་གཙོ་འཛིན་འོགམ་དམག་སྤྱི་པ་སངས་རྡོ་རྗེ་གིས་སླབ་མི་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། དེ་ཡང་རྫོང་ཁག་དེ་ཚུ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་བྱ་ངན་འབད་མི་གི་གྱངས་ཁ་མཐོ་ཤོས་ཅིག་སྦེ་ཐོན་ནི་དེ་གིས་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ལ་ལུ་ཅིག་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་ལས་ཚན་ཚུ་ཡོདཔ་ཨིནམ་ད་མེད་མི་ཚུ་ནང་ལུ་ཡང་གཞི་བཙུགས་འབད་ནི་ཟེར་ཨིན་མས། ཏེ་གཙོ་འཛིན་འོགམ་གིས་སླབ་མི་ནང་སྡེ་ཚན་དང་ལས་ཚན་ཚུ་གིས་ཕོ་སྐྱེས་ཉམས་རྒུད་བྱུང་མི་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་བལྟ་དོ་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་སྡོད་སའི་ཁྱིམ་དང་བསླབ་སྟོན་གྱི་རྒྱབ་སྐྱོར་དགོ་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་བཏངམ་ཨིན་མས། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་ཡང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཁྲིམས་སྲུང་འགག་སྡེ་ལུ་ལྷོད་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཧོངས་ལས་སེམས་ཁམས་དང་འབྲེལ་བའི་ཉམས་རྒུད་བྱུང་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏངམ་ཨིན་མས། དེ་ལས་ཨ་ལུ་ཚུ་ཨིན་པ་ཅིན་སྨན་ཁང་དང་སློབ་གྲྭ་ཚུ་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏང་དོ་ཡོདཔ་སྦེ་བཤད་ཅི། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་སྙན་ཞུ་གི་གྱངས་ཁ་ཡར་སེང་འགྱོ་མི་དེ་རྟགས་མཚན་ལེགས་ཤོམ་ཅིག་ཨིནམ་སྦེ་བཤད་ཅི། དེ་ཡང་ཉམས་རྒུད་བྱུང་མི་ཚུ་གིས་གདོང་ཁར་འཐོན་ཏེ་སྙན་ཞུ་འབད་དེ་ཞབས་ཏོག་ཚུ་ལེནམ་མས་ཟེར་ཨིན་མས། དེ་མེན་པ་ཅིན་གནད་དོན་དེ་ཚུ་སྙན་ཞུ་མ་འབད་བར་དེ་སྦེ་ར་ལུསཔ་མས་ཟེར་བཤད་ཅི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ཁོང་གི་ཧོངས་ལས་གནད་དོན་གྱི་དབྱེ་ཞིབ་ཚུ་འབད་དེ་ཉེས་རྩོད་དང་འབྲེལ་བ་ཡོད་པ་ཅིན་ཁྲིམས་སྲུང་ལུ་བཏངམ་ཨིན་མས། ཨིན་རུང་གནད་དོན་ཚུ་ཉེས་རྩོད་དང་འབྲེལ་བ་མེད་པ་ཅིན་བསླབ་སྟོན་དང་གཞན་མི་ཞབས་ཏོག་ཚུ་བྱིན་ཏེ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕུན་ཚོགས་གླིང་དང་རྩི་རང་སྤ་རོ་དང་སྤུ་ན་ཁ་དེ་ལས་བུམ་ཐང་ལུ་མི་སྡེའི་ཞབས་ཏོག་ལྟེ་བ་ཚུ་བཙུགས་ཏེ་ཡོདཔ་ཨིན་མས། ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་མི་སྡེའི་ཞབས་ཏོག་བྱིན་མི་སྦྱོང་བརྡར་འབད་མི་ཁས་བླངས་པ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་སོ་ལགས། ཏེ་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ཏེ་མཁས་དབང་མི་ནག་ཤྲི་རའི་དང་གཅིག་ཁར་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དང་པ་ར་མཁས་དབང་ལུ་ཏེ་ད་ང་བཅས་ཀྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ལོ་ལྟར་བཞིན་དུ་ནང་འཁོད་རྩུབ་སྤྱོད་ཀྱི་གནད་དོན་འདི་ཡར་སེང་འགྱོ་སྟེ་ར་ཡོད་ཟེར་ཨིན་མས་པ་ལགས། ད་ནི་ཡར་སེང་འགྱོ་དགོ་པའི་གི་གནད་དོན་ད་ནཱ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་འབད་བ་ཅིན་གནད་དོན་གཙོ་བོ་ར་ག་ཅི་བཟུམ་ཅིག་འོངམ་མས་ལགས། དང་པ་ར་ཨ་ནི་ཅིག་གསུང་གནང་ལགས། ལགས་སོ་ལགས། བཀའ་དྲིན་ཆེ་ལགས། ང་བཅས་ལུ་གོ་སྐབས་གནང་མི་འདི་ལུ་ལགས། ལགས། ད་ང་བཅས་ཀྱི་ད་ནང་འཁོད་རྩུབ་སྤྱོད་འདི་ཡར་སེང་འགྱོ་ཡི་ཟེར་སླབ་པའི་སྒང་ལུ་ཏེ་ང་བཅས་ཅིག་འབད་བ་ཅིན་ཏེ་རོགས་ཨ་ཙི་ཅིག་སེམས་མ་དགའ་མི་གི་ལོ་རྒྱུས་ཅིག་ར་ཨིན་མས་སྨོ་ལགས། ཏེ་གཉིས་པ་ལྟ་བ་ཏེ་ད་ར་ང་བཅས་ཀྱིས་ལེགས་ཤོམ་སྦེ་ལྟ་བ་ཅིན་ཏེ་ད་ར་ང་བཅས་གོ་བ་བརྡ་སྤྲོད་འདི་གིས་ཏེ་ཨ་ཙི་ཅིག་སྨོ་ལགས། ཨ་ནི་གིས་འབད་རུང་ཏེ་མི་འདི་ཚུ་ཨ་ཙི་གོ་བ་ཨ་ཙི་ཅིག་ལེན་མེན་ན་ཟེར་མི་ཅིག་ལགས། ལགས། ཏེ་ཧེ་མ་འབདཝ་ད་ཞབས་ཏོག་ལེན་མ་ཚུགསཔ་སྦེ་འབད་མི་འདི་གིས་ཏེ་ད་རེས་འདི་རོགས་ཞབས་ཏོག་ལེན་ཚུགསཔ་སྦེ་གི་ཏེ་ཨ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། གོ་བ་བརྡ་སྤྲོད་འདི་ད་ག་ར་ལུ་ལེགས་ཤོམ་སྦེ་སྤེལ་ཚུགས་པའི་གི་གནད་དོན་ཅིག་བཟུམ་སྦེ་ ཨིན་མས་ལགས། སྨོ་ལགས། ད་ཨ་ནི་འབད་ནི་འདི་གིས་རོགས་ད་མི་རུབ་ད་ལྕོགས་གྲུབ་ཡར་རྒྱས་བཏང་བཏངམ་བཟུམ་མའི་གི་ད་ང་བཅས་འབད་བ་ཅིན་ད་ལྕོགས་གྲུབ་ཡར་རྒྱས་བཏངམ་མེན་ན་ཟེར་མི་ཅིག་ལགས། ལགས། ལགས། མ་པ་གནད་དོན་གཙོ་བོ་ར་ག་ཅི་བཟུམ་འོངམ་མས་ལགས། ད་ནཱ་ལུ་སྙན་ཞུ་ཁོང་གིས་སྙན་ཞུ་འབདཝ་ད་ལགས། ལགས་སོ། ད་ང་བཅས་ཀྱི་ཨ་ནི་ནང་འཁོད་རྩུབ་སྤྱོད་ཀྱི་བཀག་སྡོམ་བཅའ་ཁྲིམས་ཅིག་ཡོད་པ་ལགས། བཀའ་ཁྲིམས་ལགས། བཅའ་ཁྲིམས་དང་འཁྲིལ་བ་ཅིན་ཏེ་དེ་ལས་ལུས་ཀྱི་ཐོག་ལས་རྩུབ་སྤྱོད་འབད་འབདཝ་ད་སེམས་ཁམས་ཀྱི་ནང་ལས་སྨོ་ལགས། ཨ་ནི་ནང་ལས་ང་བཅས་ཀྱི་རྩུབ་སྤྱོད་ཡོད་པས། དེ་ལས་དཔལ་འབྱོར་གྱི་ནང་ལས་ཐོག་ལས་སྦེ་རྩུབ་སྤྱོད་ཡོད་པས། དེ་ལས་ང་བཅས་ར་གི་འཁྲིག་སྤྱོད་ཀྱི་ཐོག་ལས་སྦེ་རྩུབ་སྤྱོད་ཡོད་པའི་གི་ལོ་རྒྱུས་ཡོད་པས་ལགས། ལགས། ད་ཨ་ནི་འདི་གཞི་ཆ་ར་སྦེ་འདུག་ཟེར་ཞུ་ནི་སྦེ། ལགས། ད་ད་རིས་ཀྱི་ལྟཝ་ད་འབདན་འདི་ད་རིས་ང་བཅས་ལུ་སྙན་ཞུ་མང་ཤོས་ར་ག་ཅི་ཐོནམ་མས་སླབ་པ་ཅིན་ད་ང་བཅས་ད་ཕོ་དང་མོ་གཅིག་ཁར་སྡོད་ཞིནམ་ལས་ཏེ་ཨ་ལུ་ཅིག་ཐོན་སྦེ་དེ་ལས་ཕོ་འདི་གིས་ཏེ་ལམ་སེང་ཁས་མ་ལེན་ཅིག་སྦེ་ བཟའ་ཚང་གི་འགན་ཁུར་འབག་མ་བཏུབ། བཟའ་ཚང་གི་འགན་ཁུར་འདི་འབག་མ་བཏུབ་སྦེ་ལགས། ཁས་མ་ལེན་སྦེ་འབད་འབདཝ་མས་ལགས། ད་ད་རིས་ཀྱི་ནང་ལུ་ཏེ་མང་ཤོས་ད་རིས་ང་བཅས་ཀྱི་ད་བཟའ་ཚང་ནང་ལས་ཁ་འབྱལ་འགྱོ་དེས་སྨོ་ལགས། ལ་ལུ་མར་ཕྱི་ཁ་ལས་ཕར་འགྱོ་ཡི་ཟེར་སླབ་སྦེ་འབད་ཞིནམ་ལས་མར་འགྱོ་ཞིནམ་ལས་མར་ལས་མར་ཐོན་ག་ནི་མེད། ཏེ་ནཱ་ལས་མར་ག་དེམ་ཅིག་མར་ལས་ཕར་ཊེ་ལི་ཕོན་བཏང་ཡི་ལོ་ག་ཅི་མར་སྙན་ཞུ་འབད་བའི་སྒང་ལུ་མར་ལས་ག་ནི་སླབ་ནི་མེད། མར་ལས་བཏང་མི་མེད་པའི་སྒང་ལུ་ཏེ་ནཱ་ལུ་སྡོད་མི་ཏེ་ང་བཅས་ཨམ་སྲུ་དང་ཨ་ལུ་གནམ་མེད་ས་མེད་དཀའ་ངལ་ཐོན་མི་གི་ཏེ་ཨ་ནི་བཟུམ་གྱི་སྙན་ཞུ་སྦེ་ད་ཨ་ནི་སྦེ་ཐོན་དེས་ཟེར་ཞུ་ནི་ལགས། ལགས། ད་གནད་དོན་འདི་ཧེ་མ་བ་ཏེ་ད་རུང་ཨ་ནི་སྦེ་ད་གསརཔ་ཟེར་སླབ་ནི་མེན་མ་ཧེ་མ་ལས་ཡོད་དོ་འོང་། དེ་བ་ད་རིས་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ད་རིས་ང་བཅས་མ་སྦེ་མ་གོ་མི་འདི་ཚུ་ལོ་རྒྱུས་ད་ད་རེས་ད་ཨ་ནི་བཟུམ་སྦེ་གོཝ་མས་ཟེར་ཞུ་ནི་ལགས། ལགས་སོ་ལགས། མ་པ་ནཱ་བུ་གི་ཁ་ཐུག་ལས་ད་ཞབས་ཏོག་དེ་སྦེ་གནང་སྟེ་འདུག་པ་ལགས། ལགས། ཞབས་ཏོག་འབད་བ་ཅིན་ག་ཅི་ར་ག་ཅི་བཟུམ་ར་གནངམ་སྨོ་ལགས། ད་ཞབས་ཏོག་འདི་ང་བཅས་ཀྱིས་ད་ཧེ་མ་ལས་ར་འགོ་ལས་འགོ་ལས་ར་ད་ང་བཅས་ཀྱིས་བསླབ་སྟོན་པ་གིས་སྨོ་ལགས། འགོ་འཛིན་ཏེ་ང་བཅས་ཀྱིས་བསྟུན་གྲོས་རྐྱབ་ཞིནམ་ལས་ད་ང་བཅས་ཀྱིས་ད་ཆ་རོགས་ག་དེ་སྦེ་འབད་ཚུགས་རྒྱབ་སྐྱོར་ག་དེ་སྦེ་འབད་ཚུགས་ག་གི་སྨོ་ལགས། ང་བཅས་ཨ་ནི་བཟུམ་ཅིག་ཡོད། དེ་ལས་ཁྲིམས་ཀྱི་ཐོག་ཁྲིམས་ཁ་ཐུག་ནང་ལས་ཁྲིམས་ག་བཟུམ་ཅིག་ཡོད་ག་ཁྲིམས་ནང་འགྱོཝ་ད་ག་དེ་སྦེ་ཨིན་ན་ཟེར་ཨ་ནི་བཟུམ་གྱི་སྐོར་ལས་སླབ་ནི། ཏེ་ཨ་ནི་འཚོ་བའི་གི་རིག་རྩལ་དེ་ལས་ང་བཅས་ཀྱི་གོ་བ་བརྡ་སྤྲོད་ད་ཨ་ནི་བཟུམ་སྦེ་སྦེ་ང་བཅས་ཁས་བླངས་པ་འདི་ཚུ་ག་ཏེ་ལས་ཁྱབ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་ཏེ་ང་བཅས་ར་གི་ད་ཞབས་ཏོག་ཕུལ་མི་ད་ང་བཅས་ཀྱིས་འབད་བ་ཅིན་ཏེ་ང་བཅས་ཀྱི་ས་གནས་འགོ་ཁྲིདཔ་ལོ། ཏེ་ང་བཅས་ར་གི་པུ་ལིསི་ལོ། ཏེ་ང་བཅས་ར་གི་གསོ་བའི་གི་ང་བཅས་ཀྱི་ལཱ་གཡོགཔ་ད་ག་ར་གཅིག་ཁར་བསྟུན་གྲོས་རྐྱབ་སྦེ་ལཱ་འབད་འབད་ད་ང་བཅས་ཞབས་ཏོག་ཨ་ནི་བཟུམ་སྦེ་ར་ཕུལ་ཏེ་ཨ་ནི་བཟུམ་སྦེ་ར་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཏེ་དེ་མ་ཚད་ད་རེས་ང་བཅས་ཀྱི་དེ་ལས་ད་རེས་ང་བཅས་ཀྱི་ལྟེ་བ་སྨོ་ལགས། མི་སྡེ་ཞབས་ཏོག་ལྟེ་བ་ཟེར་གྱི་ཏེ་ཨ་ནི་བཟུམ་ཅིག་ད་ང་བཅས་ཀྱིས་བཙུགས་དོ་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཀྱི་གནས་ཚུལ་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་གི་ད་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ཀྱི་ལྟེ་བ་འདི་ད་ལྟོ་རྫོང་ཁག་ད་ཐིམ་ཕུག་ཚུ་དང་འབྲུག་བདེ་ཆེན་ནང་ལུ་ཞབས་ཏོག་དེ་སྦེ་བྱིན་དེས་པ་ལགས། ད་ཨ་ནི་འབདཝ་ད་ད་དེ་ཚུ་མ་ཚུད་པའི་གི་ད་ས་གནས་སོ་སོ་ནང་ལས་ཕར་ཡང་དེ་བཟུམ་གྱི་ད་རྩུབ་སྤྱོད་ཀྱི་གནད་དོན་ལེ་ཤ་ཅིག་ར་འབྱུང་སྲིད་པ་ལགས། ཨ་ནི་འབདཝ་ད་ནཱ་བུ་གིས་ད་དེ་ཚུ་ནང་ལས་ཕར་ཏེ་མི་སེར་ག་ར་ལུ་ཞབས་ཏོག་འདྲ་མཉམ་སྦེ་ཐོབ་ནི་གི་དོན་ལུ་འཆར་གཞི་ཅིག་ག་དེ་སྦེ་ར་བརྩམས་ཏེ་ཡོད་ལགས། ལགས་ལགས། ད་ནི་ད་ང་བཅས་ཀྱི་ཨ་ནི་མི་སྡེ་ཞབས་ཏོག་ལྟེ་བ་འདི་ད་བཙུགས་དགོ་པའི་འདི་ད་ང་བཅས་རྫོང་ཁག་20ནང་ར་བཙུགས་ནི་གི་ད་འཆར་གཞི་ཡོད་ཟེར་ཞུ་ནི་ལགས། ལགས། ཏེ་ད་ལྟོ་ཚུན་ཚོད་འདི་ཏེ་ལྔ་དེ་ཅིག་ནང་ལུ་བཙུགས་ཏེ་ཡོད་ཞུ་ནི། ལགས། ད་ད་ལས་ཕར་ད་ལོ་གཉིས་དེ་ཅིག་འབད་བའི་སྒང་ལུ་ད་ལྟོ་གི་ལོ་འདི་ནང་ལུ་ཏེ་ང་བཅས་རའི་གི་འཆར་གཞི་དང་འཁྲིལ་བ་ཅིན་ཏེ་དགུ་དེ་ཅིག་འདི་ད་ལགས། ང་བཅས་ཀྱིས་བཙུགས་ཆོག་ཨ་ནི་བཙུགས་ཨ་ནི་འབད་ཚུགས་པའི་གི་ར་ལགས། འཆར་གཞི་བརྩམས་དོ་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་ཞབས་ཏོག་འདི་ཏེ་ད་ང་བཅས་ད་ལྟོ་ག་དེ་སྦེ་ཞབས་ཏོག་ནང་ལས་ད་ཐིམ་ཕུག་གི་ལྟེ་བ་ལས་ག་དེ་སྦེ་ཕུལ་དོ་བཟུམ་སྦེ་ར་ཏེ་ཨ་ནི་སྦེ་ཕུལ་ནི་སྦེ་ཨིན་ཞུ་ནི། ཅོག་ར་འཐདཔ་སྦེ། ཏེ་ཨ་ནཱ་ལུ་འདི་ལགས། ལྟེ་བ་ང་བཅས་ཀྱི་ད་མི་འདི་ཚུ་གིས་འབད་བ་ཅིན་ཏེ་ད་རེས་ང་བཅས་ཀྱི་དཀའ་ངལ་འདི་གཙོ་བོ་འདི་ག་ཅི་འདུག་སླབ་པ་ཅིན་ང་བཅས་ཀྱི་མི་སྡེ་ནང་ལས་ཕར་གཡས་གཡོན་ནང་ལས་ཕར་སྡོད་མི་འདི་ཚུ་ཞབས་ཏོག་ལེན་མ་ཚུགསཔ་སྦེ་སྡོད་མི་འདུག་ལགས། ལགས། ཏེ་ཐག་རིང་འདི་སྨོ་ལགས། ཐག་རིང་སྦེ་ཏེ་སླབ་རེ་སླབ་ས་ག་ཏེ་ཨིན་ན་འགྱོ་མ་ཤེས་མི་འདི་ཨ་ནི་ཞབས་ཏོག་ལྟེ་བ་འདི་གནམ་མེད་ས་མེད་ཨིན་ཅི་མིན་ཅི་བཙུགས་དགོ་པས་ལགས། ལགས། ཏེ་ང་བཅས་ཨ་ཞེ་མི་དབང་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འབད་དེ་འབད་རུང་ལགས། འགོ་ལས་འགོ་ལས་ར་ད་ ད་ང་བཅས་ཀྱི་ཞབས་ཏོག་ལྟེ་བ་རེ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 ་འདི་ང་བཅས་ར་གི་མི་སྡེ་གི་སྦོ་ལོགས་ཁར་འབག་ཚུགས་པ་ཅིན་འདི་གནམ་མེད་ས་མེད་རབ་མས་ཟེར། ཨ་ཞེ་གིས་ཨ་ནི་གསུངས་ཏེ་བཀའ་དང་གནང་ཞིནམ་འདི་ཤིན་ཏུ་དེ་ལས་ཨ་ཞེ་གིས་ང་བཅས་ཀྱི་ཕར་ང་བཅས་ར་གི་ད་ང་བཅས་ཨ་ནི་འཛོམས་ས་ནང་ལས་ད་ཨ་ནི་སྦེ་ར་གསུངས་ཏེ་སྦེ་ཡོད་ཟེར་ཞུ་ནི་སྦེ་ལགས། ཏེ་རང་དང་འཁྲིལ་ཏེ་སྦེ་ཏེ་ང་བཅས་ད་ད་བཟུམ་སྦེ་ཞབས་ཏོག་ཕུལ་ནི་སྦེ་ཏེ་འཆར་གཞི་ཡོད་ཟེར་ཞུ་ནི་སྦེ་ལགས། ལགས་ལགས། ད་ད་ལྟོ་ཚུན་ཚོད་བཟུམ་ཅིག་འབད་བ་ཅིན་ད་ཨམ་སྲུ་ཆ་ཁྱབ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ད་མི་སེར་གྱི་གོ་བ་མང་ཤོས་ཅིག་ག་དེ་སྦེ་ལེནམ་སྨོ་ཟེར་བ་ཅིན་ད་ཁོང་ལུ་སྙན་ཞུ་འབད་ད་པ་ཅིན་ཏེ་ཨམ་སྲུ་དང་ཨ་ལུ་ལུ་རྐྱངམ་ཅིག་རྒྱབ་སྐྱོར་ཡོདཔ་སྦེ་ལགས། ཏེ་ཕོ་སྐྱེས་འདི་ཚུ་ལུ་རྩུབ་སྤྱོད་ག་དེ་སྦེ་བྱུང་སྟེ་འབད་ས་ཅིག་རུང་འདི་ལུ་རྒྱབ་སྐྱོར་མེདཔ་བཟུམ་སྦེ། ཏེ་ད་རེས་ཀྱི་གནས་ཚུལ་དང་འཁྲིལཝ་ད་འདི་ད་མ་པ་རོགས་ཕོ་མོ་འདྲ་མཉམ་སྦེ་ར་ཏེ་ཕོ་སྐྱེས་ལུ་ཡང་ཏེ་དེ་སྦེ་ཏེ་ཨམ་སྲུ་ལུ་རྒྱབ་སྐྱོར་ཡོད་དོ་བཟུམ་སྦེ་ར་དེ་སྦེ་བྱིན་མི་གི་ལོ་རྒྱུས་ཅིག་འདུག་པ་ལགས། ཨ་ནི་འབདཝ་ད་ཕོ་སྐྱེས་འདི་ཚུ་གིས་ད་ག་དེ་སྦེ་ཁོང་ར་གིས་གདོང་བཟང་སྟེ་གིས་སྦེ་ཏེ་ནཱ་ལུ་ཞབས་ཏོག་འདི་ལེན་མི་ག་དེ་སྦེ་ཐོན་ཡི་ལགས། ལགས་ལགས། ད་ཧེ་མ་དང་རྩིས་པ་ཅིན་ཏེ་ད་ལྟོ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ཀྱི་བཅའ་ཁྲིམས་དང་འཁྲིལ་ཏེ་ཨིན་ཏེ་འབད་དེ་འབད་རུང་ཨམ་སྲུ་ཨམ་སྲུ་ཨམ་སྲུ་ཟེར་སླབ་སྟེ་འཁྲིལ་ཏེ་མེད་ཞུ་ནི་ལགས། ཨ་ནི་བཅའ་ཁྲིམས་ནང་ལུ་འབད་དེ་འབད་རུང་ག་ཨིན་ཏེ་ག་ང་བཅས་ར་ཉམས་རྒུད་པ་ག་ཨིན་རུང་སླབ་ད་ཏེ་ང་བཅས་ཨམ་སྲུ་ཡང་ཚུད་དོ་ཕོ་ཡང་ཚུད་དོ། ད་ཕོ་དང་མོ་རྐྱངམ་ཅིག་མེན་མས་ལགས། ད་རེས་སྐབས་ཅིག་ནང་ཡོད་པའི་གོ་ལོང་ད་རུང་ང་བཅས་ཀྱི་ད་རུང་གཞན་མི་འདི་ཚུ་འདུག་པ་ལགས། ཏེ་ག་ཚུདཔ་ཅིག་ར་ག་ཚུད་མི་འདི་ལུ་ཞབས་ཏོག་ཕུལ་དགོ་ཟེར་སླབ་སྦེ་ར་ཨ་ནི་བཅའ་ཁྲིམས་འདི་ཡོད་ལགས། ད་ཨ་ནི་འབད་ནི་འདི་ད་ད་རེས་ཀྱི་དུས་ཚོད་ནང་ལུ་ཏེ་ང་བཅས་ཀྱི་ཕོ་འདི་ཚུ་གིས་ཧ་ལམ་ཅིག་ཤེས་པས། 2021ནང་ལུ་ང་བཅས་ལུ་90དེ་ཅིག་ཡར་འོང་ཡི་ཞུ་ནི་ལགས། ཏེ་ན་ཧིང་འདི་འབད་ནི་འདི་40དེ་ཅིག་འོང་ཡི་ལགས་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གོ་བ་བརྡ་སྤྲོད་ཨིན་ཏེ་འབད་རུང་ལས་རིམ་ག་ཅི་ར་འབད་དེ་ཨིན་ཏེ་འབད་རུང་ང་བཅས་ར་གཅིག་ཁར་ར་འབད་དོ་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ལགས་ད་གནས་ཚུལ་འཕྲོ་མཐུད་དེ་སྦེ་ཕུལ་གེ། པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་གཟའ་མིག་དམར་གྱི་ཚེ་ངང་ལམ་གྱི་ཁྲིམས་སྲུང་འགག་སྡེ་གི་བཀོད་ཁྱབ་འགོ་དཔོན་འཇམ་དབྱངས་རྡོ་རྗེ་གིས་ཨམ་སྲུ་ཁྲིམས་སྲུང་བཅུ་མ་གཅིག་ལུ་འདོད་སྤྱོད་ཀྱི་ཏེ་སུན་གཙེར་འབད་ཡོད་པའི་གི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ཟླཝ་དྲུག་དྲུག་གི་འཁྲུན་ཆོད་བཏོན་ནུག། ཏེ་རྫོང་ཁག་ཁྲིམས་ཀྱི་འདུན་ས་གིས་ཏེ་ན་ཧིང་བཏོན་ཏེ་ཡོད་མི་གི་ཐོག་མའི་ཁྲིམས་དོན་གྱི་འཁྲུན་ཆོད་དེ་ར་ཆ་གནས་འབད་ནུག། རྫོང་ཁག་ཁྲིམས་དོན་གྱི་འཁྲུན་ཆོད་དང་འཁྲིལཝ་ད་ཏེ་བཀོད་ཁྱབ་འགོ་དཔོན་དེ་གིས་ཁྲིམས་མཐུན་དེ་ཏེ་དྲུང་ཁག་ཁྲིམས་ཀྱི་འདུན་ས་ལས་འཁྲུན་ཆོད་བཏོན་པའི་གི་ཉིནམ་ལུ་ར་བཏབ་སྟེ་འདུག་ཟེར་ཨིན་མས། ཏེ་ཉེས་ཅན་དེ་གིས་གནད་དོན་ཁག་12གུ་ལུ་གཞི་བཞག་སྟེ་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་དེ་ཡོད་རུང་ཏེ་གནད་དོན་ཆ་མཉམ་ར་ཆ་མེད་བཏང་ནུག། གནད་དོན་དེ་ཡང་མི་ངོ་མ་ཐོན་མ་ཏེ་ན་ཧིང་སྤྱི་ཟླ་དང་པའི་གི་ནང་ལུ་མི་སྡེ་བདག་གིར་ཚུ་ནང་ལུ་བཙུགས་པའི་གི་ཤུལ་མ་ཏེ་ཧ་གོ་སྟེ་ཡོདཔ་ད་དེ་ཡང་མི་ངོམ་དེ་གིས་ཏེ་ཁྲིམས་སྲུང་ཨམ་སྲུ་དེ་ལུ་དྲང་ཁྲིམས་ཐོབ་དགོཔ་སྦེ་ཏེ་ཁྲིམས་སྲུང་གཙོ་འཛིན་ལུ་ཞུ་བ་གི་ཡི་གུ་སྦེ་ཏེ་བཙུགས་ཡོདཔ་ཨིན་མས། ན་གཞོན་ཅིག་ཨིན་མི་གི་ཆ་ལས་མི་སྡེ་ནང་ལུ་རྒྱབ་སྐྱོར་འབད་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་འབྲུག་ཉེ་འབྲེལ་སྡེ་ཚོགས་ནང་ལུ་འཛུལ་ཏེ་ཞབས་ཏོག་ཞུ་ཚུགས་ནི་ཨིན་མས། ཏེ་དེ་ཡང་ཚོགས་པ་དེ་གིས་ན་གཞོན་ཚུ་ལུ་ཁས་བླངས་ཀྱི་སྒོ་ལས་ཞབས་ཏོག་ཞུ་ནི་དང་འགོ་ཁྲིད་པའི་གི་རིག་རྩལ་ཐོབ་བཅུག་ནི་གི་དོན་ལས་ཏེ་གཟའ་མིག་དམར་གྱི་ཚེ་ཐིམ་ཕུག་ལུ་སྦེ་ན་གཞོན་ཁས་བླངས་གཞི་བཞག་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་སྒོ་འབྱེད་འབད་མི་དང་བསྟུན་ཏེ་འབྲུག་རྒྱལ་མཚན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་མཐོ་རིམ་སློབ་གྲྭ་10གྱི་ན་གཞོན་འགོ་འདྲེན་པ་ལུ་ཏེ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་ཅིག་ཡང་བྱིན་ཡོདཔ་ཨིན་མས། འབྲུག་ཉེ་འབྲེལ་སྡེ་ཚོགས་ཀྱི་ན་གཞོན་ཁས་བླངས་གཞི་བཞག་གི་ལས་རིམ་དེ་ཡང་ཚོགས་པ་དེ་གཞི་བཙུགས་འབད་དེ་ལོ་དྲུག་འཁོར་བའི་དུས་སྟོན་དང་འབྲེལ་སྒོ་འབྱེད་འབད་ནུག། ལས་རིམ་སྒོ་འབྱེད་འབད་ས་མཐོ་རིམ་སློབ་གྲྭ་10ནང་ལས་ན་གཞོན་འགོ་འདྲེན་པ་30གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ལུ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ནུག། དེ་ཡང་ན་གཞོན་ཚུ་གིས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་མི་ཚུ་ལུ་ཞབས་ཏོག་ཞུ་ཚུགས་ནི་གི་དོན་ལུ་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་ལུ་ཉེན་སྲུང་དང་སྲུང་སྐྱོབ་དེ་ལས་དངུལ་འབྲེལ་ཤེས་ཡོན་དང་བརྡ་དོན་བརྒྱུད་འབྲེལ་གྱི་ཐད་ཁར་ཡང་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ང་བཅས་ནཱ་ལུ་ལྷབ་སྟེ་ཡོད་པའི་གི་ད་སྦྱོང་བརྡར་དེ་ལས་འདི་དང་འབྲེལ་བའི་གི་ལས་རིམ་བཅའ་མར་གཏོགས་ཏེ་ཡོད་མི་འདི་ཚུ་ད་ནཱ་ལས་ཕར་ང་བཅས་ར་གི་ས་ཁོངས་ནང་ལུ་མཐོ་རིམ་སློབ་གྲྭ་ནང་ལུ་ད་འགྱོ་བའི་སྐབས་ལུ་ང་བཅས་ཀྱིས་ཏེ་ཕར་ལུ་ང་བཅས་ར་གི་སྡེ་ཚན་ནང་ལུ་ཡོད་པའི་གི་ཁས་བླངས་པ་འདི་ཚུ་ལུ་ཡང་ང་བཅས་ཀྱིས་ད་དེ་སྦེ་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། It's overwhelming to be the part of Bhutan Red ལས་རིམ་སྒོ་འབྱེད་ནང་གྲལ་ཁར་གཏོགས་ཚུགས་མི་ལུ་སེམས་དགའ་ཡི། ལས་རིམ་འདི་གིས་ན་གཞོན་ཚུ་རྒྱལ་ཁབ་གོང་འཕེལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་གི་གཙོ་རིམ་བཟུམ་ཨིན་མས། དེ་གིས་སྦེ་ན་གཞོན་ཚུ་སྒྲིང་སྒྲིང་བཟོ་ནི་ནང་ཕན་ཐོགས་ནི་མས། Leader of humanitarian action. འབྲུག་ཉེ་འབྲེལ་སྡེ་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ན་གཞོན་ཁས་བླངས་གཞི་བཞག་གི་ལས་རིམ་སྒོ་འབྱེད་འབད་མི་དེ་ན་གཞོན་ཚུ་མཁས་རིག་དང་ལྡནམ་སྦེ་བཟོ་ནི་གི་གོ་སྐབས་ཨིནམ་མ་ཚད་ཁོང་གི་ཁ་ཐུག་ལས་མཐོ་རིམ་སློབ་གྲྭ་ཚུ་ནང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་རྒྱབ་སྐྱོར་ཚུ་ཡང་འབད་ཚུགས་ནི་ཨིན་མས། ད་ལས་ཕར་ན་གཞོན་འགོ་འདྲེན་པ་ཚུ་གིས་ཚོགས་པ་དེ་ནང་འཐུས་མི་མང་སུ་ཅིག་བཙུགས་དགོ་ནི་ཨིནམ་ད་མཇུག་ལས་མཇུག་སུ་འཐུས་མི་ཚུ་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། After they are inducted as the youth focals in the colleges, they will be ན་གཞོན་འགོ་འདྲེན་པ་ཚུ་མགྲིན་ཚབ་སྦེ་ངོས་འཛིན་འབད་དོ་ཡོདཔ་ལས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ཁོང་ཆ་ཁྱབ་དང་གཅིག་ཁར་འབྲེལ་བ་འཐབ་ཚུགས། ཁས་བླངས་པ་ཚུ་དགོཔ་ཐོན་པའི་སྐབས་ལུ་ཡང་ཁོང་གི་ཁ་ཐུག་ལས་ངོ་ཚབ་ཀྱི་འགན་ཁུར་འབག་ཚུགས། At the same time, when we need volunteers, they will become the representative ལགས། ད་རེས་འབྲུག་ངན་འགྲུལ་སྡེ་ཚོགས་ནང་ན་གཞོན་ཁས་བླངས་པ་1000 དེ་ཅིག་ཡོདཔ་ཨིན་མས། ཏེ་ཚོགས་པ་དེ་གིས་ན་གཞོན་ཚུ་གྲལ་ཁར་གཏོགས་བཅུག་ནི་དེ་ཚོགས་པའི་ཐབས་ཇུས་2030 ཅན་མའི་དམིགས་གཏད་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་ཐིམ་ཕུག་རྒྱལ་མཚན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་གནམ་ལྷ་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་རྩེད་འགྲན་དེ་བར་མཚམས་མ་ལྷོད་མི་གི་ཧེ་མ་གནམ་ལྷ་ཨེཕ་སི་གིས་གོལ་གཅིག་དང་ཏེ་བར་མཚམས་ཀྱི་ཤུལ་ལས་གོལ་ལྔ་ཚུད་དེ་རྒྱལ་ཁ་ཐོབ་ཅི། ཨིན་རུང་ཐིམ་ཕུག་རེ་ཝེན་ཨེཕ་སི་གིས་ཏེ་བར་མཚམས་ཀྱི་ཤུལ་ལུ་གོལ་གསུམ་ལས་བརྒལ་ཚུགས་མ་ཚུགས་པས། དེ་འབདཝ་ལས་ད་རེས་འགྲན་བསྡུར་དེ་ནང་ལུ་གནམ་ལྷ་ཨེཕ་སི་དེ་གནས་རིམ་དང་པ་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་དེ་གནས་རིམ་གཉིས་པ་ནང་ལུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནངས་པ་ཉིནམ་ཆུ་ཚོད་2 ལུ་ཕུན་ཚོགས་གླིང་སི་ཊི་ཨེཕ་སི་དང་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། རྒྱལ་ཡོངས་ཚོགས་སྡེ་གིས་ད་རེས་སངས་རྒྱས་རྡོ་རྗེ་དེ་ཁྲི་འཛིན་དང་དར་གོ་ཚེ་རིང་ལགས་དེ་ཁྲི་འཛིན་འོགམ་སྦེ་བཙག་འཐུ་འབད་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་དེ་ཡར་སེང་འགྱོ་སྟེ་ར་འབད་རུང་གྱངས་ཁ་གི་ཐད་ཁར་ལུ་ཚ་གྱང་ལང་དགོཔ་ཅིག་མེད་ཟེར་ཨིན་མས། འབྲུག་ངན་འགྲུལ་སྡེ་ཚོགས་ཀྱིས་ན་གཞོན་ཚུ་གིས་ཡང་ཁས་བླངས་ཀྱི་སྒོ་ལས་མི་སྡེ་ནང་ལུ་རྒྱབ་སྐྱོར་འབད་ཚུགས་ནི་གི་དོན་ལས་ན་གཞོན་ཁས་བླངས་གཞི་རྒྱ་ལས་རིམ་ཅིག་སྒོ་འབྱེད་འབད་དེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་འཁོད་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་དུས་ཡུན་ཆུ་ཚོད་24 གི་རིང་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ནུབ་མོ་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་དེ་ཅིག་སྦེ་ཞུ་ཚརཝ་ཨིན། ད་དེ་གི་ཤུལ་ལས་ལས་རིམ་ནང་ལུ་ཤེས་རིག་བློན་པོ་དང་གཅིག་ཁར་ཏེ་ཤེས་རིག་དང་འབྲེལ་བའི་གི་གནད་དོན་གུ་ལུ་ཏེ་དངོས་མཐོང་གི་ལས་རིམ་དེ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100 གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་གི་གནས་སྤྲོད་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24 གི་ཉིནམ་ཆུ་ཚོད་12 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111 དང་ཡང་ཅིན་ཐད་ཀར་ཨང་1*2 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་འཁོར་ཡོ་ཏོང་ལའི་བར་ནའི་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6 གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་གྲུབ་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12 ཕྱི་རུ་ཆུ་ཚོད་5 གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10 པ་དང་12 པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60 ཐོབ་མི་ཚུ་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2326**གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ལྟཝ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱག་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱག་ག་མ་རྒྱག་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱག་སྟེ་ག་མ་རྒྱག་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གི་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན་དོ། ཡ་ཨ་ལུ་ཤོག། རྩེདམོ་རྩེ་གེ་ཏོ་བུ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ལྟོ་སྐབས་སུ་བབ་པའི་གི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཤེས་རིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོན་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སློབ་དཔོན་དགོངས་ཞུ་གི་དཀའ་ངལ་གུ་དྲིས་ལན་གྱི་ལས་རིམ་འདི་མི་རྗེ་ཤེས་རིག་བློན་པོ་དང་གཅིག་ཁར་ཕུལ་བཞིན་པ་སྦེ་ར་ཡོད། ད་ལྟོ་འབད་རུང་འཕྲོ་མཐུད་དེ་གི་སྦེ་ར་ཕུལ་ནི་ཨིན་ཟེར་ཞུ་ནི་ལགས། ད་ད་ཅི་གི་འཕྲོ་ནེམ་འདི་གི་སྦེ་མི་རྗེ་ང་ར་གི་དྲི་བ་འདི་ད་IWP གི་གུ་ལགས། ད་IWP འདི་བདག་སྐྱོང་དང་འཛིན་སྐྱོང་གི་ཁ་ཐུག་ལས་འདི་གུ་སྐུ་གི་སྐུ་རེ་གནང་འབདཝ་ད་སྐུ་གི་ཚད་གཞི་གནང་ཐངས་ཀྱི་ལམ་ལུགས་ཅིག་དྭངས་གསལ་སྦེ་མེདཔ་སྦེ། དྭངས་གསལ་མེདཔ་ཨིན་ན་ཟེར་བ་ཅིན་ཤེས་རིག་ལྷན་ཁག་ནང་ལུ་ཉོགས་བཤད་ལྷོད་ལྷོད་སྦེ་ལོ་རྒྱུས་འདི་མིན་འདུག་ཟེར། ཨ་ནི་ཉོགས་བཤད་ལྷོད་ལྷོད་སྦེ་ལོ་རྒྱུས་འདི་མིན་འདུག། ས་གོ་ནང་འགྱོ་བལྟཝ་ད་ལུ་སྟབས་མ་བདེཝ་ལེ་ཤ་ཡོདཔ་སྦེ་མཐོངམ་མས་ཟེར་ལགས། ཨ་ནི་འདི་གུ་མི་རྗེ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ཐུགས་བདེན་ཆེ་ཞུ་ནི་སྦེ་ལགས། ལགས། ད་ཡང་ཚུ་དུ་ཁ་སྐུ་གཟུགས་བཟང་པོ། ད་ཉོགས་བཤད་ད་ལྟོ་ཚུན་ཚོད་ང་འབད་ས་ཡང་མ་འོང་། ད་གཞན་ཁ་ལུ་འོང་སྦེ་ང་གིས་ད་ལྟོ་ཚུན་ཚོད་མ་མཇལ་ཞུ་ནི་སྦེ་ཨིན་ལགས། ད་མ་པ་གཙོ་བོ་ར་ཨ་ནི་མེད་མི་འདི་དམ་ཅིག་ད་ལས་བྱེདཔ་ཚུ་གིས་ཁོང་ར་ཚ་ལ་ནང་ལུ་ད་གནམ་མེད་ས་མེད་ཏེ་ཁོང་ཚ་ལ་འབད་བཞུགསཔ་ད་ལུ་ཏེ་ག་ཏེ་ཞུ་དགོཔ་ཨིན་ན་ག་ཏེ་འབད་དགོཔ་ཨིན་ན་ག་ཅི་འབད་དགོཔ་ཨིན་ན་ལེགས་ཤོམ་སྦེ་ཁོང་ར་ཡང་མ་མཁྱེན་ནི་འདི་གིས་ཨ་ནེ་སྦེ་མེན་ན་ཟེར་གྱི་ང་ར་གི་དོགས་པ་ཅིག་ཨིན་ལགས། ད་ཨིན་རུང་ད་ནཱ་ལས་ཕར་འདི་ཁོང་ཚུ་གིས་ནཱ་ཡང་ཆ་ཚད་མཇལ་དགོཔ་འདི་མིན་འདུག། ང་བཅས་ད་ཤེས་ཡོན་ལྷན་ཚོགས་དང་ང་བཅས་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ར་ད་ཞིབ་དཔྱད་འབད་ནི་གི་ཨེ་སེསི་མེནཊ་སིསི་ཊེམ་འདི་ང་བཅས་ར་བཟོ་སྟེ་ཡོད་ནི་འདི་གིས་ཏེ་ནཱ་ལས་ཕར་འདི་ཨ་ནེ་བཟུམ་གྱི་ཏེ་སྟབས་མ་བདེཝ་མི་ཐོན་མེན་ན་ཟེར་མནོ་སྟེ། ཏེ་ལགས། ཨིན་རུང་འཛིན་སྐྱོང་ནང་ལུ་ཡོད་མི་དཔེ་འབད་བ་ཅིན་ད་ལྟོ་ད་ལ་ལུ་རོགས་ང་བཅས་སློབ་དབུ་འཛིན་ཚུ་ཨིན་མས། ལ་ལུ་ད་ཤེས་རིག་འགོ་དཔོན་ཚུ་ཨིན་མས། ད་ལ་ལུ་དབུ་འཛིན་ཧོམ་ཚུ་ཨིན་མས། ལ་ལུ་head of the department ཅིག་ཞུ་ནི་ཨིན་ལགས། ཏེ་ཁོང་ཚུ་ཡང་འདྲ་མིན་ནང་ལས་དྲག་ཚུ་བསལ་ཏེ་གིས་སྦེ་ཕར་བཙུགས་མི་ཚུ་གིས་ད་རུང་ཨ་ནཱ་བེལ་ཀོབ་ནང་ལུ་5% need improvement བཏོན་དགོ་ཟེར་ཨ་ནི་སྦེ་ལོ་རྒྱུས་ཐོནམ་ད་ལུ་ཨ་ནི་ཚུ་ང་བཅས་སེལ་ཐབས་ལུ་ད་རུང་ཤེས་ཡོན་ལྷན་ཚོགས་དང་གཅིག་ཁར་བློ་སླབ་སྟེ་གིས་སྦེ་ད་ཨ་ནི་ཚུ་ཡང་ཏེ་མེདཔ་ཅིག་སྦེ་ད་ང་བཅས་ར་གཙོ་བོ་ར་གཙོ་ཕར་ང་བཅས་གཙོ་བོ་བཏོན་དགོཔ་འདི་ཁྱད་རིག་གུ་ར་གཏད་དེ་གིས་འབད་བ་མི་དྲག་ག་ཟེར་གྱི་ཏེ་ང་བཅས་བསྟུན་གྲོས་འབད་ནི་སྦེ་ཡོད་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་འདི་ལྷན་ཁག་ལུ་ཉོགས་བཤད་བཀོད་བཀོདཔ་སྦེ་མིན་འདུག། ཏེ་གཞུང་གི་སྲིད་བྱུས་ག་ཅི་ར་འབད་དེ་འབད་རུང་ད་སློབ་དཔོན་བཟུམ་ཤེས་རིག་ལྷན་ཁག་བཟུམ་ཅིག་འབད་བ་ཅིན་ཞི་གཡོགཔ་གི་གྲངས་སུ་ཨིན་སྨོ་ལགས། ཞི་གཡོགཔ་གི་གྲངས་སུ་འབདཝ་ད་སྒྲིག་གཞི་དང་བཅའ་ཡིག་ཚུ་ནང་འབད་ཆོགཔ་དང་མ་ཆོགཔ་ཉོགས་བཤད་བཀོད་ཆོགཔ་དང་མ་ཆོག་པའི་གི་ལམ་ལུགས་ཡོདཔ་ལས་བརྟེན་ཏེ་གིས་སྦེ་སློབ་དཔོན་ཚུ་གིས་ཉོགས་བཤད་བཀོད་བཀོདཔ་མེན་པས། ཉོགས་བཤད་མ་བཀོད་པར་ལུས་སོ་ནུག་ཟེར་བའི་གི་ཐུགས་བཞེད་ཅིག་མི་གནང་པས་ག་ལགས། ཨ་ནེ་སྦེ་ཨིན་ན་མེན་ན་ང་ཏན་ཏན་སྦེ་འདི་ཞུ་ཡང་མི་ཚུགས་པས། མི་ཚུགས་པས། ཏེ་ཨིན་དེ་འབད་དེ་འབད་རུང་ད་རུང་ད་ཉོགས་བཤད་བཀོད་མི་ཆོག་ཟེར་འདི་ཨ་ནེ་སྦེ་མེན་ཅིག་ཞུ་ནི་མེན་ལགས། ད་ཁོ་ར་གི་ད་མོ་ཌི་རེ་ཤཱན་ཊིམ་ཅིག་འདུག། འདི་ནང་ལས་ཁོ་ར་གི་འགོ་ཁྲིདཔ་འདུག། འདི་ནང་ལས་ཤེས་རིག་འགོ་དཔོན་ཚུ་འདུག། ཏེ་རོགས་ལེགས་ཤོམ་སྦེ་ཡིག་ཐོག་གི་ཐོག་ལས་ད་ལེགས་ཤོམ་སྦེ་རོགས་བཏུབ་མ་བཏུབ་ཚུ་ང་ལུ་ཏེ་ད་ཁས་བཀུར་མ་བཏུབ་མི་འདི་ཨ་ནི་ཨིན། ད་ང་མ་བཏུབ་ཨ་ནི་སྦེ་འབད་ཡི། ང་རའི་ཁ་ཐུག་ལས་བཟང་ངན་འདི་གི་ལཱ་འབད་ཡི་ཟེར་གྱི་ཁོ་ཉོགས་བཤད་བཀོད་པ་ཅིན་འདི་ལུ་ང་བཅས་ཁ་ཐུག་ལས་ངོས་ལེན་འབད་དེ་གིས་སྦེ་རྒྱབ་སྐྱོར་འབད་ནི་མ་གཏོགས་ཏེ་རོགས་ལུ་མར་ཕབ་འབད་ནི་ད་ལྟ་ཕི་ལ་འདི་ཅིག་འབད་ནི་མི་འོང་ཞུ་ནི་སྦེ་ལགས། ང་བཅས་ལས་བྱེདཔ་ཚུ་གིས་ཏེ་མ་ཤེས་པ་ཅིན་བསྟན་བྱིན་ནི་ང་བཅས་འགན་ཁུར་ཨིན་ལགས། ད་འདི་འབདཝ་ད་ལུ་ཏེ་ཁོ་ར་གིས་ར་ཏེ་ཨ་ནེ་སྦེ་ཧོམ་མ་མཐོང་ལས་བརྟེན་ཏེ་གིས་ད་ང་བཅས་ཀྱིས་ཏེ་ཕར་ལོགས་མ་གི་བློ་ཚུ་ཏེ་གོ་ཕྱི་ལས་གོ་འབདཝ་ད་ལུ་ང་བཅས་འཛུལ་ནི་གི་ས་གོ་མིན་འདུག། ཡིབ་པ་ཅིག་ཡང་མིན་འདུག། ད་ཨ་ནི་འབདཝ་ད་ལུ་ ཏེ་ཨ་ནི་ཚུ་འདི་ཏེ་ད་རེས་ད་ལས་བྱེདཔ་ཚུ་གིས་འབད་དེ་འབད་རུང་ཨ་ནི་སྦེ་ཡོད་པ་ཅིན་ཉོགས་བཤད་བཀོད་ནི་ཡོད་པ་ཅིན་ཏེ་སྟབས་མ་བདེཝ་ཡོད་པ་ཅིན་ཞུ་ནི་ཤོག་གུ་ཡིག་ཐོག་གི་ཐོག་ལས་ར་བྲིས་སྦེ་གནང་པ་ཅིན་སྟབས་མ་བདེཝ་རྩ་དང་པོ་ལས་མེད་ཞུ་ནི་སྦེ་ཨིན། ལགས་ལགས། ད་རེས་ཀྱི་གནད་དོན་འདི་དྲི་ལན་གྱི་རིམ་པ་ངོ་མ་ཅིག་ང་བཅས་སློབ་དཔོན་དགོངས་ཞུ་འབད་མི་གུ་སྦེ་འབད་དོ་ཟེར་ལགས། སློབ་གྲྭ་ནང་ལས་ཕར་སློབ་དཔོན་མ་ལང་པའི་གི་དཀའ་ངལ་སེལ་ཐབས་ཀྱི་དོན་ལུ་ལྷན་ཁག་གི་ཁ་ཐུག་ལས་ཐབས་ལམ་ཅིག་ག་ཅི་གཟིགས་དོ་ཟེར། ཏེ་འཆར་གཞི་ཅིག་ག་ཅི་འདུག་ཟེར་བ་ཅིན་ང་བཅས་རྒྱ་གར་རྒྱལ་ཁབ་ནང་ལས་ཆོས་ཚན་འདྲཝ་མ་འདྲཝ་གི་སློབ་དཔོན་ཚུ་ཏེ་ཡར་ད་འབོ་བའི་ཤུལ་ཁོང་ལུ་མཐོ་སློབ་ཀྱི་ཚད་གཞི་ར་འབད་རུང་མི་རྗེ་བློན་པོ་ཚུ་གི་མཐོ་སློབ་ཀྱི་ཚད་གཞི་དང་འདྲ་འདྲ་སྦེ་རྐྱབ་པའི་ཤུལ་ 140,000 དེ་རེ་གི་རྩིས་ཨིན་པས་ཟེར་ལགས། ཨ་ནི་གི་འཆར་གཞི་འདི་གུ་ཐུགས་བཞེད་ཅིག་ག་དེ་སྦེ་གནང་ཡི་ག་ཟེར་ལགས། ཧེ་མ་ལས་ང་བཅས་ར་གི་སློབ་དཔོན་འདི་ཚུ་ལུ་སེམས་ཤུགས་ཐེབས་མ་ཐོབ་ལཱ་འབད་ངོ་མ་བདེ་དགོངསམ་ཞུ་མི་གི་གནས་སྟངས་དེ་སྦེ་ར་ཡོད་ས་གིན་ཁོང་ལུ་འཐུས་ནེ་སེན་སི་སྤྲོད་དེ་གིས་སྦེ་ཁོང་ནཱ་ལེན་མི་འདི་གིས་ནཱ་ད་ལྟོ་ཕྱག་ཞུ་བཞིན་པ་ཡོད་མི་གི་སློབ་དཔོན་འདི་ཚུ་སེམས་ཤུགས་ཉམས་ནི་གི་ཉེན་ཁ་ཅིག་མི་གཟིགས་པས་ག་ཟེར་ལགས། ལགས། ཨ་ནི་མ་པ་ང་ཨ་ནི་གི་སྐོར་ལས་དོགས་སེལ་འབད་དགོཔ་སྦེ་ར་དེ་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་ཡོད་མི་གི་སློབ་དཔོན་དང་སློབ་དཔོན་སྤུས་ཚད་དང་ཁོང་གི་སྤུས་ཚད་ཁོང་དྲག་ག་ཟེར་གི་ཏེ་ཁོང་ལུ་ནེ་སེན་སི་བྱིན་དགོཔ་འདུག་ག་ཟེར་གི་ལུ་ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཅིག་ཅིག་ཨ་ནི་ད་དྲག་ག་མི་དྲག་ག་གི་ལོ་རྒྱུས་ཚུ་བསྟན་ཏེ་འབད་ལགས། ཨ་ནི་སྦེ་རྩ་དང་པོ་ལས་མི་བདེན་ཅིག་ཞུ་ནི་མེན་ལགས། ཏེ་ཁོང་ནཱ་ལུ་འབག་འོང་མི་གི་དམིགས་གཏད་དང་དམིགས་ཡུལ་སོ་སོ་ཨིན་ལགས། ཏེ་ང་བཅས་ཀྱི་སློབ་དཔོན་འབད་བ་ཅིན་ཏེ་ཁོང་ར་གི་ལཱ་ཚུ་ད་རུང་ད་ལྟོ་ཡོད་པའི་ག་ཡོད་མི་བསྟན་ནི་གི་ད་སློབ་ཁང་ནང་གཞན་ད་བསྟན་ནི་དང་ད་གཞན་ད་ལྟོ་ཡོད་མི་གི་ད་ལྟོ་ནོར་མལ་ག་ཡོད་མི་འདི་འབད་མི་འདི་ཨིན་ལགས། ཏེ་ཁོང་ཚུ་གིས་འབད་བ་ཅིན་ལཱ་འདི་དྲག་ར་མི་དྲག་ལགས། ཁོང་གིས་འབད་བ་ཅིན་ཏེ་རོགས་ད་ང་བཅས་ར་གི་སྤ་རོ་མཐོ་རིམ་སློབ་གྲྭ་ནང་འབད་དེ་ཤེས་རིག་དང་མཐོ་རིམ་སློབ་གྲྭ་ནང་འབད་དེ་འབད་རུང་བསམ་སྤྱི་འབད་དེ་འབད་རུང་ཡང་ཅིན་འབདན་ད་རོགས་རྫོང་ཁག་ནང་འབད་དེ་འབད་རུང་ཁོང་ར་གི་ཁ་ཐུག་ལས་ད་ང་བཅས་ཀྱིས་ཏེ་མར་ལས་ད་ང་བཅས་ར་གིས་ད་རོགས་རི་ཀྲུཊ་འབད་དེ་འབད་རུང་ད་ཨ་ནི་སྦེ་ར་ག་ཐོབ་ས་འབད་འབདཝ་མེན་ལགས། ད་ང་བཅས་ཀྱིས་དཔེ་འབད་བ་ཅིན་རྩིས་ནང་མེ་ཐེ་མེ་ཊིཀསི་ཏེ་ཁོང་ཏེ་ཨ་ནཱ་ལས་ཁོང་འབག་འོང་སྦེ་ནཱ་ཁོང་གིས་ཏེ་རྫོང་ཁག་ཅིག་ནང་ལུ་བཏང་ད་པ་ཅིན་ཏེ་ཁོང་ཚུ་གིས་རྫོང་ཁག་ཅིག་གི་སློབ་དཔོན་ལུ་བསྟེན་དགོ་པས་ལགས། ཏེ་སློབ་དཔོན་ལུ་ཡང་བསྟེན་དགོ་པས། ཏེ་ཁོ་ར་ཕར་སློབ་གྲྭ་ནང་ཡང་བསྟེན་དགོ་པས། ཞིབ་དཔྱད་འབད་དགོ་པས། ཏེ་འབད་དགོཔ་ལེ་ཤ་ཡོད་ཞུ་ནི་མས་ལགས། དེ་བཟུམ་སྦེ་ར་ང་བཅས་ར་གི་ཚན་རིག་ནང་གི་སློབ་དཔོན་ཏེ་ཀེ་མིསི་ཊི་སློབ་དཔོན་དེ་ནང་ལུ་ཏེ་འཕྲུལ་རིག་གི་སློབ་དཔོན་ཨའི་སི་ཊི་གི་སློབ་དཔོན་ཨ་ནི་ཚུ་གིས་ཁོང་ར་འགན་ཁུར་འགན་འཁྲི་ར་མི་འདྲ་ཞུ་ནི་མས། འགན་ཁུར་ར་མངམ་སྦེ་ལཱ་ར་མང་ནི་འདི་གིས་ཏེ་ཁོང་ལུ་འདི་དང་འཁྲིལ་ཏེ་གིས་སྦེ་ཏེ་ཁོང་ལུ་ཏེ་འདི་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཏེ་ང་བཅས་ར་རྒྱ་གར་གཞུང་དང་ང་བཅས་བསྡོམས་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ 70,000 ཏེ་ཁོང་ར་རྒྱ་གར་གཞུང་གི་ཁ་ཐུག་ལས་70,000 སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ 140,000 འབད་ནི་འབད་མི་འདི་ཨ་ནི་ཨིན་ཞུ་ནི་ཨིན་ལགས། ལགས་ལགས་ལགས། དེ་ནང་ལུ་རྒྱ་གར་གཞུང་གི་ཁ་ཐུག་ལས་རྒྱབ་སྐྱོར་ཡོད་པའི་ལོ་རྒྱུས་ཨིན་པས་ཟེར་ལགས། ད་ཅི་འདི་སློབ་གྲྭ་ནང་ལས་ཕར་སྟབས་མ་བདེཝ་ཅིག་ག་ཅི་ཡོད་པས། ཏེ་འཕྲལ་ཁམས་ཅིག་ཁར་གནས་ཚུལ་འདི་ཚུ་ནང་ཡང་ཐོན་ཡི། གསར་ཤོག་འདི་ཚུ་གིས་འདི་ཚུ་རྩོམ་སྒྲིག་ལེ་ཤ་ཅིག་ར་འབད་དེ་གིས་སྦེ་གནང་ཡི། འབད་དེ་གིས་སྦེ་ཡོད་ཟེར་ལགས། སློབ་གྲྭ་ནང་ལས་ཕར་ང་བཅས་ར་གི་རྒྱལ་ཁབ་ནང་ད་ལྟོ་སློབ་གྲྭ་གི་གྱངས་ཁ་ལས་བཅད་སོང་པ་ཅིན་ 600 དཔག་མ་ལངམ་ཅིག་འདུག་ཟེར་ལགས། དེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་རེ་ཐོན་ཏེ་གིས་སྦེ་བསླབ་སྟོན་འབད་མི་འདི་ཨིནམ་འདྲཝ་ཅིག་འབད་བ་ཅིན་བསླབ་སྟོན་པ་ཟེར་ཞུཝ་ཨིན་པས། 170 ལྷགཔ་ཅིག་ར་ཨིན་པས་ཟེར། ཨ་ནི་འབདཝ་ད་ལུ་དགོ་ས་གི་ས་གོ་ནང་ལུ་ཆད་མ་དགོ་ས་ལུ་ལྷག་པའི་གི་གནས་སྟངས་ཅིག་ཧེ་མ་དེ་སྦེ་ར་ཐོན་ནི་ཡོད་ཟེར། ད་རེས་འབདཝ་ད་དགོ་ས་ཡང་མེད་མ་དགོ་ས་ཡང་ཆད་པའི་གི་གནས་སྟངས་ཅིག་འདུག་ཟེར་ལགས། དེ་ཚུ་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། མ་པ་ལས་ཕུན་ཚོགས་ཀྱིས་ཁྱོད་ཀྱིས་ཞུ་མི་འདི་བདེན་ཅིག་ཞུ་ནི་མེན་ལགས། ད་སློབ་གྲྭ་ 600 དང་ 700 གི་ལོགས་ནང་མེན་ཅིག་ཞུ་ནི་མེན་ལགས། ད་ང་བཅས་བློ་འདི་ད་ཅིག་ཕབ་བལྟ་དགོ་པ་ཅིན་ད་ང་བཅས་ར་སློབ་ཕྲུག་ག་དེམ་ཅིག་ཡོད་ག། ད་ལྟོ་འབད་བ་ཅིན་ཏེ་ 163,000 དེ་ཅིག་སློབ་ཕྲུག་ཡོད་ཞུ་ནི་མེན་ལགས། ད་ཨ་ནི་གི་དོན་ལུ་ད་ལྟོ་ང་བཅས་ལུ་ཡོད་མི་གི་ 171 ཏེ་ཀའུན་སི་ལར་གྱིས་ལང་ག་ཟེར་སླབ་པ་ཅིན་ཏེ་ཨ་ཙི་ཅིག་ཏེ་ག་ར་གིས་ཏེ་མནོ་བསམ་བཏང་དགོ་པའི་གི་རྒྱུ་ཅིག་ར་ཨིན་ཞུ་ནི་མེན། མི་ལང་ཞུ་ནི་མེན། དེ་འབད་ནི་འདི་གིས་ཏེ་ང་བཅས་ཁ་ཐུག་ལས་ཐབས་ལམ་འདི་ཏེ་ང་བཅས་ར་གི་ད་རུང་ཞུ་དགོ་མི་སྟོབས་ཀྱི་ད་མི་སྟོབས་ཀྱི་འབྲེལ་བ་ཡོད་པའི་གི་ཏེ་ལས་ཁུངས་བཙུགས་ཏེ་འདི་ཏེ་ང་བཅས་ར་རྒྱལ་ཡོངས་ཤེས་ཡོན་ལྷན་ཚོགས་ར་ཨིན་ནི་འདི་གིས་ཏེ་ང་བཅས་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ད་ང་བཅས་ར་གི་ནཱ་སློབ་གྲྭ་འབྲིང་རིམ་སློབ་གྲྭ་བར་མ་འོག་མ་དང་ཆེ་བ་ནང་ཙམ་ཅིག་ཡོད་པ་ལགས། ལགས། ད་ནཱ་ལུ་ད་འདི་མ་ལང་པར་ཡོད་ལགས། ད་ལྟོ་ང་བཅས་ར་གི་སློབ་གྲྭ་འབྲིང་རིམ་སློབ་གྲྭ་ག་ར་ཅིག་འབད་བ་ཅིན་ཡར་མར་འབདཝ་ད་ལུ་ 199 འདུག་པ་ལགས། ད་ཨ་ནཱ་ལུ་ཡང་ཏེ་ང་བཅས་ཀྱི་ཏེ་ 131 ཙམ་ཅིག་ཡོད་ས་གི་ཏེ་མར་སློབ་རིམ་ ཆུང་བ་ཚུ་ལུ་འདི་ད་ཅིག་ར་མེད་ཞུ་ནི་མས་ལགས། དེ་འབདཝ་ད་ད་རེས་སྐབས་ཅིག་གནས་སྟངས་ཚུ་ལྟཝ་འདྲཝ་ཅིག་འབད་བ་ཅིན་ང་བཅས་སློབ་རིམ་ཆུང་བ་ནང་ལུ་ཡང་ཨ་ལོ་ཚུ་ཏེ་རོགས་སེམས་ཁམས་ཀྱི་ཏེ་ནད་གཞི་ཚུ་ཐོབ་མི་ལེ་ཤ་ར་ཐོན་དོ་ཞུ་ནི་མས་ལགས། ཨ་ནི་འབདཝ་ད་ལུ་ཁོང་ལུ་ཡང་དགོཔ་འདུག་ཞུ་ནི་མས་ལགས། ད་ཨ་ནི་འབད་ནི་འདི་གིས་ཏེ་རོགས་མ་པ་ཏེ་རོགས་འཆར་གཞི་བརྩམ་མི་དང་སྲིད་བྱུས་བརྩམ་མི་ཚུ་གིས་རོགས་ག་དེ་སྦེ་བརྩམ་ཅི་ག་ཞུ་ནི་མེད། ང་བཅས་ཁ་ཐུག་ལས་འདི་ཁོང་ཐུགས་བསམ་ག་དེ་སྦེ་བཞེས་དོ་ག་ཞུ་ནི་མེད། ཏེ་ང་བཅས་ཁ་ཐུག་ལས་འདི་ག་དེམ་ཅིག་ཁག་ཆེཝ་ཨིན་ན་འདི་ཏེ་ཁག་ཆེ་ཏོག་ཏོ་འདུག་ཟེར་གྱི་མནོ་སྟེ་གིས་སྦེ་ར་ང་བཅས་གྲོས་འབུལ་ཚུ་ཡར་ཕུལ་ཏེ་ར་ཡོད། ད་རུང་ཡང་ད་དུས་ཅི་ཡང་ང་བཅས་ཕུལ་ཏེ་ར་ཡོད། ཏེ་ད་ལས་ཡར་ལས་གནང་བ་ཅིག་ཐོབ་འདྲཝ་ཅིག་འབད་བ་ཅིན་འདི་ང་བཅས་མ་བཏུབ་བཏུབ་སྦེ་ར་འདི་བཙུགས་དགོཔ་ཁག་ཆེ་ཏོག་ཏོ་ར་མཐོངམ་མས་ཞུ་ནི་མས་ལགས། ཨ་ནི་འབད་ནི་འདི་ང་བཅས་ཁ་ཐུག་ལས་འདི་ད་ཡར་རྒྱལ་ཡོངས་ཞི་གཡོག་ལྷན་ཚོགས་ལུ་ཏེ་དགོཔ་ཚུ་ཏེ་ང་བཅས་ཀྱིས་ད་ག་དེམ་ཅིག་དགོ་པས་ག་ཐོ་ཚུ་ཅིག་འདི་གིས་སྦེ་ར་ད་ཡར་ཕུལ་ཏེ་ར་ཡོད། ཏེ་ཡར་ལས་གནང་བ་གྲུབ་པ་ཅིན་ཏེ་ང་བཅས་བསམ་ཅིག་མཐོ་རིམ་སློབ་གྲྭ་ནང་ལུ་འདི་ཏེ་ང་བཅས་ཀྱིས་སྦྱོང་བརྡར་བྱིན་ནི་སྦེ་ར་ད་གྲ་སྒྲིག་རྐྱབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་དངུལ་གྱི་ཐད་ཁར་འབདཝ་ད་ལུ་མི་སྟོབས་ཀྱི་ཐད་ཁར་འབདཝ་ད་ལུ་ལངམ་མ་ལངམ་བྱིན་མི་ཁོང་འགན་ཁུར་ཁོང་ལུ་ཕོག་པས། འདི་ཚུ་ལེགས་ཤོམ་སྦེ་གཟིགས་སྦེ་ཏེ་ང་བཅས་ལུ་གནང་ན་མ་གནང་ན་ཏེ་ཁོང་ལུ་ང་བཅས་སྒུག་སྟེ་ར་ཡོད་ཞུ་ནི་སྦེ་ཨིན་ལགས། ལགས་ལགས། ཅིག་ད་རེས་སེམས་ཁམས་འཕྲོད་བསྟེན་གྱི་བཅའ་ཁ་བཅོ་ཁ་རེ་རྐྱབ་དགོཔ་འབདཝ་ད་བསླབ་སྟོན་པ་མ་ལང་པའི་གི་དཀའ་ངལ་གྱི་ཐད་ཁར་སློབ་དཔོན་ངོ་ཚབ་རེ་བཏོན་ཏེ་གིས་སྦེ་འདུག་ཟེར་སློབ་གྲྭ་ལ་ལུ་ཅིག་ནང་ལུ། དེ་ཚུ་གིས་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ལོགས་ཅིག་ཁ་ལས་དཔེ་ཆ་ཡང་སྟོན་དགོ་པས། ལོགས་ཅིག་ཁ་ལས་ལམ་སྟོན་དང་བསླབ་བྱ་རེ་རྐྱབ་དགོ་པས། འབདཝ་ད་ལུ་ཁོ་ཐག་ཁ་གླང་མོ་ནི་དང་དྭངས་ཆུ་ཟམ་པ་ཉ་བཟུང་ནི་ནི་བཏང་མི་ཚུགས་པས་ཟེར་གྱི་ལོ་རྒྱུས་ཚུ་བཤདཔ་ཨིན་པས་ཟེར། གཅིག་འདི་ལོགས་ཅིག་ཁ་ལས་ད་ལྟོ་མི་རྗེ་གིས་གསུང་དོ་བཟུམ་འབད་བ་ཅིན་ཤེས་རིག་ལྷན་ཁག་གི་ཁ་ཐུག་ལས་ཐད་ཀར་གྱི་ཐབས་ལམ་ཅིག་ག་ནི་ཡང་མེདཔ་བཟུམ་སྦེ་ཡར་ཞུ་དོ་ལོ་མར་སླབ་དོ་ལོ་ཟེར་བའི་གི་ལོ་རྒྱུས་སྦེ་གསུངས་བཞུགས་འབདཝ་ད་ལུ་དེ་གི་དཀའ་ངལ་འདི་ད་རུང་ཡང་ནཱ་ལས་ཕར་དེ་སྦེ་ར་ལུས་ནི་གི་ཉེན་ཁ་སྦེ་མཐོངམ་མས་ལགས། དེ་ཅིག་ག་ཅི་གསུང་། མ་པ་ང་བཅས་ཀྱི་དམིགས་གཏད་འདི་ཁོ་ཐག་ཁ་གུ་ཡར་ར་བྱིན་ནི་སྦེ་ར་ཨིན་ལགས། ལགས། ད་མ་ཨིན་ནི་འདི་དང་ཚུ་གི་ལུ་ལུ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་གཙོ་བོ་ར་ད་ང་བཅས་ཀྱི་མར་བསམ་ཅིག་ཤེས་རིག་མཐོ་རིམ་སློབ་གྲྭ་ནང་ལུ་ད་ང་བཅས་ཀྱི་ལོ་ལྟར་བཞིན་དུ་ཧེ་མ་འབད་བ་ཅིན་ 30 30 མར་ལས་མཐར་འཁྱོལ་ཡི་ལགས། ལགས། ད་དུས་ཅི་འབདཝ་ད་ལུ་ད་ཨ་ནཱ་ལས་ད་རུང་ཨ་ཙི་ཅིག་ད་རུང་མར་མེད་ཟེར་གྱི་ཏེ་མནོ་སྟེ་གིས་སྦེ་ད་ང་བཅས་མར་ཕབ་འབད་དེ་གིས་དུས་ཅི་ལས་ཚུར་འཐམ་སྟེ་ཅིག་ནང་ལུ་ཕར་ཚུད་ནི་གོ་སྐབས་ཅིག་མ་ཐོབ་པས་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ད་རུང་ད་ད་ལྟོ་ཡོད་མི་ནང་ལས་ད་རུང་ལ་ལུ་ད་དགོངས་ཞུ་འབད་འབད་ཅིན། ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་མ་ལངམ་འདི་ཡོད་ར་ཡོད། ངེས་ཏིག་སྦེ་ར་ཡོད། ད་རེས་ཀྱི་ཐད་ཐོ་འབདཝ་ད་ལུ་171འདུག། ལགས། ད་ཨ་ནཱ་ལུ་ད་ང་བཅས་མ་འབད་མི་ཚ་ཏེ་འདི་གི་ཞུ་བྱ་ཐབས་ལ་ར་མེན། འདི་འབད་དགོཔ་ཨིན་ར་ཨིན། བདེན་ར་བདེན། འདི་འབདཝ་ད་ལུ་ཏེ་མར་ལས་ར་འཐོན་སྦེ་མ་ལངམ་མེད་པར་ཨ་ནེ་སྦེ་ར་བཀོ་བཞག་ན་ཟེར་ཏེ་མི་བཏུབ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ཏེ་ད་ཐབས་ལམ་ཅིག་འདི་ཏེ་མེན་སི་ཊིམ་ཏེ་མར་སློབ་དཔོན་ཚུ་ཏེ་སློབ་སྦྱོང་འབདཝ་ད་ར་ཨ་ནཱ་ལས་ར་ཏེ་ཁོང་ལུ་ཡང་ད་སེ་མེསི་ཊར་གཅིག་འདི་གཉིས་དེ་ཅིག་འདི་ཏེ་ཨ་ནི་གུ་བཙུགས་སྦེ་འབད་བ་ཅིན་མི་དྲག་ག་ཟེར་གྱི་ཨ་ནི་ཐབས་ལམ་ཅིག་ད་བཏོན་ཏེ་ཡོད། འདི་མེན་པ་ཅིན་ཏེ་ཁ་བ་རི་བ་སྦེ་ར་ཁོང་ཏེ་ཀའུན་སི་ལར་གྱི་ཏེ་རོགས་སྦྱོང་བརྡར་ལོ་བཞི་གི་སྦྱོང་བརྡར་ཚུ་འབད་དེ་གིས་སྦེ་ར་བཏོན་ནི་གི་ཏེ་ཨ་ནི་ཚུ་ང་བཅས་ཀྱིས་ད་ཧེ་མ་ལས་ར་ཐབས་ལམ་སྦེ་སྒྲིག་སྟེ་འདུག། ཏེ་ནཱ་ལས་ཏེ་གྱངས་ཁ་གི་ཐད་ཁར་ད་30ལས་ད་ཚུར་འཐམ་སྟེ་ཅིག་ཕབ་ད་ནུག་པ་ལགས། ད་ནཱ་ལས་ཕར་ད་རུང་ང་བཅས་ད་ག་ད་ཅི་ང་གིས་ཞུ་མི་འདི་ད་རུང་ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟོ་གི་གནས་སྟངས་དང་གནས་ཚད་ཚུ་ང་བཅས་ལེགས་ཤོམ་སྦེ་ཞིབ་དཔྱད་ཚུ་འབད་སྦེ་ཁོང་ལུ་ཞུ་བ་ཅིན་ཏེ་མི་བཏུབ་ག་ཟེར་གྱི་ཏེ་ལོ་རྒྱུས་ཞུ་ཞུཝ་ཨིན་ཟེར། ད་རུང་འཆར་གཞི་13པ་ནང་འོང་དོ། ཏེ་ཨ་ནཱ་ལུ་ད་ང་བཅས་ཀྱིས་ད་འཕྲོ་མཐུད་དེ་གིས་སྦེ་ད་ལྟོ་ད་འབད་བའི་སྒང་ཨིན་མས། ཨ་ནཱ་ལུ་མ་བཏུབ་བཏུབ་སྦེ་30མེན་པ་ཅིན་ད་60མེན་པ་100འབད་རུང་ཚུད་རུང་མ་བཏུབ་ག་ལགས་ལགས། མི་བཏུབ་པས་ག་ཟེར་གྱི་ད་ང་ད་ཅི་ཞུ་མི་འདི་ཨ་ནི་ཨིན་ཞུ་ནི་མས། ལགས་ལགས། ད་མ་འོངས་པའི་གི་འཆར་གཞི་སྦེ་ལུས་འབདཝ་ད་ཐད་ཀར་དུ་དཀའ་ངལ་སེལ་ཚུགས་པའི་གི་གནས་སྟངས་ཅིག་སྦེ་འདི་མི་མཇལ་ཟེར་ལགས། ཨིན་རུང་ཡང་འདི་གུ་གནམ་མེད་ས་མེད་ང་མི་ཞུ་ཟེར་ལགས། གཅིག་འདི་ད་ལོགས་ཅིག་ཁ་ལས་སློབ་དཔོན་མ་ལང་སློབ་གྲྭ་ནང་ལས་ཕར་སློབ་དཔོན་གྱི་གྲལ་ཁ་ལས་དགོངསམ་ཞུ་མི་ཚུ་ཡང་མཁས་རིག་ཅན་དང་ཉམས་མྱོང་ཅན་ཚུ་གིས་དགོངསམ་ཞུ་འབདཝ་ད་ཤེས་རིག་གི་སྤུས་ཚད་ལུ་འདི་ཧེ་མ་ཅིག་ལོ་རྒྱུས་ག་ཅི་ཐོན་ཡི་ཟེར་བ་ཅིན་མི་སྡེ་གི་ཁ་ཐུག་ལས་སྐྱོན་བརྗོད་འབད་བའི་ཤུལ་ལུ་ལྡོག་ཕྱོགས་ཀྱི་ཁ་ཐུག་ལས་ཚོགས་སྡེ་བརྡ་བརྒྱུད་ཀྱི་ཁ་ཐུག་ལས་སྐྱོན་བརྗོད་ག་དེ་སྦེ་ར་འབད་དེ་གིས་སྦེ་འབད་རུང་གཞུང་གི་ཁ་ཐུག་ལས་ཤེས་རིག་ནང་ལུ་འགྱུར་བ་སྦོམ་ཤོས་ཅིག་སློབ་རིམ་10པའི་གི་སྐུལ་གྱི་ཚད་གཞི་འདི་མེདཔ་བཟོ་ཞིནམ་ལས་འགོ་བཙུགས། ད་རེས་སློབ་དཔོན་ཚུ་གིས་ལོ་རྒྱུས་ག་ཅི་གསུངམ་སྨོ་ཟེར་བ་ཅིན་ཨ་ལོ་ཚུ་ལུ་ད་དཔེ་ཆ་ལྟ་ད་སྨ་རེ་ཟེར་མ་འོངས་པ་ནང་གོ་སྐབས་ཨ་ནེ་སྦེ་ཡོད་ཟེར་བསླབ་བྱ་རྐྱབ་ནི་འདི་འོས་འབབ་ར་མེདཔ་སྦེ་ཐལ་སོ་ཡི་ཟེར་གྱི་ལོ་རྒྱུས་གསུངམ་མས་ཟེར་ལགས། ཏེ་ད་རེས་འབདཝ་ད་ལུ་འདི་ག་སྐུལ་གྱི་ཚད་གཞི་འདི་མེདཔ་སྦེ་བཟོ་བའི་ཤུལ་ཏེ་སྒེར་གྱི་སློབ་གྲྭ་ཚུ་ལུ་སློབ་གཉེར་གྱི་གྲོགས་རམ་བྱིན་ནི་ཅིག་འགོ་བཙུགས་ཡི་ཟེར། འདི་ལོ་གཅིག་བའི་གི་བྱིན་མ་ཚུགས་ལགས། གཞུང་གིས་ལོ་གཅིག་བའི་གི་གནང་མ་ཚུགས། ཡུན་བརྟན་མེན་པའི་གི་ཐབས་ལམ་ཅིག་ཡུན་བརྟན་མེད་པའི་གི་སྲིད་བྱུས་འོས་འབབ་མེད་པའི་གི་སྲིད་བྱུས་ཅིག་སྦེ་ཐལ་སོ་ཟེར་མི་འདི་མི་རྗེ་གིས་ཞལ་གྱིས་བཞེས་གནང་འོང་མནོ་བའི་རེ་བ་ཡོད་ཟེར་ལགས། ཨ་ནི་འབདཝ་ད་ད་རེས་ཤེས་རིག་གི་སྤུས་ཚད་ཀྱི་ཐད་ཁར་འདི་གནམ་མེད་ས་མེད་ཚ་གྱང་ལང་སི་སི་གི་གནས་སྟངས་ཅིག་གུ་ཐུག་ཅི་ཟེར། ཨ་ནི་བཟུམ་མའི་གི་ལོ་རྒྱུས་འདྲ་མི་འདྲ་ལེ་ཤ་གོཝ་མས་ཟེར། རང་གིས་བལྟ་རུང་ཡང་མཐོངམ་མས་ཟེར། དེ་གུ་མི་རྗེ་གི་ཐུགས་ཀྱི་ཚ་གྱང་ཅིག་ག་དེ་སྦེ་བཞེས་དོ་ལགས། མ་པ་འདི་གི་ཐད་ཁར་འབདཝ་ད་ལུ་ང་ཐད་ཀར་དུ་སྤུས་ཚད་ཡོད་མེད་ཅིག་ད་རྩ་དག་པ་ལས་མི་ཞུ་ཟེར་ཞུ་ནི་སྦེ་ལགས། ལགས། གྲུབ་འབྲས་སྟོན་དགོ་པས་ལགས། གྲུབ་འབྲས་ལས་བལྟ་དགོ་པས་ལགས། ལགས། ད་ལྟོ་འདྲཝ་ཅིག་འབད་བ་ཅིན་དུས་ཅི་གི་གྲུབ་འབྲས་ཅིག་མས། ཏེ་སློབ་རིམ་བཅུ་པ་གི་ཐད་ཁར་འབདཝ་ད་ལུ་ཏེ་རོགས་ད་མཐར་མ་འཁྱོལ་མི་ག་དེམ་ཅིག་ཐོན་ག། ཏེ་དང་ཞག་འབད་བ་ཅིན་བརྒྱ་ཆ་ལས་འབད་བ་ཅིན་70་30་དེ་ཅིག་ཏེ་མཐར་མ་འཁྱོལ་བས་ལགས། ལགས། དུས་ཅི་འབདཝ་ད་ལུ་བརྒྱ་ཆ་ལས་འབད་བ་ཅིན་ད་28་དེ་ཅིག་མཐར་མ་འཁྱོལ་བས་ལགས། ད་དེ་འབད་བ་ཚེག་གཉིས་དེ་ཅིག་པར་སེན་ཊེཇ་ཏེ་གཉིས་དེ་ཅིག་འདི་ལེགས་ཤོམ་སྦེ་ཡར་སོ་ནུག་པ་ལགས། ལགས། ད་འདི་ཡང་ད་ཨ་ནི་སྤུས་ཚད་ལེགས་ཤོམ་འགྱོ་བའི་གི་རྟགས་མཚན་མེན་ན་ཟེར་གི་ཞུ་དགོ་པས་ལགས། ད་རུང་ད་སློབ་རིམ་བརྒྱད་པ་ནང་མེན་ན། ད་སློབ་རིམ་བརྒྱད་པ་དང་སློབ་རིམ་བཅུ་པ་གི་འབྲེལ་བ་ག་ཅི་ཡོད། ད་ག་ནི་ཡང་མེད་ལགས། ད་སློབ་རིམ་བརྒྱད་པ་གི་ང་བཅས་ཀྱིས་ཚོད་འཛིན་རྐྱབ་ད་ལུ་རྒྱལ་ཡོངས་ཀྱི་ཚོད་འཛིན་རྐྱབ་ད་ལུ་44་དེ་ཅིག་གིས་མཐར་འཁྱོལ་མ་ཚུགས་ལགས། ལགས། ད་ཨ་ནི་འདི་ད་རུང་ད་ཨ་ནཱ་སློབ་རིམ་བཅུ་པ་དང་བཅུ་པ་ནང་ལུ་ད་ང་བཅས་སྐུགས་ཚད་མེད་པའི་གི་ད་ཨ་ནི་ད་སློབ་རིམ་བརྒྱད་པ་ནང་ལུ་འབྲེལ་བ་ག་ནི་ཡང་མེད་ཞུ་ནི་མས་ལགས། ལགས། ད་ཨ་ནི་འབད་ནི་འདི་སྤུས་ཚད་འདི་ནི་ང་བཅས་ར་ད་ར་བལྟ་དགོ་པ་ཅིན་རང་གིས་ཨིན་ན་མེན་ན་རང་གིས་ར་བལྟ་དགོ་པས་ལགས། ཞིབ་དཔྱད་འབད་དགོ་པས་ལགས། ད་ཞིབ་དཔྱད་འབདཝ་ད་ལུ་ཧིང་སངས་ས་སྟོནམ་མས། ཏེ་མར་ལས་ར་ད་ངེས་པ་མི་མང་མར་ལས་ར་ད་ལེགས་ཤོམ་སྦེ་ག་དེ་སྦེ་འབད་ཡི་ག་ཟེར་གི་ཞིབ་དཔྱད་རྐྱབ་རྐྱབ་ཅིག་སྦེ་འོངམ་ད་ལུ་སློབ་རིམ་བརྒྱད་པ་ནང་ལུ་བརྒྱ་ཆ་ལས་འབད་བ་ཅིན་ད་44་དེ་ཅིག་མཐར་འཁྱོལ་མ་ཚུགསཔ་ད་ལུ། ལགས། ཏེ་ང་བཅས་ཀྱིས་ཕར་ཞིབ་དཔྱད་འབད་ཐངས་ཏེ་ང་བཅས་ཀྱིས་ཕར་གཙོ་བོ་ར་ཨ་ནི་གུ་ཧེ་མ་འབད་བ་ཅིན་ག་ར་ད་ནང་འཁོད་ཀྱི་སྐུགས་ཚད་གུ་ར་བཙང་སྟེ་སྡོད་ནི་འདི་གིས་ད་ཕྱི་གི་སྐུགས་ཚད་གུ་གནམ་མེད་ས་མེད་ཤུགས་མ་བཀོད་ནི་འདི་གིས་ད་ཨ་ནི་ཅིག་གིས་ཏེ་ཧེ་མ་ཐོ་ཕོག་ཕོགཔ་ཨིན་མས་ཞུ་ནི་མས་ལགས། ལགས། ཨིན་ཊར་ནཱལ་མཱརཀསི་གུ་ར་ཁོང་སྡོད་ནི་འདི་གིས་སྦེ་ཨ་ནི་ཧིང་སངས་ས་ཕར་ཞིབ་དཔྱད་རྐྱབ་མི་ཚུ་གིས་ཏེ་ང་བཅས་ར་གི་ད་ཞིབ་དཔྱད་པ་ཚུ་གིས་བསྟན་ཏེ་ཡོད་ཞུ་ནི་མས་ལགས། ད་ཨ་ནི་སྐུགས་ཀྱིས་བསྟན་ཏེ་ཡོད་ཟེར་ཞུ་ནི་མས་ལགས། ཨ་ནི་འབདཝ་ད་ལུ་ད་ཞུ་དོ་ཅིག་མས། ཏེ་སྤུས་ཚད་ཀྱི་ཐད་ཁར་འབདཝ་ད་ལུ་ད་ལྟོ་ང་བཅས་འགོ་བཙུགསཔ་ད་ལུ་ར་ད་འགོ་དང་འགོ་ལས་ར་ང་བཅས་ཞིབ་དཔྱད་འབད་བལྟཝ་ད་ལུ་མར་སློབ་རིམ་བརྒྱད་པ་ནང་ལུ་ཡང་ང་བཅས་ཀྱིས་ཨ་ནཱ་ལུ་ཡང་ད་ང་བཅས་ཀྱིས་ད་ལེགས་ཤོམ་སྦེ་བལྟ་དོ། ཨ་ནི་ཚུ་ནང་ལས་མཐར་འཁྱོལ་མི་ཚུ་འདི་ལས་ཀྱིས་སྦེ་སློབ་རིམ་བཅུ་པ་ལྷོདཔ་ད་ལུ་ཏེ་ཁོང་ལུ་དཀའ་ངལ་མི་ཐོན་ཞུ་ནི་མས་ལགས། ད་སློབ་རིམ་བཅུ་པ་མཐར་འཁྱོལ་བའི་ཤུལ་ལས་12་ནང་ལྷོདཔ་ད་གནམ་མེད་ས་མེད་དཀའ་ངལ་མི་ཐོན་ཟེར་ཞུ་ནི་མས་ལགས། ལགས། ད་རུང་འདི་གུ་ད་རུང་དོགས་སེལ་ཅིག་ད་རེས་འབད་དགོཔ་ག་ཅི་ཁག་ཆེ་ཟེར་བ་ཅིན་སོ་མ་ཡོད་ཆེཝ་ད་ལུ་ང་ནཱ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་རུང་ཏེ་ནཱ་མི་སྟོབས་སྡེ་ཚན་གྱི་ད་ནཱ་ཁོང་མི་སྟོབས་ཚུ་ད་རུང་རིཀ་རུཊ་འབདཝ་ད་ང་ནཱ་ཁོང་ཀོན་ཌི་ཤཱན་ཅིག་མཐོང་ཡི་ལགས། ལགས། སློབ་རིམ་བཅུ་པ་གི་སྐུགས། སློབ་རིམ་12་པ་གི་སྐུགས། ད་ལོ་དེ་ལས་ཏེ་ད་རེས་ཡ་ད་མཐོ་རིམ་སློབ་གྲྭའི་སྐུགས་ག་ར་བསྡོམས་ཨ་ནེམ་ཅིག་ཐོབ་དགོ་སྨ་རེ་ཟེར་གི་ཕར་བྱིན་ཏེ་འདུག་ལགས། ལགས། ཏེ་སློབ་རིམ་བཅུ་པ་ནང་ལུ་ཁོང་ཏེ་ང་བཅས་ཀྱིས་འབད་བ་ཅིན་ཁོང་དཔེ་ཆ་ལྟ་ཚུགས་ཟེར་སློབ་རིམ་12་ད་རུང་འབད་མ་ཚུགས་ཡོད་པ་ཅིན་ལྟ་ཚུགས་ཟེར་བྱིན་བྱིནམ་མ་གཏོགས། ཏེ་སློབ་རིམ་བཅུ་པ་ནང་ལུ་ལེགས་ཤོམ་སྦེ་སོ་མ་ལཱ་ལེགས་ཤོམ་འབད་དགོ་པ་ཅིན་སོ་མ་ད་རུང་ད་ཚ་ལ་ཚུ་ལེགས་ཤོམ་འབད་དགོ་པ་ཅིན་ཏེ་ལས་སྡེ་ནང་ལེགས་ཤོམ་ནང་ལཱ་འབད་དགོ་པ་ཅིན་སློབ་རིམ་བཅུ་པ་སྐུགས་དགོ་པས་པ་ཏེ། ལགས། ད་ཨ་ནི་འབད་ནི་འདི་གིས་ཏེ་པ་ས་ཅིག་ས་ར་མིན་འདུག་པ་ལགས། ལགས། ད་ཨ་ནི་འབད་ནི་ད་རེས་གོ་སྐབས་ཐོབ་དོ་ཁྱོད་རའི་ཁ་ཐུག་ལས་ལེགས་ཤོམ་སྦེ་དྲི་བ་དྲི་གནང་ཡི། ད་ཁག་ཆེ་ཏོག་ཨིན་མས། ད་ནཱ་ལས་ཕར་ད་རེས་རྒྱང་མཐོང་གཟིགས་གནང་མི་ཕམ་ཚུ་འབད་དེ་འབད་རུང་སློབ་ཕྲུག་ཚུ་འབད་དེ་འབད་རུང་མ་འོངས་པ་ནང་ལུ་གཡོག་ག་ཅི་འབད་དེ་འབད་རུང་ལེགས་ཤོམ་དགོཔ་འདྲཝ་ཅིག་འབད་བ་ཅིན་སློབ་རིམ་བཅུ་པ་གི་སྐུགས་འདི་ཁག་ཆེ་ཏོག་ཏོ་ར་འདུག་ཟེར་ཞུ་ནི་མས་ལགས། དེ་ཙམ་ཅིག་མེན། ཏེ་ནངས་པ་གནངས་ཚེ་ང་བཅས་ཀྱིས་ལགས་མི་རྗེ་ཡ་ལགས། ཨ་ནི་ནང་བལྟ་སྟེ་འབད་རུང་ཨ་ནི་འདི་ང་བཅས་ཀྱི་སློབ་རིམ་བཅུ་ཐམ་མེན་པར་བརྒྱད་པ་ནང་ལས་ང་བཅས་བལྟ་འོང་ཟེར་ཞུ་ནི་མས་ལགས། ལགས། མི་རྗེ་འཕྲོ་མཐུད་དེ་གིས་སྦེ་ང་ཨ་ནི་ཞུ་གེ་ལགས། ཁག་ཆེཝ་ཨིནམ་འདི་ག་ར་གིས་མཁྱེན་པས་ལགས། སློབ་དཔོན་གྱིས་མཁྱེན་པས། གཞུང་གི་ཁ་ཐུག་ལས་མཁྱེན་པས། ལྷན་ཁག་གིས་འདི་གཟིགས་ནུག་ཟེར་ལགས། ཨ་ལུ་གིས་འབད་རུང་འདི་ཤེས་དོ་འོང་ཟེར་ལགས། གཅིག་འདི་ད་རེས་སློབ་རིམ་བཅུ་པའི་གི་སྐུགས་ཀྱི་ཚད་གཞི་འདི་མེད་པའི་སྒང་ལས་སློབ་གྲྭ་འདི་ཚུ་ལུ་སེམས་ཤུགས་ག་ཅི་མིན་འདུག་ཟེར་བ་ཅིན་ཧེ་མ་དཔེ་ཆ་ལྟ་མི་ཚུ་ལུ་ང་བཅས་སློབ་གྲྭ་འདི་ད་རེས་སློབ་རིམ་བཅུ་པའི་ནང་ལས་ཨ་ལུ་ཅིག་ཨང་དང་པ་བཏོན་ཚུགས་པ་ཅིན་སློབ་གྲྭ་གི་མིང་གཏམ་ཐོབ་ཟེར། ཨ་ལུ་ར་འབད་རུང་ཕམ་གྱི་ཁ་ཐུག་ལས་ད་རེས་སློབ་རིམ་བཅུ་པ་ནང་ལས་མཐར་འཁྱོལ་ཚུགས་པ་ཅིན་ང་བཅས་ར་གསོལ་རས་འདྲཝ་མ་འདྲཝ་ཡོད་ཟེར། ཨ་ནི་བཟུམ་མའི་གི་སེམས་ཤུགས་སྐྱེ་བཅུག་ནི་ཡོད་ཟེར་ལགས། ད་རེས་སློབ་དཔོན་གྱི་ཁ་ཐུག་ལས་ཨ་ལུ་ཚུ་ལུ་དཔེ་ཆ་ལྟ་སྨ་རེ་ཁྱོད་ཨང་དང་པ་ཐོན་དགོ་ཟེར་བསླབ་བྱ་རྐྱབ་ནི་གི་འོས་འབབ་ར་མེདཔ་སྦེ་ཐལ་སོ་ཟེར། ག་ཅི་སྨོ་ཟེར་བ་ཅིན་སྐུགས་99་ཐོབ་རུང་ཐོབ་49་ཐོབ་རུང་ཐོབ་འགྱོ་ས་གི་ས་གོ་འདི་སློབ་གྲྭ་ཅིག་ནང་ཨ་ནི་སྦེ་འབདཝ་ད་ལུ་ད་རེས་ཨ་ནི་བཟུམ་མའི་གི་གནས་སྟངས་སྟབས་མ་བདེ་ཁག་ཁ་ཐོན་མི་འདི་སྐུགས་ཀྱི་ཚད་གཞི་མེདཔ་བཟོ་མི་ལས་བརྟེན་ཏེ་གིས་སྦེ་མེན་ཟེར་ཨིན་ན་ལགས་མི་རྗེ། ནེམ་སྦེ་འདི་ད་ཨིན་ན་མེན་ན་རོགས་ཀྱི་སེམས་གུ་གཟིགས་སྦེ་ང་གིས་མི་ཤེས་པས། ལགས། དེ་འབདཝ་ད་ལུ་ནེ་སྦེ་ད་འབདཝ་ད་ལུ་འདི་ཅིག་ལས་ད་མི་བདེ་སྨོ་ཟེར་ཞུ་ནི་སྦེ་ཨིན། ལགས། ཏེ་སློབ་རིམ་བཅུ་པ་ནང་ལུ་ད་ལྟོ་འབད་དེ་འབད་རུང་རོགས་ཁྱེད་སྐུ་ཚེ་མི་ཚོགས་མ་ད་ཟེར་སླབ་མི་གི་ལས་བྱེད་དང་སློབ་དབུ་འཛིན་ཚུ་ཐོན་ཐོནམ་དང་ཕམ་ཚུ་ཐོན་ཐོནམ་ང་གིས་མ་གོ། ཏེ་སློབ་ཕྲུག་ཚུ་གིས་ར་ཨ་ནེ་སྦེ་མནོ་སྟེ་འབད་བ་ཅིན་ང་མི་ཤེས། དེ་འབདཝ་ད་ལུ་ཨ་ནེ་སྦེ་འདི་མ་གོ་ཞུ་ནི་སྦེ་ཨིན། ཨིན་རུང་ད་སློབ་རིམ་བཅུ་པ་ནང་ལུ་ར་གནམ་མེད་ས་མེད་མཐོ་དྲགས་ཐོབ་དགོཔ་འདུག། ཐོབ་པ་ཅིན་ཏེ་མ་འོངས་པ་ནང་ལུ་ཁོ་ལུ་ཁེ་ཕན་སྦོམ་འདུག། དེ་ནང་ལས་ང་བཅས་ཀྱིས་སློབ་རིམ་བཙུགས་ནི་ནང་ལུ་གནམ་མེད་ས་མེད་ལེགས་ཤོམ་འབད་ད་པ་ཅིན་འབད་དགོ་པ་ཅིན་སློབ་རིམ་བཅུ་པ་གི་ཁོང་འདི་དགོ་པས་པ་ལགས། ད་ཨ་ནི་འབད་ནི་འདི་གིས་འདི་གནམ་མེད་ས་མེད་མི་བདེན་འོང་། ཨིན་རུང་ཨ་ནི་སྦེ་མནོ་ནི་བརྩི་ནི་ཡོད་པ་ཅིན་ད་རུང་ཤེས་ཡོན་སྦྱང་ནི་ལུ་ད་ཤེས་རིག་གི་ད་སྤུས་ཚད་ཚུ་ཐོབ་ནི་འདི་ལུ་ཏེ་རང་ཡ་མེད་བཙོང་སྟེ་འདི་གིས་འབད་དེ་རྒྱུ་གཞན་ལུ་མེད་རང་ལུ་ར་ཐོན་འོང་། ལགས། ཨ་ནི་འབད་ནི་འདི་གིས་དེ་སྦེ་རེ་རེ་གཉིས་གཉིས་ཡོད་པ་ཅིན་དེ་སྦེ་མཛད་མ་དོ་ཟེར་ད་ཞུ་བཏབ་མི་རེ་ཨིན། ད་ཞུ་བཏབ་མི་འདི་མ་འོངས་པ་གི་ང་བཅས་ཀྱི་འགོ་ཁྲིདཔ་ཚུ་ཨིན། ལགས། མ་འོངས་པ་ནང་ལུ་ཁོང་ཚ་ལགས་རྒྱལ་ཁབ་ཀྱི་དོན་ལུ་ཙམ་ཅིག་མེན་འཛམ་བུ་གླིང་གི་དོན་ལུ་ཡང་འབད་དགོ། ཨ་ནི་འབད་ནི་འདི་གིས་ཏེ་ཨ་ནེ་སྦེ་ཡ་མེད་སྦེ་ཞུ་མ་ད་པར་ད་ཚུ་ད་ལྟོ་ལས་ར་ད་འདི་གིས་ཞུ་སྦེ་སློབ་རིམ་བཅུ་པ་ནང་ཡང་འབད་བཙུགས་ནི་ནང་ཡང་ལེགས་ཤོམ་འབད་ད་རུང་ད་སྐུ་ག་ཅི་ལོ་ད་རུང་སྐུ་ལེགས་ཤོམ་ཙམ་ཅིག་ཐོབ་ནི་མེན་པར་ཞིན་ཕར་ལས་ད་ཁོང་ད་ལག་ཁྱེར་ཚུ་ཐོབ་ནི་ད་ལག་ཁྱེར་གུ་གཟིགས་ཏེ་གིས་སྦེ་དེ་ལས་ཕར་ད་རུང་པ་རའིཛ་ཚུ་ཐོབ་ནི་གི་དོན་ལུ་ཙམ་ཅིག་གཟིགས་མ་སྡོད་པར་ད་རང་གི་མི་ཚེ་གི་འདི་ཏེ་ཤེས་རབ་འདི་ཐོབ་ནི་གི་དོན་ལུ་ད་ལཱ་འབད་བ་ཅིན་མི་བཏུབ་ག་ཟེར་གི་ང་རའི་ཁ་ཐུག་ལུ་ཞུ་ནི་ཟེར་རུང་ཨ་ནི་ཞུ་ནི་ཨིན། གཅིག་འདི་སྒེར་གྱི་སློབ་གྲྭ་འདི་ཚུ་ཐེམ་ཐད་ཁ་ལས་ཕར་སྒོ་བསྡམ་དགོཔ་ཐོན་འབད་མི་འདི་གིས་ང་བཅས་རའི་གཞུང་གི་སློབ་ཁང་འདི་ཚུ་ནང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཨ་ལུ་གི་ཚད་གཞི་འདི་ཨིན་པ་ཅིན་སློབ་ཁང་གཅིག་ནང་ལུ་25 དང་ 30 གི་ནང་འཁོད་ནང་ཨིན་པས་ཟེར། ད་རེས་ཀྱི་གནས་སྟངས་གཟིགས་པ་ཅིན་སློབ་དཔོན་མ་ལང་པའི་དཀའ་ངལ་ལས་བརྟེན་ཏེ་གིས་སྦེ་སློབ་གྲྭ་གཅིག་ནང་ལུ་ཨ་ལུ་ 40 ལྷགཔ་རེ་སློབ་ཁང་གཅིག་ནང་ལུ་ཨ་ནི་བཟུམ་མའི་གི་གནས་སྟངས་འདུག་ཟེར་གིན། ད་རུང་སྲིད་བྱུས་གསརཔ་ཅིག་ག་ཅི་འོང་དེས་ཟེར་བ་ཅིན་སི་ཀུལ་ལ་ལུ་ཅིག་མཉམ་བསྡོམས་འབད་བའི་ཤུལ་སློབ་གྲྭ་ལ་ལུ་ཅིག་མཉམ་བསྡོམས་འབད་བའི་ཤུལ་སློབ་གྲྭ་གཉིས་གཉིས་གསུམ་གསུམ་དེ་རེ་བདག་སྐྱོང་དང་འཛིན་སྐྱོང་ཡང་གཅིག་ཁར་འཐབ་ནི་གི་སྲིད་བྱུས་ཅིག་འོང་དེས་ཟེར་ལགས། ཨ་ནི་ཚུ་ད་མཐུན་ག་མི་མཐུན་ག་ཅིག་ག་དེ་སྦེ་གཟིགས་ཅི་ལགས། མ་པ་དམིགས་གཏད་འདི་ར་ལེགས་ཤོམ་གཟིགས་དགོ་པས་ཞུ་ནི་མས་ལགས། ད་སྲིད་བྱུས་ག་ཅི་བརྩམ་རུང་ཏེ་ང་བཅས་ཀྱིས་ཏེ་ད་སྲིད་བྱུས་བརྩམ་ད་ལུ་ད་ཁེ་ཕན་ཏེ་ང་བཅས་ར་གཙོ་བོ་ར་ཕམ་ཚུ་ལུ་ཨ་ལུ་ཚུ་ལུ་མ་འོངས་པ་ལུ་རྒྱལ་ཁབ་ལུ་ཕན་ཐོགས་ནི་ཅིག་ཡོད་པ་ཅིན་ཏེ་མ་པ་ད་ལྟོ་ཨ་ཙི་ཅིག་ལཱ་འབདཝ་ད་ལུ་ཁག་དྲགས་ཅིག་ཡོད་རུང་ཏེ་འབད་བ་མི་བཏུབ་ག་ཟེར་གི་མ་འོངས་པ་ལེགས་ཤོམ་འབད་ཚུགས་པ་ཅིན། དེ་འབདཝ་ད་ལུ་ད་ལྟོ་ནཱ་ཞུ་མི་འདི་ཏེ་སློབ་གྲྭ་བསྡོམས་ཏེ་གིས་སྦེ་སློབ་དབུ་འཛིན་ཅིག་བཙུགས་ནི་ལོ། ད་ཨ་ནི་དེ་ལས་ད་ནཱ་གིས་ཞུ་ཡང་ཞུ་སྟེ་ད་སྒེར་གྱི་སློབ་གྲྭ་ཚུ་བསྡམས་སྦེ་ད་ང་བཅས་ར་གཞུང་གི་སློབ་གྲྭ་ནང་ལུ་ལྟེམ་ལྟེམ་སྦེ་ད་གཅིག་གི་ཐོག་ཁར་གཉིས་བཀལ་སྦེ་ཨ་ནི་སྦེ་ད་ལགས། འདི་ཨ་ཙི་མི་བདེན་ཞུ་ནི་སྦེ་ཨིན། ད་ལྟོ་འབད་དེ་འབད་རུང་ད་ང་བཅས་ཀྱི་ཧེ་མ་ང་བཅས་ཀྱི་ཚད་གཞི་འདི་ར་ལས་བྱེད་གཅིག་ལུ་སློབ་རིམ་སློབ་ཁང་གཅིག་ནང་ལུ་ད་ཨ་ལུ་གི་གྱངས་ཁ་སྦེ་ 32 འདི་ལགས། ད་རབ་ཟེར་ཅིག་ནི་མེད། འབྲིང་གུ་བཀལ་སྦེ་མཐའ་གུ་འདི་ལགས། ད་མར་བཞག་སྦེ་འབྲིང་གུ་བཀལ་བ་ཅིན་ད་ 32 འདི་གུ་བཀལ་ནི་འདི་དེ་ཨིན་ཞུ་ནི་མས་ལགས། ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་ལས་ཀྱི་སྦེ་ར་ད་ཐིམ་ཕུག་གི་སློབ་གྲྭ་བཟུམ་ཅིག་འབད་བ་ཅིན་ག་ར་ཕམ་ཚུ་གིས་ཨ་ལུ་ནཱ་འབག་འོང་མས། ཏེ་ལ་ལུ་ནཱ་ལས་ཕར་ཕྱི་རྒྱལ་ཁབ་ལུ་འགྱོཝ་ད་ལུ་ཨ་ལུ་ཚུ་ནཱ་བསྐྱལ་བཞག་སྦེ་འགྱོཝ་མས། ད་ཨ་ནི་འབདཝ་ད་ལུ་ལས་ཀྱི་སྦེ་ར་དུམ་གྲ་ཅིག་ཏེ་ 32 མེན་པར་ཞིན་ན་ཨ་ཙི་ཅིག་མཐོ་དྲགས་ཅིག་བཀལ་དགོཔ་འདི་ཏེ་བཀལ་དགོཔ་བཟུམ་ཨིན་ཞུ་ནི་མས་ལགས། དེ་འབདཝ་ད་ལུ་ཕར་མཐའ་ཟུར་ནང་ལས་ཕར་ཡོད་པའི་གི་སློབ་གྲྭ་རྫོང་ཁག་ནང་ལས་ཕར་ཡོད་པའི་གི་སློབ་གྲྭ་ནང་ལུ་ད་ལྟོ་ཨ་ལུ་མ་ལངམ་སྦེ་ར་ཡོད་ཞུ་ནི་མས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ཧེ་མ་ང་བཅས་ཀྱི་ས་གོ་མེདཔ་ད་ལུ་ང་བཅས་སྒེར་ནང་ལས་ས་གོ་ཉོ་སྟེ་གིས་སྦེ་ང་བཅས་ཨ་ལུ་ཚུ་ལུ་གོ་སྐབས་ཕར་ཕུལ། ལགས། ད་ལྟོ་ང་བཅས་ལུ་ལངམ་སྦེ་ཡོད་ནི་དེ་གིས་ད་སྒེར་ནང་ལུ་ཏེ་ང་བཅས་ཀྱིས་ཕུལ་མ་ཚུགས། ཏེ་ང་བཅས་ནཱ་ར་ལང་སྟེ་འདུག། དེ་འབདཝ་ད་ལུ་ལྟེམ་ལྟེམ་གཅིག་གི་གཉིས་གུ་གཉིས་བཀལ་ཏེ་ཨ་ནི་སྦེ་མས། ད་ལྟོ་ཡང་ང་བཅས་ཀྱིས་ཐོ་བལྟཝ་ད་ཁ་ཙ་ཁ་ཉིནམ་ང་བལྟཝ་ད་ལུ་ད་ས་སྟོང་ 700 དེ་ཅིག་སྡོད་ཡི་ཞུ་ནི་མས་ལགས། ལགས། ད་ཨ་ནི་ལང་ཚོ་ལུས་ཏེ་སྡོད་ཡི་ཟེར། ཨ་ནི་འབདཝ་ད་འདི་ཨ་ཙི་ཅིག་མི་བདེན་ཅིག་ཞུ་ནི་མས་ལགས། དེ་ལས་ཏེ་ང་བཅས་ཀྱིས་ཏེ་སློབ་གྲྭ་ཚུ་ག་ར་བསྡོམས་ཀོན་སོ་ལི་ཌེ་ཤཱན་ཨོཕ་ཨ་ནི་ད་སློབ་གྲྭ་ཚུ་ད་ཀོན་སོ་ལི་ཌེཊ་འབད་སྦེ་བསྡོམས་ཏེ་གིས་སྦེ་ཏེ་སློབ་དབུ་འཛིན་ཅིག་བཙུགས། ཏེ་ཨ་ནི་སྦེ་བཙུགས་ནི་གི་ཐད་ཁར་འབདཝ་ད་ད་ལྟོ་ཚུན་ཚོད་ང་ར་གི་ད་ཡིག་ཚང་ནང་ལུ་འོང་ཡང་མ་འོང་། ད་ལྟོ་ང་བཅས་བསྟུན་གྲོས་ཡང་མ་འཆམ། དེ་འབདཝ་ད་ལུ་ཏེ་ང་ལུ་ད་ཤེས་རིག་དྲུང་ཆེན་གྱིས་ཞུ་དོ་བཟུམ་ཅིག་འབད་བ་ཅིན་ད་ལྟོ་མནོ་བསམ་བཏང་ཡི་ག་ཡོད། ཏེ་ག་དེ་སྦེ་དྲག་ག་འདི་བསྟུན་གྲོས་འབད་དེ་གིས་སྦེ་ད་ལྟོ་ང་བཅས་ཀྱིས་ཕར་ཡིག་ཐོག་གི་ཐོག་ལས་འདི་ཕར་བཞག་མནོ་བསམ་གུ་བཏང་སྦེ་ཏེ་ཕར་ད་སྐབས་གུ་ནང་འདི་བཀལ་ཏེ་མི་ལེན་པོ། ད་ཨ་ནི་འབད་ནི་དེ་གིས་ང་བཅས་མནོ་བསམ་བཏང་ཡི་ག་འདི་ཡོད། འདི་ག་དེ་སྦེ་བཟོ་ག་ཏེ་ང་བཅས་ཞིབ་དཔྱད་འབད་དེ་གིས་སྦེ་སོ་མ་ད་བློན་པོ་ལུ་ཏེ་ང་བཅས་སྤྱན་འབུལ་ཕུལ་འོང་ཟེར་གི་ང་ལུ་ཡང་ཞུ་དེས། ཏེ་ཨ་ནི་འབད་ནི་དེ་གིས་ཏེ་ཞིབ་དཔྱད་ལེགས་ཤོམ་འབད་དེ་གིས་སྦེ་བཏུབ་པ་ཅིན་ལེགས་ཤོམ་མས། ཏེ་རྒྱལ་ཁབ་ལུ་ཏེ་ང་བཅས་ཨ་ལུ་ཚུ་ལུ་ཏེ་ག་ར་ལུ་ཕན་ཐོགས་ནི་ཡོད་པ་ཅིན་འདི་མ་བཏུབ་མེད། དེ་མ་བཏུབ་ཡོད་པ་ཅིན་འདི་ འདི་ལུ་ཚ་མེད་བཏང་རུང་བཏུབ་ཟེར། འདི་གནམ་མེད་ས་མེད་ད་ཏེ་ཚ་གྱང་ལང་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ནི་མཉམ་སྡེབ་སློབ་གྲྭ་ཟེརཝ་ད་ལུ་སློབ་གྲྭ་ལ་ལུ་ཅིག་སློབ་ཕྲུག་གི་གྱངས་ཁ་མ་ལང་པ་ཅིན་སྒོ་བསྡམ་སྦེ་ཞོན། ཏེ་གྱངས་ཁ་ལང་མི་ནང་བརྡབ་སྦེ་ཞོན། འཛིན་སྐྱོང་གཅིག་སྦེ་འཐབ་འགྱོ་བ་ཅིན་ད་ཨ་ལུ་གི་ཐོབ་དབང་ཅིག་བལྟ་དགོ་པས་ཟེར་ལགས། ད་ཨ་ལུ་གི་ཐོབ་དབང་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་ཨ་ལུ་ལུ་ཀི་དེབ་ནང་ཡོད་པའི་གི་ཡོན་ཏན་འདི་རྐྱངམ་ཅིག་མེན་པར་ཕ་མའི་གི་བསླབ་བྱ་ལྟ་རྒྱ་མཐོང་རྒྱ་ལས་བརྟེན་པའི་གི་ཡོན་ཏན་རང་གི་ལུང་ཕྱོགས་དང་གཡུས་སྒོ་ལས་བརྟེན་པའི་གི་ཡོན་ཏན་འདྲ་མི་འདྲ་ལེ་ཤ་ལྷབ་ནི་ཐོབ་ལགས། ད་ཨ་ལུ་ཆུང་ཀུ་སྒང་ལས་མཉམ་སྡེབ་སློབ་གྲྭ་ཅིག་ནང་ལུ་ནཱ་མི་མི་ལང་སྦེ་ཕར་མི་མང་སུ་འདུག། ཕར་གྱི་འདི་ནཱ་འཐུ་སྦེ་སྦེ་ཕམ་དང་ཡ་བྲལ་སྦེ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་གི་ཐོབ་དབང་ཡང་སྤྱོད་ནི་མེད་པའི་གི་ཉེན་ཁ་གུ་སྦེ་ཐུགཔ་མེན་ན་ཟེར་ལགས། དེ་ཚུ་ག་དེ་སྦེ་གཟིགས་ཅི་ལགས། མ་པ་ལེགས་སྦེ་ཕུན་ཚོགས་ཀྱིས་ད་རེས་ད་མ་པ་ཤེས་རིག་གི་མཁས་མཆོག་གི་བཟུམ་སྦེ་ར་ད་རེས་དྲི་བ་ཅིག་བཏང་ཡི། གནམ་མེད་ས་མེད་བཀའ་དྲིན་ཆེ། དེ་བདེན་ཆེ་ཞུ་ནི་སྦེ་ཨིན་ལགས། ད་ནཱ་གིས་ཨ་ནེ་སྦེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ད་སློབ་རིམ་ཆུང་བ་ནང་ལས་ཕར་ཡོད་པའི་གི་ཨ་ལུ་ད་ལྟོ་ཕོར་མེ་ཊིབ་ཨེཇ་མེན་པ་ལགས། ཏེ་ང་བཅས་གཞུང་གི་དམིགས་ཡུལ་འདི་ར་ཨ་ནི་འདི་ཨིན་ལགས། ད་ང་བཅས་ནཱ་གཞུང་ད་དབུ་བརྙེས་མ་ཚར་བའི་གི་སྔོན་མ་ལས་ར་ང་བཅས་ཀྱི་དམིགས་གཏད་འདི་གལ་ཆེ་ག་དེམ་ཅིག་སྦེ་ང་བཅས་ནཱ་བཞུགས་འདྲཝ་ཅིག་འབད་བ་ཅིན་ཨ་ནི་འདི་ང་བཅས་ཀྱིས་བདག་འཛིན་འཐབ་དགོཔ་ཁག་ཆེ་ཟེར་གྱི་མི་རྗེ་བློན་ཆེན་གྱིས་སྔོན་མ་ལས་ར་གསུངས་ཏེ་ཡོད། ཏེ་ཨ་ནི་ནང་ལུ་ཡང་ང་བཅས་ཀྱི་ཨ་ལུ་འདི་ཆུང་ཀུ་སྒང་སྡོདཔ་ད་ལུ་ཁོ་ར་གི་གཡུས་ཁ་ར་ཁོ་ར་གི་ཕམ་གཅིག་ཁར་ར་ཁོ་ར་གི་ཁྱིམ་ནང་ར་སྡོད་པ་མི་དྲག་ག་ཟེར། མ་པ་ད་ང་བཅས་གཞུང་ལུ་འདི་སྐུ་རྫོང་འདི་ཕོགཔ་མས། རྗེས་འགྲོ་མངམ་བཏང་དགོ་པས། ད་ལེགས་སྦེ་བཏང་དགོ་པས། ད་ཨ་ནི་ནང་ལུ་འབདཝ་ད་ལུ་ཨ་ཙི་རེ་རྗེས་འགྲོ་འདི་མངམ་ཕུལ་ཏེ་འབད་དེ་འབད་རུང་མ་འོངས་པ་ནང་ལུ་ཏེ་རང་གི་གཡུས་འདི་ལུ་གཡུས་ལུ་བརྩི་མཐོང་འབད་མི་གི་ཨ་ལུ་གིས་ཤུལ་མ་ང་བཅས་རྒྱལ་ཁབ་ལུ་བརྩི་མཐོང་འབདཝ་མེན་ན་ཟེར་གྱི་དམིགས་གཏད་ཨ་ནི་བསྐྱེད་དེ་གིས་སྦེ་ར་ང་བཅས་ལུ་ག་ཡང་གནང་ཡི། ཏེ་ཨ་ནི་སྦེ་འབད་དགོཔ་འདི་ཁག་ཆེ་ཟེར་གྱི་ར་གནང་ཡི་ཞུ་ནི་སྦེ་ལགས། ལགས། ཨིན་རུང་ད་རེས་ད་ཞིབ་དཔྱད་འབད་ཡི་འབདཝ་ད་འདི་འབད་དགོ་པས་ཟེར་གྱི་དེ་སྦེ་རྩ་དང་ཕུ་ལས་ར་མེན། ད་སློབ་རིམ་ཆུང་བ་གི་ཐད་ཁར་ད་ལུ་ཨ་ལུ་ད་ལྟོ་ཆུང་ཀུ་སྦེ་སྡོདཔ་ད་ལུ་ཕམ་ཚུ་དང་ཁོ་ར་གཡུས་ཁ་ལས་ཕར་སྡོད་པ་ར་དྲག་ཟེར་གྱི་ང་བཅས་ཀྱིས་ད་ལྟོ་ཡང་གཞི་བཙུགས་ཨ་ནེ་སྦེ་ར་ཨིན། མནོ་བསམ་ཨ་ནེ་སྦེ་བཏང་སྟེ་ཡོད་ཞུ་ནི་སྦེ་ཨིན། དེ་འབདཝ་ད་ལུ་ལ་ལུ་ཏེ་གཡུས་ཅིག་ནང་ལས་ཏེ་གཡུས་ཅིག་གི་ཏེ་སློབ་གྲྭ་ཅིག་བདམས་སྦེ་སྒོ་བསྡམས་སྦེ་དཔེ་འབད་བ་ཅིན་རྫ་དཀར་སློབ་གྲྭ་ཅིག་མས། ལགས། བདམས་ཏེ་གིས་སྦེ་ཏེ་རོགས་ཕར་མཐུན་རྐྱེན་ལེགས་ཤོམ་མེད་མི་ནང་ལུ་ཁོ་ར་གི་ད་ལྟོ་ཡོད་པའི་གི་སློབ་གྲྭ་བ་དྲག་སྦེ། ད་ཁོ་གཡུས་ཁ་ནང་ལས་ཕར་བ་དྲག་སྦེ། ཁོ་རའི་ཁྱིམ་ནང་བ་བཞེས་སྒོ་ལས་འགོ་བཙུགས་སྦེ་སྡོད་ནི་བཟའ་ནི་འཐུང་ནི་ནང་ལས་དཔེ་ད་སྤྱོད་ནི་ནང་ལས་འགོ་བཙུགས་སྦེ་ཤེས་རིག་ཡོན་ཏན་ཐོབ་ནི་ནང་ལས་བ་དྲག་སྦེ་ཡོད་མི་གི་སློབ་གྲྭ་ཅིག་ད་ནང་ལུ་ད་རོགས་ཁོང་ར་གི་ཁ་ཐུག་ལས་ཏེ་ཕར་བསྐྱལ་ནི་ང་བཅས་ཨ་ནི་བཟོ་སྟེ་ཡོད། ཕམ་ཚུ་གིས་ད་ཁྱོད་ར་གི་ཁ་ཐུག་ལས་ཕར་བཙུགས་ནི་ཨིན་པ་ཅིན་བཙུགས་དོ་ཟེར་གྱི་ཨ་ནེ་སྦེ་ས་གོ་བཟོ་ནི་འདི་ང་བཅས་ཀྱི་འགན་ཁུར་ཕོགཔ་ཨིན། ད་ཨ་ནི་ཕོགཔ་ད་ལུ་ཏེ་མ་འོངས་སོང་ད་ལྟོ་ཚུན་ཚོད་ད་སློབ་གྲྭ་19་དེ་ཅིག་བཟོ་སྦེ་ལཱརཇ་བོར་ཌིང་པ་རའི་མ་རི་སི་ཀུལ་ནང་ལུ་བཙུགས་སྦེ་མ་པ་མཐུན་རྐྱེན་ག་ར་བཙུགས་ཏེ་བཙུགས་མ་བཙུགས་ཨིན་དེ་འབད་རུང་ཨ་ནཱ་བཙུགས་སྦེ་ཏེ་ཁོ་ར་བཙུགས་ནི་ཡོད་པ་ཅིན་འབད་ན་ཟེར་གྱི་ང་བཅས་སྦེ་འབདཝ་ད་ལུ་ལ་ལུ་གིས་བཏུབ་པས་ཟེར་སླབ་མི་ཐོན། ལ་ལུ་གིས་མི་བཏུབ་པས་ཟེར་སླབ་མི་ཡང་ཐོན། ཏེ་ཨ་ནི་ང་བཅས་ཀྱིས་ཨ་ནི་བལྟ་ཡི་བལྟ་ཡི་འབད་འབད་རུང་འབད་མི་ཚུ་ལུ་ཏེ་རོགས་ཕར་བཙུགས་ཡི། རོགས་མི་བཏུབ་པས་ང་བཅས་གཡུས་ཁར་ར་བཞག་དགོ་པས་ཟེར་སློབ་ཕྲུག་ཡང་ཨ་ནེམ་ཅིག་ཡོད། ཨ་ནི་སྦེ་བཞག་དགོ་པས་ཟེར་སླབ་མི་ཚུ་ལུ་ང་བཅས་བཏུབ་པས། ད་ཁྱོད་ར་གིས་ལེགས་ཤོམ་སྦེ་གཟིགས། མ་འོངས་པ་ནང་ལུ་ཁྱོད་ར་གི་ཨ་ལུ་འདི་ཁྱོད་ར་ཁ་ཐུག་ར་བཞག་ན། མ་འོངས་པ་ནང་ལུ་ཁོ་ར་ཁོ་ར་སྒྲིང་སྒྲིང་སྦེ་ཏེ་ད་ལྟོ་གཞན་ཨ་ལུ་ཕར་སློབ་གྲྭ་ནང་ལུ་མཐུན་རྐྱེན་ལེགས་ཤོམ་ཡོད་པའི་གི་ད་ཨ་ལུ་སློབ་གྲྭ་ནང་ལུ་བཏང་སྦེ་ཁོང་གི་སྤུས་ཚད་དང་ཁྱོད་ར་གི་ཡོད་མི་སྤུས་ཚད་དང་འཛིན་ནི་ཨིན་ན་ཁྱོད་ར་གིས་ར་གདམ་ཁ་རྐྱབ་ཟེར་ཞུ་སྦེ་ང་བཅས་ཀྱིས་མར་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་ད་རྫོང་ཁག་དང་གཅིག་ཁར་ང་བཅས་བསྟུན་གྲོས་འབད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 ་ར་རོགས་བཏུབ་པས་བཏང་ད་ཟེར་སླབ་མི་ཚུ་བཏང་སྟེ་ར་ཡོད། ཏེ་མེན་པས་བཞག་ནི་ཨིན་ཟེར་སླབ་མི་ཚུ་འདི་ད་ལྟོ་ད་སྒོ་མ་བསྡམ་པར་བཞག་སྟེ་ར་ཡོད། འདི་འབདཝ་དམིགས་གཏད་འདི་མ་འོངས་པ་ནང་ལུ་ག་དེ་དྲག་དྲག་ང་བཅས་ཀྱིས་ཏི་རུ་གིས་ལང་སྦེ་ཏེ་ལེགས་ཤོམ་ཡར་སོང་པ་ཅིན་འདི་རོགས་ཁོ་ར་ཕམ་ཚུ་དང་གཅིག་ཁར་ར་བཞག་པ་ར་དྲག་ཞུ་ནི་མས། ཏི་རུ་མ་ལང་པའི་གི་ཐབས་ལམ་ཅིག་འདི་དོ་བཟུམ་སྦེ་ང་ར་གིས་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི། ད་ལྟོ་གི་ནང་ལུ་མཇུག་ཅིག་ད་ཤེས་རིག་དང་འབྲེལ་བའི་གི་སྟབས་བདེཝ་མ་བདེཝ་ཚུ་གྲོས་བསྡུར་ལེ་ཤ་འབད་ཡི། སྟབས་མ་བདེ་བའི་གི་ནང་ལས་ད་རེས་སློབ་གྲྭ་ཁག་ལེ་ཤ་ཅིག་ནང་ལས་ཕར་ར་སློབ་དཔོན་མ་ལང་པའི་གི་དཀའ་ངལ་འདུག་ཟེར་ལགས། སློབ་དཔོན་རེ་རེ་གཉིས་གཉིས་མ་ལང་པའི་གི་སློབ་གྲྭ་ཡང་ལེ་ཤ་འདུག། ང་ར་གིས་ནཱ་མིང་བཏོན་ཏེ་གིས་སྦེ་ཞུ་དགོཔ་མིན་འདུག་ཟེར་ལགས། དེ་ཚུ་དུས་འཕྲོ་ལས་ཤེས་རིག་ལྷན་ཁག་གི་ཁ་ཐུག་ལས་སློབ་དཔོན་ཚང་མ་བཏང་ནི་གི་གྲ་སྒྲིག་ཅིག་ཡོད་ག་ཟེར་ལགས། སྐར་མ་1་ལགས། ལགས། ཏེ་ང་བཅས་ཀྱི་ཨ་ནི་འདི་ཡོད་ཟེར་ཞུ་ནི་མས་ལགས། ད་ང་བཅས་ཤེས་རིག་ལྷན་ཁག་ནང་ལུ་མ་པ་ནཱ་ང་བཅས་ར་ནཱ་ཐོ་བཀོད་དེ་གིས་སྦེ་ནཱ་རི་ཛརབ་ནང་བཞག་བཞགཔ་འདི་རྩ་དང་ཕུ་ལས་མེད། ལགས། དེ་འབདཝ་ད་ལུ་ང་བཅས་ཀྱི་རྫོང་ཁག་ནང་ལུ་ང་གོང་ལུ་ཞུ་ཡི་བོ། རྫོང་ཁག་ལུ་ང་བཅས་ཀྱིས་དབང་ཚད་སྤྲོད་དེ་ཁོ་རའི་ཁ་ཐུག་ལས་ཐད་ཀར་ཁོ་ར་གི་ཏེ་དགོངས་ཞུ་འབད་བ་དགོངས་ཞུ་གི་ཡི་གུ་འདི་ཁོང་ར་གི་ཁ་ཐུག་ལས་ཏེ་ཕར་གནང་བ་མ་བྱིནམ་ལས་ངེས་མ་ག་དེམ་ཅིག་དགོངས་ཞུ་འབད་དོ་ག་ཁོང་ཐོ་ལེན་འོང་ལགས། ད་ཨ་ནི་འཁྲིལ་ཏེ་གིས་སྦེ་ཁོ་ར་གིས་ཕར་རྫོང་ཁག་ནང་ལུ་ཁོ་ར་ཨེ་ནའུནསི་མེནཊ་འབད་སྦེ་ཏེ་རི་ཀུ་རུཊ་མེནཊ་གྲ་སྒྲིག་འབད་སྦེ་ཨ་ནི་འབད་དེ་ད་ལྟོ་འབད་དེ་འབད་རུང་ང་བཅས་ཐིམ་ཕུག་རྫོང་ཁག་རྫོང་ཐིམ་ཕུག་ཁྲོམ་སྡེ་བཟུམ་ཅིག་འབད་བ་ཅིན་དགོངས་ཞུ་འབད་མི་ག་དེ་ཅིག་ཡོད་ག་ཐད་ཀར་ཁོང་ད་ཁོང་རི་ཀུ་རུཊ་འབད་དེ་གིས་བཙུགས་ཏེ་གིས་སྦེ་ཨ་ནི་གྱངས་ཁ་འདི་ཡོད་བཙུགས་ཏེ་ར་ཡོད་ཞུ་ནི་མས། ལགས། དེ་སྤུས་ཚད་ཀྱི་ཐད་ཁར་འབདཝ་ད་ལུ་ ད་ང་ཞུ་ནི་མེད་ཞུ་ནི་སྦེ་ཨིན། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། མི་རྗེ་ང་ར་གི་ཁ་ཐུག་ལས་ཤེས་རིག་དང་འབྲེལ་བའི་གི་སྟབས་མ་བདེཝ་ཙང་ཙང་དྲི་བ་ཞུཝ་ད་ལུ་ཤེས་རིག་ནང་ལུ་འདི་སྟབས་བདེ་ཏོག་ཏོ་འདི་མ་པ་ལས་མེདཔ་འདྲས་མནོ་བའི་གི་ཚོར་སྣང་ཡང་བྱུང་ནི་མས་ཟེར་ལགས། འདི་དེ་སྦེ་མེན་ཟེར་ལགས། སྟབས་བདེ་ཏོག་ཏོ་གི་གནས་སྟངས་གུ་སྦེ་གྲོས་བསྡུར་འབད་ཡར་སོང་པ་ཅིན་ནཱ་ལས་ཕར་འགྱུར་བ་རྐྱབ་ནི་གི་ལམ་ཅིག་མིན་འདུག་མནོ་སྟེ་གིས་སྦེ་ང་ར་གི་ཁ་ཐུག་ལས་སྟབས་མ་བདེཝ་གུ་གཙོ་རིམ་བཟུང་མི་འདི་འདི་ཨིན་ཟེར། མི་རྗེ་གི་ཁ་ཐུག་ལས་ཞལ་གྱིས་བཞེས་ཏེ་གིས་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ། དེ་བཟུམ་སྦེ་ད་རེས་ང་བཅས་སློབ་དཔོན་དགོངས་ཞུ་གི་དཀའ་ངལ་ལུ་རིགས་བསྒྲེས་ཏེ་གིས་སྦེ་ཤེས་རིག་དང་འབྲེལ་བའི་གི་གནད་དོན་དག་པ་ཅིག་ཏེ་ང་ར་གི་ཁ་ཐུག་ལས་ཟིན་བྲིས་འཐབ་བཞིན་དུ་གྲོས་བསྡུར་འབད་ནི་གི་གོ་སྐབས་ཐོབ་ཅི། ཏེ་དེ་ཤུལ་ང་ར་གི་ཁ་ཐུག་ལས་འདི་གནད་དོན་དག་པ་ཅིག་ཟིན་བྲིས་བཏབ་སྟེ་གིས་སྦེ་འདི་ཚུ་གྲོས་བསྡུར་འབད་མ་ཚུགས། ལོག་ཤུལ་ལས་ཀྱི་ནང་གོ་སྐབས་ཞུ་བའི་ཤུལ་གྲོས་བསྡུར་གྱི་རིམ་པ་ཚུ་སྒྲིག་སྟེ་གིས་སྦེ་ར་ཕུལ་འོང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100་གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་གི་གནས་སྤྲོད་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་24གི་ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1*2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་འཁོར་ཡོ་ཏོང་ལའི་བར་ནའི་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་གྲུབ་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2326**གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། དེ་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་འཕྲལ་འཕྲལ་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་བུ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་ཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་ Kuzuzangpo, welcome to the English News Bulletin of the BBS News. I am Sherab Dorji. These are our headlines for the day. The National Council elects Chhukha MP Sangay Dorji as its new chairperson. Domestic violence trend on the rise. Police say the increasing number not alarming. And Bhutan Red Cross Society launches youth volunteer base to encourage youth volunteerism. Now let's look at the details. Chhukha MP Sangay Dorji is the new National Council chairperson and Dago Tsheringla, the MP of Haa, has been elected as the deputy chairperson. The two were elected this afternoon. The newly elected National Council members officially joined office today. Four National Council members, Sangay Dorji from Chhukha, Sonam Topgyal from Trashigang, Tshering Wangchen from Mongar and Ugyen Tshering from Paro, ran for the post of chairperson. Sangay Dorji won with 13 out of 25 votes. Similarly, the post of deputy chairperson was contested by Dago Tsheringla from Haa, Kelzang Lhundup from Lhuentse, Namgyal Dorji from Punakha, and Sonam Tenzin from Trashiyangtse. Dago Tsheringla from Haa won with nine votes. Earlier this morning, the newly elected National Council members took the oath or affirmation of office in accordance with the Constitution of Bhutan. Chief Justice of Bhutan, Chogyal Dago Rigzin, administered the ceremony. They also signed the pledge of non-affiliation to political parties, as per the rules of procedure of the National Council of Bhutan. Karma Samten Wangda for BBS News. The Dorji Lopen of the Central Monastic Body is presiding over the 17th Mani Thongdrub at Chiji Goenpa Samten Choling Dratshang in Thimphu. Hundreds of devotees from Gyalney Gewog are attending the religious event. The Thimphu District Administration is serving meals to the devotees. The annual 7-day Mani Thongdrub will end tomorrow with a Tshogkor. And in Gasa, after producing surplus vegetables than what was required by buyers in Thimphu, the Gasa district's Rangzhi Sonam Detsen has now taken a different approach to sell their produce. The farmers group is now venturing into processing the farm produce. Rangzhi Sonam Detsen is a 16-member farmers cooperative. Rangzhi Sonam Detsen became the first certified organic farmers group in Gasa to supply vegetables to the hotels in Thimphu in 2017. However, over the years, the demand from the hotels reduced for more than half of their farm produce. The surplus vegetables are now processed into different kinds of food items. ད་ང་བཅས་ཀྱི་ཚོད་བསྲེ་དང་དེ་ལས་གཞན་མི་འབྲུ་སྣ་དགུ་གི་རིགས་འདི་ཚུ་ཏེ་འདི་སྐམ་ཞིནམ་ལས་ཏེ་ Now we dry the vegetables and cereal varieties and do proper packaging by adding value to our products. We process our products into chips and convert carrots into candies. This is being done in collaboration with the National Post-Harvest Center in Paro. We have provided training and have now started marketing these products. ད་ལས་ཕར་ང་བཅས་ཀྱིས་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་འབད་སྦེ་འདི་ཚུ་ཚོང་འབྲེལ་འབད་ནི་གི་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། Through the collaboration with the National Post-Harvest Center in Paro, four members from the farmers group were trained in value addition of products last year. ཏེ་ཨ་ནི་གི་གྲལ་ཁར་ང་ར་བཟུམ་ཅིག་འབད་རུང་ཡང་ཉིནམ་གསུམ་བཅའ་མར་གཏོགས་ཅི་ཟེར་ཞུ་ནི་ལགས། I also participated in a 3-day training in Gasa, where I learned how to bake cake, make biscuits and chips. They even trained us on how to peel potatoes. ཞུ་ནི་ལས་ལས་ར་རོགས་བསྟུན་ཏེ་ར་ཨ་ནི་སྦྱོང་བརྡར་བྱིན་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ཀྱིས་ཏེ་རོགས་ནཱ་སོ་ནམ་གྱི་ཏེ་རོགས་སོན་གནང་། ཏེ་ད་ཀོ་པི་གི་སོན་བྱོ་གི་སོན། We have been provided with free seeds, so year after year we are feeling more enthusiastic. ཟེར་ཞུ་དོ་ལགས། ལོ་གཅིག་བ་གཅིག་ར་འདི་ཨ་ཙི་ཅིག་སྤྲོ་བ་ཐོན་དོ་ཟེར་ཞུ་དོ་ལགས། དེ་ལས་ཅིབསི་བཟོ། དེ་ལས་ཨ་ནི་ད་དཔེ་འབད་བ་ཅིན་བྱོ་ཕྱེ་སྨོ་ལགས། དེ་ལས་གི་རེ་ཕྱེ། We make chips, cookies for wheat and buckwheat flour, and many different products. We sold our chips during last year's National Day and the business was good. Here on, we are hopeful that our products will continue to sell well. Moreover, our cookies are very popular. ཨ་ནི་བཙོང་བའི་ཚུ་ཅིག་ཏེ་ད་ནཱ་ལས་ཕར་སོང་ཡོད་ཏེ་བཙོང་ཚུགས་འོང་ཟེར་མནོ་བསམ་བཏང་དོ་ལགས། ཧེ་མ་དང་ཕྱདཔ་ད་མེན་ནི་ད་མང་སུ་ས་ཅིག་བྱིན་ཡི་ལགས་ང་བཅས་ལུ། Compared to the previous years, we have been provided with a lot of biopesticides this time and have also been given a lot of marketing opportunities. From now onwards, we are exploring and looking for a lot of support and funds and putting in a lot of effort. ང་བཅས་སྡེ་ཚན་འདི་གནམ་མེད་ས་མེད་ཏེ་ཨ་རྟག་དང་ཕྱདཔ་ད་གནམ་མེད་ས་མེད་ཡར་རྒྱས་གོང་འཕེལ་བཏང་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། The district has also procured various machines such as drying and grinding machines, flour mills and oil expellers to achieve this goal. Furthermore, cold storage facility with a 20 metric ton capacity has also been built in Khatir Gewog to help farmers store perishable goods. According to the District Agriculture Office, marketing challenges, pests and diseases have discouraged the farmers and tested their efforts. However, the district plans to provide capacity building training to the farmers group and supply biopesticides to overcome these hurdles. This is Kezang Wangmo from Gasa for BBS News. The Royal Bhutan Police has recorded almost 2,500 domestic violence cases in the past 5 years. According to the police, despite the increased trend over the years, the numbers are not alarming. The police is working closely with Renew, a civil society organization, to provide services to domestic violence survivors, apart from instituting women and child protection units across the country. According to records maintained by the RBP's eight divisions across the country, 2,481 domestic violence cases were reported from 2019 till the end of March this year. 2019 recorded 421 cases, 2020 saw 476 cases, while 2021 and 2022 saw 574 and 817 cases reported respectively. The first 3 months of this year alone saw 193 cases reported. The Royal Bhutan Police has separate women and child protection units and desks across the country to receive domestic violence related cases. According to the Deputy Chief for the RBP's Crime and Operations Division, Colonel Pasang Dorji, women and child protection units are open in Thimphu, Paro and Phuentsholing, since these districts have the highest number of domestic violence cases. Similarly, other districts have women and child protection desks. The Women and Child Protection Desk will also be instituted in the districts which do not have them. According to the Colonel, these units and desks will also look after domestic violence cases where men are the victims. The RBP sends domestic violence cases to Renew for shelter and counseling services if needed. The RBP also receives domestic violence cases from Renew. The police sends mentally disturbed survivors to trained counselors in Renew and the National Commission for Women and Children. The cases involving children are also referred to trained counselors in hospitals and schools. According to Renew, the increasing number of cases is a good sign, since it shows that people are coming forward to report and avail themselves the support services on offer. Renew says most cases go unreported. According to Renew, they first see if the case is of criminal nature, which is forwarded to the police. If the case is not of criminal nature, Renew starts mediation and intervention, which includes counseling and support services. Renew has community service centers in Phuentsholing, Tsirang, Paro, Punakha and Bumthang. Other districts have trained counselors who can give the support services. With camera person Thinley Norbu, Tashi Yangden, BBS News. Now, to discuss more on the story, we now have Doctor Meenakshi Rai in our studio, who is the director of ReNEW's Program and Services Department. Doctor, thank you so much for taking the time to come and talk with us. This is a really pressing and important issue. Looking at the increasing number of cases, from the cases that ReNEW received, what sort of domestic violence are we talking about? Yes, thank you very much, la, for the BBS for giving us this opportunity. Besides, like, of course, Domestic Violence Prevention Act has redefined domestic violence into four categories. We have, like, physical violence is one, which is quite rampant. Emotional violence, sexual violence, and economic violence, la. And nowadays we see a lot of emotional violence. That's one that's topping. Yes. And then, of course, the negligence. And with the, I think, the change that's happening right now in our community, people going out of the country, you know, leaving their families behind, and then there is no, like, sort of a communication, like, you know, going on between the two. And then there's no response from the family members outside. So that's how, like, our women and children have been coming to us. What sort of negligence are we talking about? Like, of course, with the hope, I think, maybe we feel that the families actually, of course, want to make a happy family. Yes. And then the husbands are outside, leaving their wives here. And then now I think we say it like it's more or less of negligence. Yes. That now there's no response from the outside. Yes. So the women are having a lot of economic problems. So these are the violence that's happening right now. Yes. We increasingly hear about. Looking at the report, Doctor, it says that ReNEW says the increasing number of cases actually is a good sign, and it reports that it's a good sign that the reporting mechanisms, support systems, and the advocacies that ReNEW and the police did are actually helping. So the number of cases are increasing. So does it necessarily have to be a good sign, or could it mean that the cases are actually increasing? Yeah, well, now this is like double-edged sword, I must say. That one side you see, it's really sad to hear this news, you know, because a population, such a small population like ours, getting to see such a increased number of cases, domestic violence is not a good sign, of course. But then again, on the other hand, we as a service provider, we look at it as a, like, we're being very optimistic here, saying that it could be because of our awareness, advocacy, and then the policies, the acts that's very progressive here. And then I think because of that, people have changed their, you know, help-seeking behaviors. Yes. So that's what we feel. Yes. So in a way, for us it's good, and we still trying to, we are still hoping to see this number increasing, la. Yes. But then see this graph falling during the upcoming generation, la. Yes, la. That's how I wanted to bring the children in the equation. Of course, due to financial and economic reason, the wife or the husband may be not really reporting the cases, or even if they come to report, the cases might be repeating. The report says there are repeated cases. So how does the children come in this equation? How does the ReNEW deal with the children? Because, of course, they are at home, they're witnessing this violence happening in front of their eyes. Thank you very much for this question, la. Yes, la, domestic violence, la, it's the children who are the most, you know, affected member of the family, la. Helpless, not being able to speak, you know, and then, of course, that's how our children lose the focus, and they are really affected, la. They're really affected mentally, they're affected. So how we do is, like, if a woman and child, if this kind of case comes to our notice, we go ahead, la. We go ahead, try to help that child. We have scholarship program, and we have been now trying to strengthen our young youth network called DISAN, and that's the Druk Adolescents Initiative of Sexual Awareness Network in the schools across the country. So we're trying to work with the children more closely, la. And now with the launching of this comprehensive sexuality education by Ministry of Education, that's even become made our, you know, work even more, I feel, it has given us a space to work with children more, because this comprehensive sexuality education, if we can roll it out to our students, our children, our children will be able to make their own decisions, like independent decisions. Yes. We need to really empower them, give them skills to how to handle these situations, la. Yes. So this is how we've been increasingly trying to work with young people, first in school, and as well as out of school ལགས། Yes. So, I understand the RENEW has a lot of centers, and then a new center is going to come out in Tsirang, and there are centers in Thimphu and in the western zone. So how proactive is RENEW ལགས? Are they waiting for the clients to come, the survivors to come, or are you all reaching out? That's what we are trying to reach out to the communities ལགས. That's the reason why we have community service centers. Right now we have in five districts, and soon we're going to have in two districts. And this year, we are hopefully seeing that we will have nine community service centers ལགས. We have development partners like National Commission for Women and Children, UNICEF, UNFPA, and IPPF, and with the support from these development, you know, partners, and of course our Dzongkhag administrations, our MSTF, CBS's network that is in Dzongkhag are really helping us to do. And what we are trying to do together, we are actually trying to reach out to the centers ལགས. And this was, of course, Her Majesty's vision that in each Dzongkhag, in each district, we must have a service center to bring the services closer to the community ལགས. Right now, the barriers, that is the biggest barrier that we are facing right now is that the people in the rural areas, even if they want to take, you know, they want to receive the support, not being able to access it, even if it's available, it's because of the distance and all. There's so many other reasons ལགས, why they could not be able to come. So we are actually taking the services to the community closer ལགས. And, yeah, we're looking forward to really see the community service centers in all the 20 districts ལགས. Yes. Thank you so much, Doctor Meenakshi Rai, for coming in. This conversation needs to keep going because it's really important, like I said. But that's all the time we have got for today. Thank you so much. All right, moving on with our other stories. The Pema Gatshel District Court has upheld the Nganglam Dungkhag Court's judgment against Jamyang Dorji, the officer commanding of the Nganglam Police Station. The Dungkhag Court had sentenced the police officer to 6 months in prison last year for sexually harassing a female subordinate. According to the district court's judgment, the OC had already paid the thrimte, and on the day of the judgment, and judgment was passed by the Dungkhag Court. The OC appealed to the district court on 12 grounds, which were all dismissed. The case came to the limelight after an anonymous person posted about it on social media in January of last year. In the post, the person wrote an open letter to the chief of police seeking justice for the female constable. And now, if you are a youth and want to contribute to society, one of the ways to do so can be by joining the Bhutan Red Cross Society. By doing so, you'll be able to keep the spirit of volunteerism alive and also attend to emergencies in the neighborhood. For this, the Bhutan Red Cross Society launched its youth volunteer base on Monday in Thimphu. With the launch, youth coordinators of the 10 colleges under the Royal University of Bhutan were given basic non-medical first aid training, among others. The Red Cross Youth Volunteer Base was launched at the organization's headquarters while celebrating its sixth foundation day. 30 youth coordinators from the 10 colleges took part in the launch, where they were also given the first aid training. This is to equip youths with skills in responding to emergencies. They were also trained on safety and security, financial literacy, and communication. ང་བཅས་ནཱ་ལུ་ལྷབ་སྟེ་ཡོད་པའི་གི་ད་སྦྱོང་བརྡར་དེ་ལས་འདི་དང་འབྲེལ་ཡོད་ཀྱི་ལས་རིམ་བཅའ་མར་གཏོགས་ཏེ་ We will now share the knowledge and experience we got from the training to fellow youth volunteers in our college. ཏེ་ཕར་ལུ་ང་བཅས་ར་གི་སྡེ་ཚན་ནང་ལུ་ཡོད་པའི་གི་ཁས་བླངས་པ་འདི་ཚུ་ལུ་ཡང་ང་བཅས་ཀྱིས་ It's overwhelming to be the part of Bhutan Red Cross Society. The official launch of BRCS Youth Volunteer Base focuses on the role of youths in nation building. It emphasizes on youth as a future leader of humanitarian action. According to the Secretary General of the Bhutan Red Cross Society, the launch of the Youth Volunteer Base is also an opportunity to professionalize the youths so that they will be able to support the college during emergencies. The youth coordinators will now mobilize more youth as members of the organization in their respective colleges, who will also receive trainings in the future. After they are inducted as the youth focals in the colleges, they will be inducted into these coordination systems ལགས. So during emergencies, then, if and when required, they will become the focals, firstly in the branches. At the same time, when we need volunteers, they will become the representative ལགས. As of now, the Bhutan Red Cross Society has around 1,000 active youth volunteers. Integrating youth in the Bhutan Red Cross Society is one of the goals of the organization's Strategy 2030. For Sonam Yuden, Tashi Yangden, BBS News. Moving on with sports news, in the ongoing Bhutan Premier League qualifiers, Namlha FC came out winners in a 9-goal thriller today at the RTC football ground. They defeated Thimphu Raven FC 6-3. The team now sits on top of the table with 5 points ahead of BFF Academy on goal difference. Phuentsholing City FC will take on Tsirang FC tomorrow afternoon. And away from home in New Zealand, authorities in Auckland declared a state of emergency yesterday as heavy flooding once again batters New Zealand's largest city. A body has been found in New Zealand caves where a teenager went missing during a school trip. He was among a group of students who went to the Abbey Caves despite widespread flooding in Auckland region. Local media say the boy was swept away by flood waters on Tuesday. The group was initially trapped, but 14 students and two teachers made it out safely. The boy, aged between 15 and 16, was unaccounted for. New Zealand police said the body was recovered late on Tuesday local time, but has not been formally identified. Meanwhile, emergency crews say they have responded to more than 200 calls for help following landslides, fallen trees and trapped cars. Trains and bus services in the state have been suspended. Authorities have urged the public to avoid unnecessary travel during the disaster. Heavy downpours are forecast to continue. The latest flood comes right after Cyclone Gabrielle ravaged New Zealand in February, leaving 11 people dead and a trail of devastation. Kinzang Lhaden, BBS News. A reminder of our headlines. The National Council elects Chhukha MP Sangay Dorji as its new chairperson. Domestic violence trend on the rise. Police say the increasing number not alarming. And Bhutan Red Cross Society launches youth volunteer base to encourage youth volunteerism. And now in the weather updates from the National Centre for Hydrology and Meteorology, partly cloudy weather is expected over the country in the next 2 days. Gusty winds are likely over isolated places of the country during the same period. And on Saturday, partly cloudy weather with light rain is expected over the isolated places of the country towards the night hours. That is it from the newsroom for today. Head over to our website, www.bbs.bt, for more details. You can also follow us on Facebook, Twitter, Instagram and YouTube. Thank you for tuning in. Bye-bye. The Royal Bhutan Army announces vacancy for the post of one wet sweeper at Army Headquarters in Lungtenphu on contract. Interested male candidates may submit your applications along with the relevant documents within 19th of May 2023. For further inquiry, please contact Lieutenant Jigme Thinley at 77669037 or email at shelngolalajimmy@gmail.com. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Royal Monetary Authority of Bhutan invites sealed bids from eligible and qualified bidders for the operation of the RMA office canteen. A complete set of bidding documents can be purchased from the Department of Administration and Finance, Head Office, RMA, or can be downloaded from their website www.rma.org.bt. Bids must be delivered to the Officiating Director, Department of Administration and Finance, within 24th of May 2023 before 12:30 PM, and it will be opened on the same date at 2:30 PM. Please note that the electronic bidding shall not be permitted. For further information, please contact Administrative Section at 02-323-111 or extension number 102 during office hours. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air Head Office, opposite to Municipal Office in Paro, on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 PM. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 PM, or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29, And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together, because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with the cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Royal Bhutan Army announces vacancy for the post of one wet sweeper at Army Headquarters in Lungtenphu on contract. Interested male candidates may submit your applications along with the relevant documents within 19th of May 2023. For further inquiry, please contact Lieutenant Jigme Thinley at 77669037 or email at shelngolalajimi@gmail.com. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Royal Monetary Authority of Bhutan invites sealed bids from eligible and qualified bidders for the operation of the RMA office canteen. A complete set of bidding documents can be purchased from the Department of Administration and Finance, Head Office, RMA, or can be downloaded from their website, www.rma.org.bt. Bids must be delivered to the Officiating Director, Department of Administration and Finance, within 24th of May 2023 before 12:30 PM, and it will be opened on the same date at 2:30 PM. Please note that the electronic bidding shall not be permitted. For further information, please contact Administrative Section at 02323111 or extension number 102 during office hours. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air Head Office, opposite to Municipal Office in Paro, on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 PM. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to the English News Bulletin of the BBS News. I am Sherab Dorji. These are our headlines for the day. The National Council elects Chhukha MP Sangay Dorji as its new chairperson. Domestic violence trend on the rise. Police say the increasing number not alarming. And Bhutan Red Cross Society launches youth volunteer base to encourage youth volunteerism. Now let's look at the details. Chhukha MP Sangay Dorji is the new National Council chairperson and Dago Tsering-la, the MP of Haa, has been elected as the deputy chairperson. The two were elected this afternoon. The newly elected National Council members officially joined office today. Four National Council members, Sangay Dorji from Chhukha, Sonam Topgyal from Trashigang, Tshering Wangchen from Mongar and Ugyen Tshering from Paro, ran for the post of chairperson. Sangay Dorji won with 13 out of 25 votes. Similarly, the post of deputy chairperson was contested by Dago Tshering-la from Haa, Kelzang Lhundup from Lhuentse, Namgyal Dorji from Punakha, and Sonam Tenzin from Trashiyangtse. Dago Tshering-la from Haa won with nine votes. Earlier this morning, the newly elected National Council members took the oath or affirmation of office in accordance with the Constitution of Bhutan. Chief Justice of Bhutan, Chogyal Dago Rigsel, administered the ceremony. They also signed the pledge of non-affiliation to political parties, as per the rules of procedure of the National Council of Bhutan. Karma Samten Wangda for BBS News. The Dorji Lopen of the Central Monastic Body is presiding over the 17th Mani Thondup at Chizhi Goenpa Samten Choling Dratshang in Thimphu. Hundreds of devotees from Gyeni Gewog are attending the religious event. The Thimphu District Administration is serving meals to the devotees. The annual 7-day Mani Thondup will end tomorrow with a Tshogkor. And in Gasa, after producing surplus vegetables than what was required by buyers in Thimphu, the Gasa district's Rangzhi Sonam Detsen has now taken a different approach to sell their produce. The farmers group is now venturing into processing the farm produce. Rangzhi Sonam Detsen is a 16-member farmers cooperative. Rangzhi Sonam Detsen became the first certified organic farmers group in Gasa to supply vegetables to the hotels in Thimphu in 2017. However, over the years, the demand from the hotels reduced for more than half of their farm produce. The surplus vegetables are now processed into different kinds of food items. ད་ང་བཅས་ཀྱི་ཚོད་བསྲེ་དང་དེ་ལས་གཞན་མི་འབྲུ་སྣ་དགུ་གི་རིགས་འདི་ཚུ་ཏེ་འདི་སྐམ་ཞིནམ་ལས་ཏེ་ Now we dry the vegetables and cereal varieties and do proper packaging by adding value to our products. We process our products into chips and convert carrots into candies. This is being done in collaboration with the National Post Harvest Center in Paro. We have provided training and have now started marketing these products. ད་ལས་ཕར་ང་བཅས་ཀྱིས་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་འབད་སྦེ་འདི་ཚུ་ཚོང་འབྲེལ་འབད་ནི་གི་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། Through the collaboration with the National Post Harvest Center in Paro, four members from the farmers group were trained in value addition of products last year. ཏེ་ཨ་ནི་གི་གྲལ་ཁར་ང་ར་བཟུམ་ཅིག་འབད་རུང་ཡང་ཉིནམ་གསུམ་བཅའ་མར་གཏོགས་ཅི་ཟེར་ཞུ་ནི་ལགས། I also participated in a 3-day training in Gasa, where I learned how to bake cake, make biscuits and chips. They even trained us on how to peel potatoes. ཞུ་ནི་ལས་ལས་ར་རོགས་བསྟུན་ཏེ་ར་ཨ་ནི་སྦྱོང་བརྡར་བྱིན་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ཀྱིས་ཏེ་རོགས་ནཱ་སོ་ནམ་གྱི་ཏེ་རོགས་སོན་གནང་། ཏེ་ད་ཀོ་པི་གི་སོན་བྱོ་གི་སོན། We have been provided with free seeds, so year after year we are feeling more enthusiastic. ཟེར་ཞུ་དོ་ལགས། ལོ་གཅིག་བ་གཅིག་ར་འདི་ཨ་ཙི་ཅིག་སྤྲོ་བ་ཐོན་དོ་ཟེར་ཞུ་དོ་ལགས། དེ་ལས་ཅིཔསི་བཟོ། དེ་ལས་ཨ་ནི་ད་དཔེ་འབད་བ་ཅིན་བྱོ་ཕྱེ་སྨོ་ལགས། དེ་ལས་གེ་རེ་ཕྱེ། We make chips, cookies for wheat and buckwheat flour, and many different products. We sold our chips during last year's National Day and the business was good. Hereon, we are hopeful that our products will continue to sell well. Moreover, our cookies are very popular. ཇོ་ཡི་ལགས། ནི་བཙོང་ཚུགས་ཅི། ཏེ་ད་ནཱ་ལས་ཕར་ཚུ་ཏེ་བཙོང་ཚུགས་འོང་ཟེར་མནོ་བསམ་བཏང་དོ་ལགས། ཧེ་མ་དང་ཕྱདཔ་ད་སྨན་ནི་ད་མང་སུ་ས་ཅིག་བྱིན་ཡི་ལགས་ང་བཅས་ལུ། Compared to the previous years, we have been provided with a lot of biopesticides this time and have also been given a lot of marketing opportunities. From now onwards, we are exploring and looking for a lot of support and funds and putting in a lot of effort. ང་བཅས་སྡེ་ཚན་འདི་གནམ་མེད་ས་མེད་ཏེ་ཨ་རྟག་དང་ཕྱདཔ་ད་གནམ་མེད་ས་མེད་ཡར་རྒྱས་གོང་འཕེལ་བཏང་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། The district has also procured various machines such as drying and grinding machines, flour mills and oil expellers to achieve this goal. Furthermore, cold storage facility with a 20 metric ton capacity has also been built in Khatir Gewog to help farmers store perishable goods. According to the District Agriculture Office, marketing challenges, pests and diseases have discouraged the farmers and tested their efforts. However, the district plans to provide capacity building training to the farmers group and supply biopesticides to overcome these hurdles. This is Kezang Wangmo from Gasa for BBS News. The Royal Bhutan Police has recorded almost 2,500 domestic violence cases in the past 5 years. According to the police, despite the increased trend over the years, the numbers are not alarming. The police is working closely with Renew, a civil society organization, to provide services to domestic violence survivors, apart from instituting women and child protection units across the country. According to records maintained by the RBP's eight divisions across the country, 2,481 domestic violence cases were reported from 2019 till the end of March this year. 2019 recorded 421 cases, 2020 saw 476 cases, while 2021 and 2022 saw 574 and 817 cases reported respectively. The first 3 months of this year alone saw 193 cases reported. The Royal Bhutan Police has separate women and child protection units and desks across the country to receive domestic violence related cases. According to the Deputy Chief for the RBP's Crime and Operations Division, Colonel Pasang Dorji, women and child protection units are open in Thimphu, Paro and Phuentsholing, since these districts have the highest number of domestic violence cases. Similarly, other districts have women and child protection desks. The Women and Child Protection Desk will also be instituted in the districts which do not have them. According to the Colonel, these units and desks will also look after domestic violence cases where men are the victims. The RBP sends domestic violence cases to Renew for shelter and counseling services if needed. The RBP also receives domestic violence cases from Renew. The police sends mentally disturbed survivors to trained counselors in Renew and the National Commission for Women and Children. The cases involving children are also referred to trained counselors in hospitals and schools. According to Renew, the increasing number of cases is a good sign, since it shows that people are coming forward to report and avail themselves the support services on offer. Renew says most cases go unreported. According to Renew, they first see if the case is of criminal nature, which is forwarded to the police. If the case is not of criminal nature, Renew starts mediation and intervention, which includes counseling and support services. Renew has community service centers in Phuentsholing, Tsirang, Paro, Punakha and Bumthang. Other districts have trained counselors who can give the support services. With camera person Thinley Norbu, Tashi Yangden, BBS News. Now, to discuss more on the story, we now have Doctor Meenakshi Rai in our studio, who is the director of Renew's Program and Services Department. Doctor, thank you so much for taking the time to come and talk with us. This is a really pressing and important issue. Looking at the increasing number of cases, from the cases that Renew received, what sort of domestic violence are we talking about? Yes, thank you very much, la, for the BBS for giving us this opportunity. Besides, like, of course, Domestic Violence Prevention Act has redefined domestic violence into four categories. We have, like, physical violence is one, which is quite rampant. Emotional violence, sexual violence, and economic violence, la. And nowadays we see a lot of emotional violence. That's one that's topping. Yes. And then, of course, the negligence. And with the, I think, the change that's happening right now in our community, people going out of the country, you know, leaving their families behind, and then there is no, like, sort of a communication, like, you know, going on between the two, and then there's no response from the family members outside. So that's how, like, our women and children have been coming to us. What sort of negligence are we talking about? Like, of course, with the hope, I think, maybe we feel that the families actually, of course, want to make a happy family. Yes. And then the husbands are outside, leaving their wives here. And then now, I think we say it like it's more or less of negligence. Yes. That now there's no response from the outside. Yes. So the women are having a lot of economic problems. So these are the violence that's happening right now. Yes. We increasingly hear about. So looking at the report, Doctor, it says that ReNew says the increasing number of cases actually is a good sign, and it reports that it's a good sign that the reporting mechanisms, support systems, and the advocacies that ReNew and the police did are actually helping. So the number of cases are increasing. So does it necessarily have to be a good sign, or could it mean that the cases are actually increasing? Yeah, well, now this is like double-edged sword, I must say. That one side you see, it's really sad to hear this news, you know, because a population, such a small population like ours, getting to see such a increased number of cases, domestic violence is not a good sign, of course. But then again, on the other hand, we as a service provider, we look at it as a, like, we're being very optimistic here, saying that it could be because of our awareness, advocacy, and then the policies, the acts that's very progressive here. And then I think because of that, people have changed their, you know, help-seeking behaviors. Yes. So that's what we feel. Yes. So in a way, for us it's good, and we still trying to, we are still hoping to see this number increasing lah. Yes. But then see this graph falling during the upcoming generation lah. Yes. So that's how I wanted to bring the children in the equation. Of course, due to financial and economic reason, the wife or the husband may be not really reporting the cases, or even if they come to report, the cases might be repeating. The report says there are repeated cases. So how does the children come in this equation? How does the ReNew deal with the children? Because, of course, they are at home, they are witnessing this violence happening in front of their eyes. Thank you very much for this question. Yes, like domestic violence, it's the children who are the most, you know, affected member of the family lah. Helpless, not being able to speak, you know, and then, of course, that's how our children lose the focus, and they are really affected lah. They're really affected mentally. They're affected. So how we do is, like, if a woman and child, if this kind of case comes to our notice, we go ahead lah. We go ahead, trying to help that child. We have scholarship program, and we have been now trying to strengthen our young youth network called DAYSAN, and that's the Druk Adolescents Initiative for Sexual Awareness Network in the schools across the country. So we're trying to work with the children more closely lah. And now with the launching of this comprehensive sexuality education by Ministry of Education, that's even become made our, you know, work even more, I feel, it has given us a space to work with children more, because this comprehensive sexuality education, if we can roll it out to our students, our children, our children will be able to make their own decisions, like independent decisions. Yes. We need to really empower them, give them skills to how to handle these situations lah. Yes. So this is how we've been increasingly trying to work with young people, first in school and as well as out of school lah. Yes. So I understand the ReNew has a lot of centers, and then a new center is going to come out in Tsirang, and there are centers in Thimphu and in the western zone. So how proactive is ReNew lah? Are they waiting for the clients to come, the survivors to come, or are you all reaching out? That's what we are trying to reach out to the communities lah. That's the reason why we have community service centers. Right now we have in five districts, and soon we're going to have in two districts. And this year, we are hopefully seeing that we will have nine community service centers lah. We have development partners like National Commission for Women and Children, UNICEF, UNFPA, and IPPF, and with the support from these development, you know, partners, and of course our Dzongkhag administrations, our MSTF, CBS's network that is in Dzongkhag are really helping us to do. And what we are trying to do together, we are actually trying to reach out to the centers lah. And this was, of course, Her Majesty's vision that in each Dzongkhag, in each district, we must have a service center to bring the services closer to the community la. Yes. Right now, the barriers, that is the biggest barrier that we are facing right now is that the people in the rural areas, even if they want to take, you know, they want to receive the support, not being able to access it, even if it's available, it's because of the distance and all. There's so many other reasons la, why they could not be able to come. So we are actually taking the services to the community closer la. Yes. And yeah, we're looking forward to really see the community service centers in all the 20 districts la. Yes. Yes. Thank you so much, Doctor Meenakshi Rai, for coming in. This conversation needs to keep going because it's really important, like I said. But that's all the time we have got for today. Thank you so much. All right, moving on with our other stories. The Pema Gatshel District Court has upheld the Nganglam Dungkhag Court's judgment against Jamyang Dorji, the officer commanding of the Nganglam Police Station. The Dungkhag Court had sentenced the police officer to 6 months in prison last year for sexually harassing a female subordinate. According to the district court's judgment, the OC had already paid the thrimti, and on the day of the judgment, and judgment was passed by the Dungkhag Court. The OC appealed to the district court on 12 grounds, which were all dismissed. The case came to the limelight after an anonymous person posted about it on social media in January of last year. In the post, the person wrote an open letter to the chief of police seeking justice for the female constable. And now, if you are a youth and want to contribute to society, one of the ways to do so can be by joining the Bhutan Red Cross Society. By doing so, you'll be able to keep the spirit of volunteerism alive and also attend to emergencies in the neighborhood. For this, the Bhutan Red Cross Society launched its youth volunteer base on Monday in Thimphu. With the launch, youth coordinators of the 10 colleges under the Royal University of Bhutan were given basic non-medical first aid training, among others. The Red Cross Youth Volunteer Base was launched at the organization's headquarters while celebrating its sixth foundation day. 30 youth coordinators from the 10 colleges took part in the launch, where they were also given the first aid training. This is to equip youths with skills in responding to emergencies. They were also trained on safety and security, financial literacy and communication. ང་བཅས་ནཱ་ལུ་ལྷབ་སྟེ་ཡོད་པའི་གི་ད་སྦྱོང་བརྡར་དེ་ལས་འདི་དང་འབྲེལ་བའི་གི་ལས་རིམ་བཅའ་མར་གཏོགས་ཏེ་ We will now share the knowledge and experience we got from the training to fellow youth volunteers in the college. ཏེ་ཕར་ལུ་ང་བཅས་ར་གི་སྡེ་ཚན་ནང་ལུ་ཡོད་པའི་གི་ཁས་བླངས་པ་འདི་ཚུ་ལུ་ཡང་ང་བཅས་ཀྱིས་ It's overwhelming to be the part of Bhutan Red Cross Society. The official launch of BRCS Youth Volunteer Base focuses on the role of youths in nation building. It emphasizes on youth as a future leader of humanitarian action. According to the Secretary General of the Bhutan Red Cross Society, the launch of the Youth Volunteer Base is also an opportunity to professionalize the youths so that they will be able to support the college during emergencies. The youth coordinators will now mobilize more youth as members of the organization in their respective colleges, who will also receive trainings in the future. After they are inducted as the youth focals in the colleges, they will be inducted into these coordination systems la. So during emergencies, then, if and when required, they will become the focals, firstly in the branches. At the same time, when we need volunteers, they will become the representative la. As of now, the Bhutan Red Cross Society has around 1,000 active youth volunteers. Integrating youth in the Bhutan Red Cross Society is one of the goals of the organization's Strategy 2030. For Sonam Yuden, Tashi Yangden, BBS News. Moving on with sports news, in the ongoing Bhutan Premier League qualifiers, Namlha FC came out winners in a 9-goal thriller today at the RTC football ground. They defeated Thimphu Raven FC 6-3. The team now sits on top of the table with 5 points ahead of BFF Academy on goal difference. Phuentsholing City FC will take on Tsirang FC tomorrow afternoon. And away from home in New Zealand, authorities in Auckland declared a state of emergency yesterday as heavy flooding once again batters New Zealand's largest city. A body has been found in New Zealand caves where a teenager went missing during a school trip. He was among a group of students who went to the Abbey Caves despite widespread flooding in Auckland region. Local media say the boy was swept away by flood waters on Tuesday. The group was initially trapped, but 14 students and two teachers made it out safely. The boy, aged between 15 and 16, was unaccounted for. New Zealand police said the body was recovered late on Tuesday local time but has not been formally identified. Meanwhile, emergency crews say they have responded to more than 200 calls for help following landslides, fallen trees and trapped cars. Trains and bus services in the state have been suspended. Authorities have urged the public to avoid unnecessary travel during the disaster. Heavy downpours are forecast to continue. The latest flood comes right after Cyclone Gabrielle ravaged New Zealand in February, leaving 11 people dead and a trail of devastation. Kinzang Lhaden, BBS News. A reminder of our headlines. The National Council elects Chhukha MP Sangay Dorji as its new chairperson. Domestic violence trend on the rise. Police say the increasing number not alarming. And Bhutan Red Cross Society launches youth volunteer base to encourage youth volunteerism. And now in the weather updates from the National Centre for Hydrology and Meteorology, partly cloudy weather is expected over the country in the next 2 days. Gusty winds are likely over isolated places of the country during the same period. And on Saturday, partly cloudy weather with light rain is expected over the isolated places of the country towards the night hours. That is it from the newsroom for today. Head over to our website www.bbs.bt for more details. You can also follow us on Facebook, Twitter, Instagram and YouTube. Thank you for tuning in. Bye-bye. The Royal Bhutan Army announces vacancy for the post of one wet sweeper at Army Headquarters in Lungtenphu on contract. Interested male candidates may submit your applications along with the relevant documents within 19th of May 2023. For further inquiry, please contact Lieutenant Jigme Thinley at 77669037 or email at shelngolalajimmy@gmail.com. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Royal Monetary Authority of Bhutan invites sealed bids from eligible and qualified bidders for the operation of the RMA office canteen. A complete set of bidding documents can be purchased from the Department of Administration and Finance, Head Office, RMA, or can be downloaded from their website, www.rma.org.bt. Bids must be delivered to the Officiating Director, Department of Administration and Finance, within 24th of May 2023 before 12:30 p.m., and it will be opened on the same date at 2:30 p.m. Please note that the electronic bidding shall not be permitted. For further information, please contact Administrative Section at 02323111 or extension number 102 during office hours. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air Head Office, opposite to Municipal Office in Paro, on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 p.m. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are some wonderful programs coming up in May. Two new episodes of Nga Lu Soong Chee Taang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and 1. So, for example, 17 is prime because, well, I can't divide it by anything. But 15, for example, is not prime because I can divide it into 3 times 5. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had 4, 6, 8, 9, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by 5. It's got 5 at the end. So I divide 105 by 5, I get 21 times 5. 21? No, that's not prime. I can divide that into 3 times 7 times 5. But now I've got these indivisible numbers, the numbers 3, 5, and 7, which built the number 105. And you can do this with any number. Take, for example, the very significant Buddhist number 108. You can divide that into 2 times 2 times 3 times 3 times 3. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with 2, which is an interesting prime because it's the only even prime. Every other number is divisible by 2 if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks. And they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier. That's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, And the locking key is the number that you get on the website. So, if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Royal Bhutan Army announces vacancy for the post of one wet sweeper at Army Headquarters in Lungtenphu on contract. Interested male candidates may submit your applications along with the relevant documents within 19th of May 2023. For further inquiry, please contact Lieutenant Jigme Thinley at 77669037 or email at shelngolalajimi@gmail.com. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Royal Monetary Authority of Bhutan invites sealed bids from eligible and qualified bidders for the operation of the RMA office canteen. A complete set of bidding documents can be purchased from the Department of Administration and Finance, Head Office, RMA, or can be downloaded from their website, www.rma.org.bt. Bids must be delivered to the Officiating Director, Department of Administration and Finance, within 24th of May 2023 before 12:30 PM, and it will be opened on the same date at 2:30 PM. Please note that the electronic bidding shall not be permitted. For further information, please contact Administrative Section at 02323111 or extension number 102 during office hours. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air Head Office, opposite to Municipal Office in Paro, on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 PM. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture.